གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་ཚུ་གི་ནང་ལུ་ཏེ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ། དེ་གི་བསྟུན་ཞིནམ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། རྒྱལ་ཁབ་ནང་ཞིང་ལཱ་འབད་མི་ཚུ་ལུ་ཞིང་ཆུ་མ་ལང་པའི་དཀའ་ངལ་ཡོད་མི་དང་བསྟུན་ཏེ་གཞུང་གིས་དཀའ་ངལ་འདི་སེལ་ཐབས་ལུ་གཙང་ཆུ་དང་རོང་ཆུ་ཚུ་ནང་ལས་ཆུ་འཐེན་ནི་གི་དོན་ལས་འཕྲུལ་ཆས་པམཔ་ཚུ་བཀྲམ་སྟེ་ར་ཡོདཔ་ཨིན། ཏེ་ཨིན་རུང་ཐབས་ལམ་འདི་གིས་ཞིང་ཆུ་མ་ལང་པའི་དཀའ་ངལ་འདི་ཧྲིལ་བུམ་སྦེ་སེལ་མ་ཚུགས་པར་འདུག། ཏེ་སྤུ་ན་ཁ་ལུ་འབད་བ་ཅིན་དཀའ་ངལ་འདི་དུམ་གྲ་ཅིག་ལས་བརྒལ་སེལ་མ་ཚུགས་པར་ཡོདཔ་ལས་མི་ཚུ་གིས་ཆུའི་དཀའ་ངལ་འདི་ཧྲིལ་བུམ་སྦེ་སེལ་ནི་གི་དོན་ལས་ཏེ་གཞུང་ལུ་པམཔ་ཚུ་མང་སུ་ཅིག་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གཞུང་གིས་འཕྲུལ་ཆས་པམཔ་ཚུ་རྫོང་ཁག་16་ནང་བཀྲམ་ཡོདཔ་ཨིན་མས། ད་རེས་དགུ་མ་རྒེད་འོག་རྡོ་ཆུ་ཁ་འཛོམས་གླིང་ཐང་རི་རྩ་སྤྱི་འོག་གི་མི་ཚུ་ལྕང་ལཱ་རྐྱབ་པའི་སྒང་ར་ཡོདཔ་ད་ཁོང་ཆ་ཁྱབ་ཀྱིས་ཨ་རིང་ནང་ཆུ་བཀལ་ནི་གི་དོན་ལས་འཕྲུལ་ཆས་པམཔ་བཞི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འཕྲུལ་ཆས་ཚུ་ཡང་རྫོང་ཁག་བདག་སྐྱོང་གིས་བྱིན་ཡོདཔ་ད་ཆུ་འདི་ཡང་ལྐོག་ཟ་ཡི་ར་ལག་ལེན་འཐབ་ཨིན་མས། ཁོང་མི་སེར་ཆ་ཁྱབ་དུས་ཅི་ཏེ་ད་ཞིང་ཆུ་མ་ལང་མི་ལས་བརྟེན་ཏེ་གིས་སྦེ་ཁོང་རའི་ལྕང་ལཱ་ཚུ་ད་དུས་ཚོད་ཁར་ག་དེ་སྦེ་རྐྱབ་ཚུགས་འོང་ག་མནོ་བའི་གི་ཚ་གྱང་སྦོམ་སྦེ་ར་ཏེ་འབག་སྟེ་གིས་སྦེ་སྡོད་ནུག་ཟེར་ཞུ་ནི། ཨིན་རུང་གཞུང་གི་ཁ་ཐུག་ལས་ཏེ་མར་གཙང་ཆུ་ནང་ལས་ཆུ་འཐེན་ནི་གི་འཕྲུལ་ཆས་ཏེ་པམཔ་ཚུ་གནང་མི་ལས་བརྟེན་ཏེ་གིས་སྦེ་ཏེ་ཆུ་ཞིང་ལ་ལུ་ཅིག་ནང་ལས་ཕར་ཏེ་ཆུ་ལྟེམ་ལྟེམ་སྦེ་བཀང་ཞིནམ་ད་རེས་ལྕང་ལཱ་རྐྱབ་པའི་སྒང་ཡོདཔ་མ་ཚད་ཏེ་ནཱ་ལྕང་ལཱ་རྐྱབ་མི་མི་སེར་ཆ་ཁྱབ་ཡང་ཏེ་སེམས་དགའ་སྟེ་གིས་སྦེ་འདུག་ཟེར་ཞུ་ནི། པམཔ་ཅིག་ཨ་ནི་སྦེ་རུང་གཞུང་ལས་ཨ་ནི་སྦེ་རྒྱབ་སྐྱོར་ཨ་ནི་སྦེ་གནང་སྟེ་ང་བཅས་གནམ་མེད་ས་མེད་ཕན་ཐོགས་ཅི་ལགས། ད་ད་རེས་གཞན་མ་པ་ར་ལྕང་ལཱ་མ་པ་ར་རྐྱབ་མི་ཚུགས་ནི་མས་ལགས། དུས་ཅི་ཏེ་ད་དུས་ཅི་ཨ་ནི་སྦེ་རུང་མར་ལས་གཞུང་ལས་སྐྱིད་སྡུག་ཨ་ནི་སྦེ་གནང་སྟེ་ད་གླང་དོ་ཅིག་ཏེ་ཅིག་ས་ཚུགས་ཅི་ལགས། ད་སང་ཕོད་ཀྱི་ཡར་སྐྱེད་ས་རུང་ཁ་ཤས་རུང་ཨ་ནི་འདི་ར་མས་ལགས། ད་ང་བཅས་དུས་ཅི་གནམ་མེད་ས་མེད་བཀའ་དྲིན་ཆེ། ད་དོ་རུང་ཧེང་སྐལ་ཅིག་རྒྱབ་སྐྱོར་ཡོད་རུང་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ང་བཅས་ནཱ་ག་ར་ནཱ་ལས་ཨ་ནི་སྦེ་པམཔ་ཅིག་ལས་རྩ་འབད་ག་ལས་ག་ར་ལང་མ་ཚུགས། ཆུ་འཐེན་ནི་གི་པམཔ་གསུམ་བསྐྱལ་ཏེ་ཡོད་ལགས། ཨ་ནི་འདི་གིས་ཏེ་དང་པ་ང་བཅས་ནཱ་གཡུས་ཁ་ལུ་གནམ་མེད་ས་མེད་ཕན་པ་བྱུང་སྟེ་ཡོད་ཟེར་ཞུ་ནི་ལགས། ད་པམཔ་གི་འདི་ནཱ་ལྷོད་ཞིནམ་ལས་ང་བཅས་ར་ནཱ་ལུ་གཡུས་ཁའི་མི་ཚུ་ག་ར་ང་བཅས་ར་ཁྱིམ་འཆམ་འཛོམས་འདུ་རྐྱབ་ཞིནམ་ལས་ཏེ་སྐོར་རྐྱབ་སྐོར་རྐྱབ་སྦེ་འབག་དོ་ལགས། མི་སེར་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཆུ་འདི་ཡང་མོ་ཆུ་ལས་འཐེན་དོ་ཡོདཔ་ད་མི་ཚུ་གིས་སླབ་མིའི་ནང་ཨ་རིང་ཚུ་གད་པ་གུ་ལུ་འབདཝ་ལས་ཆུ་འདི་ཞིང་ཁར་ལྷོད་ཚུན་ཚོད་ལུ་དུས་ཚོད་ལེ་ཤ་འགོར་མས་ཟེར་ཨིན་མས། དེ་མ་ཚད་ཁོང་ཆ་ཁྱབ་དང་འཁྲིལཝ་ད་ཆུ་འདི་ཁ་ཡར་དང་པམཔ་རྐྱབ་དགོ་པའི་སྒང་ལས་ཆུའི་ཚད་གཞི་དང་ཤུགས་ཚད་གཉིས་ཆ་ར་མར་ཕབ་འགྱོ་མས་ཟེར་བཤད་ཅི། པམཔ་གཅིག་གཉིས་དེ་ཅིག་མེན་མ་ཤེས་ན་གཞན་ཁ་ལས་ཀྱི་ཏེ་ད་ལཱ་ཚར་མི་འོང་མས་ལགས། རྫོང་ཁག་གཞན་ཁ་ལས་ཕར་ད་ཨི་པམཔ་འདི་ཚུ་ཏེ་ང་བཅས་ནཱ་ལུ་གནང་པ་ཅིན་ཏེ་ད་ལྟོ་ད་ཨ་ནི་སྦེ་སྡོད་ལགས། ཐལ་གོ་རུ་རུ་སྦེ་ཏེ་ཨ་ནི་སྦེ་སྡོད་དགོཔ་ཅིག་མིན་ནུག། ང་བཅས་ལྔ་པའི་ནང་འཁོད་ནང་ལུ་ཏེ་གཞུང་གིས་རྒྱབ་སྐྱོར་མཛད་དེ་སྦེ་ལྕང་ལཱ་འདི་རྐྱབ་ཚུགས་པ་ཅིན་ང་བཅས་མི་སེར་ལུ་ཁག་ཆེ་དྲགས་འདི་ལྕང་ལཱ་འདི་མས་པ་ལགས། ལོ་གཅིག་གི་ཐོག་འདི། ང་བཅས་ས་འདི་མར་ཆུ་འཐུང་མི་རྩ་ཐག་རིང་ས་སྦེ་འབད་ཞིནམ་ལས་ཏེ་པམཔ་བཀལ་བ་ཅིན་པམཔ་ལྔ་དྲུག་དེ་ཅིག་གིས་བདའ་མི་ཚུགས་མས་ལགས། ཏེ་ཨ་ནི་པམཔ་ལྔ་དྲུག་དེ་ཅིག་བཀལ་ཏེ་འབད་བ་ཅིན་ཏེ་དེ་གིས་ང་བཅས་མར་ཁུ་ལུ་དགོ་པས་ལགས། ཏེ་པམཔ་གསུམ་བསྡོམས་ཏེ་ཏེ་1800 900་དེ་ཅིག་དགོ་པས་ལགས། ཧེ་མ་འབད་བ་ཅིན་མི་ཚུ་གིས་ལྕང་ལཱ་འདི་སྤྱི་ཟླ་ལྔ་པའི་ཟླ་ཕྱེད་ལས་འགོ་བཙུགས་ཏེ་སྤྱི་ཟླ་བདུན་པའི་ཟླ་མཇུག་ཚུན་ཚོད་འབད་དོ་ཡོད་རུང་དུས་ཅི་ཆརཔ་དེ་ཅིག་ར་མ་རྐྱབ་མི་ལུ་བརྟེན་ཁོང་མང་ཤོས་ཅིག་གིས་ར་ལཱ་ཚུ་འགོ་ར་བཙུགས་མ་ཚུགས་པར་འདུག། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་རྡོ་ཆུ་ཁ་འཛོམས་གླིང་ཐང་རི་རྩ་དང་ལྕང་ཡུལ་ལུང་གསེར་སྒང་བཀྲ་ཤིས་ལྗོངས་སྤྱི་འོག་ཚུ་ནང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། གཞུང་གིས་སྤུ་ན་ཁ་རྫོང་ཁག་དགུ་མ་རྒེད་འོག་ནང་འཕྲུལ་ཆས་པམཔ་ལྔ་དང་སྟོད་དབང་རྒེད་འོག་ནང་གཉིས་བྱིན་ནུག། སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་གཞུང་གི་ཁ་ཐུག་ལས་དགོས་མཁོ་དང་འཁྲིལ་ཏེ་འཕྲུལ་ཆས་པམཔ་ཚུ་མཁོ་སྒྲུབ་འབད་དེ་མི་སེར་ཚུ་ལུ་བཀྲམ་དགོ་ནི་བཟུམ་ཅིག་འདུག་ཟེར་ཨིན་མས། དོ་རུང་བློན་པོ་གིས་འབད་བ་ཅིན་མི་ཚུ་གིས་ཆུ་དེ་ཅིག་ར་མ་དགོ་མི་ལོ་ཐོག་གི་རིགས་ཚུ་བཏབ་ནི་དང་ཆར་ཆུ་ཟད་ནི་གི་ཐབས་ལམ་ཚུ་བཏོན་དགོཔ་འདུག་ཟེར་ཨིན་མས། ཆུ་གི་ལས་འགུལ་གྱི་ལྷན་ཐབས་འདི་ཏེ་གཅིག་ང་བཅས་ར་ཆར་ཆུ་གི་ཆུ་གསོག་འཇོག་འབད་ནི་འདི་ཨིན་མས་ལགས། Rain water harvesting། དེ་ལས་འདི་བཟུམ་སྦེ་སོའིལ་མལ་ཆིང་ཟེར་ང་བཅས་ར་ས་གཞི་ནང་སོ་ནམ་གྱི་ལཱ་འབདཝ་ད་ལུ་ཆུ་བཤལ་གྱིས་སྤུར་ཞིནམ་ལས་སའི་ནང་ན་གི་ཏེ་ཆུ་འདི་ཏེ་ང་བཅས་ར་ཆུའི་ལམ་ལུ་འགྱུར་ཏེ་གི་སྦེ་ཡར་ཕྱི་ཁར་མི་འགྱོ་ནི་གི་མར་བདག་འཛིན་འབད་ནི་འདི་ཨིན་པས་ལགས། ཏེ་གཅིག་འདི་ཌིརིཔ་ཨི་རི་གེ་ཤཱན་དམིགས་བསལ་གྱིས་ང་བཅས་ར་ཚོས་གཞི་སྐམ་གཞི་འདི་བཟུམ་སྦེ་ཤིང་ཐོག་གི་ཏེ་ནམ་ནང་ལས་ཕར་འབད་བ་ཅིན་ཏེ་ཌིརིཔ་ཨི་རི་གེ་ཤཱན་ཟེར་ཆུ་ཐིགས་པ་སྦེ་འཛག་ཞིནམ་ལས་ཏེ་བདག་འཛིན་འཐབ་སྟེ་གི་སྦེ་ནམ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་སྤུ་ན་ཁ་རྫོང་ཁག་གིས་ལོ་ལྟར་བཞིན་དུ་ཆུམ་མེ་ཊིག་ཊོན་11550་དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་སྤ་རོ་རྫོང་ཁག་རྡོ་མཁར་ཤར་པ་འདེམས་ཁོངས་ཀྱི་འདེམས་ངོ་འདི་གསལ་བསྒྲགས་འབད་ཡོདཔ་ཨིན། ཏེ་འདེམས་ངོ་འདི་ཡང་སྐྱེས་ལོ་40་ལང་མི་འཇིགས་མེད་ཨིནམ་ད་ཏེ་ཁོ་གིས་University of Western Australia ལས་ བཟོ་རིག་གི་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཏེ་ཚོགས་པ་དེ་ནང་མ་འཛུལ་ཧེ་མ་འདེམས་ངོ་འཇིགས་མེད་ཀྱིས་འབྲུག་གློག་མེ་ལས་འཛིན་ནང་ལུ་འཛིན་སྐྱོང་པ་གོངམ་སྦེ་ཕྱག་ཞུ་ཡོདཔ་མ་ཚད་ཏེ་དང་ཞག་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཡང་དོ་འགྲན་འབད་ཡོདཔ་ཨིན། སྤ་རོ་ལུ་གནམ་སྲོཝ་ཅིག་ར་ཨམ་སྲུ་མང་སུ་ཅིག་ཡོད་མི་སྡེ་ཚན་ཅིག་གིས་ཏེ་ཁྲོམ་ཁ་ལས་ཕར་ཇ་དང་ཐུགཔ་ཚུ་བཙོང་སྟེ་ཚོང་འབྲེལ་འཐབ་ཨིན་མས། ཏེ་ད་ལྟོ་གི་གནས་ཚུལ་འདི་ནང་སྤ་རོ་ལུ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་ཕྱུག་གིས་ཨམ་སྲུ་ཚུ་གིས་ཏེ་ཐུགཔ་དང་གཞན་མི་བཞེས་སྒོ་ཚུ་བཙོང་སྟེ་མི་ཚེ་ག་དེ་སྦེ་སྐྱོང་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་དེ་ཕུལ་གེ། གཟིགས་གནང་། ཐུགཔ་བཙོང་མི་ཚུ་གི་གྲས་ལས་གཅིག་སྐྱེས་ལོ་37ལང་མི་བསོད་ནམས་ལྷ་མོ་ཨིནམ་ད་མོ་གིས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6དེ་ཅིག་ལས་དངུལ་ཀྲམ་སྟོང་ཕྲག་ལྔ་དེ་ཅིག་ཐོབ་ཚུགས་པའི་ཇ་དང་ཐུགཔ་ཚུ་སྤ་རོ་ཁྲོམ་ཁར་འབག་སྟེ་བཙོངམ་ཨིན་མས། མོ་གིས་མོ་རའི་བུམོ་འདི་དང་གཅིག་ཁར་བཟའ་འཐུང་ཚུ་འབག་སྟེ་མོ་རའི་སྡོད་ས་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་སྤ་རོ་ཁྲོམ་ཁ་ཚུན་ཚོད་འབག་འགྱོཝ་ཨིན་མས། ཏེ་མོ་གིས་ས་སྣུམ་བླུག་སའི་ས་གོ་ནང་ཐུགཔ་བཙོང་སའི་ས་གོ་དྲག་ཤོས་འདི་གདམ་ཁ་རྐྱབ་ནི་གི་དོན་ལུ་ཧ་སུ་ལྷོདཔ་སྦེ་འགྱོཝ་ཨིན་མས། རང་གི་སྤྲོ་བ་ཡོདཔ་ངོ་མ་ཚ་ནི་འབད་བ་ཅིན་ཏེ་རང་གི་ཁྱིམ་ནང་ལས་བཟོ་སྦེ་བཙོང་ནི་གི་གོ་སྐབས་ལེ་ཤ་ཅིག་ར་འདུག། འབདཝ་ད་རུང་ཨི་ཟེ་ལོ་དེ་ལས་མ་འདྲཝ་མ་འདྲཝ་ནི་ཁྱིམ་ནང་གི་བཟོ་ནི་གི་ཐབས་སྒོ་ལེ་ཤ་ར་འདུག་པ། ཏེ་2000 ཏེ་3000དེ་མེན་ལགས་ཁོ་འདི། ཏེ་མངམ་སྦེ་སི་ཊོག་སྦེ་ལེན་བཞག་པ་ཅིན་ཏེ་ག་ར་སེལ་བའི་ནང་དེ་ལུ་ད་རེས་ཀྱི་ནང་འབད་བ་ཅིན་87 30དེ་ཅིག་ཏེ་བཞག་ནི་གི་ཐབས་ལགས། དེ་བཟུམ་སྦེ་ཚོང་འབྲེལ་འཐབ་མི་སོ་ནམ་རྐྱངམ་གཅིག་གིས་མ་དོ་བར་ཕྱི་རུ་ཡུདཔ་ཅིག་ལས་གཞན་མི་ཆ་རོགས་ཚུ་ཡང་ཐུགཔ་དང་གཞན་མི་བཟའ་འཐུང་ཚུ་བཙོང་པར་འོང་མི་འདུག། ཐུགཔ་བཙོང་སྦེ་འོང་འབབ་དེ་ཚུ་ཚུ་ལགས། ཏེ་རང་ཚོང་ཁང་བཙུགས་ས་ཏི་རུ་ཡར་སོ་དཀའ་ངལ་ཐོན། ཏེ་ས་ཉོ་གེ་ཟེར་ན་ས་ཡར་སོ། ཉིནམ་གཅིག་ནང་2000ཉུང་ཤོས་ར་2000། ཏེ་མང་ཤོས་ར་ཅིག་ཏེ་4 5ཨིན་ཟེར། ཨལ་ཌི་ཚུ་ལུ་ཡར་སོ་ར་ཀོ་ར་ཀོ་ར་ཉོ། ཏེ་ཁྱིམ་ནང་སོ་ཅ་ལ་ཉོ། ཏེ་ཨ་ཙི་ལི་མི་དེ་ཚུ་ཏེ་བེངཀ་ནང་སོ། ཏེ་ཁོང་ཨམ་སྲུ་ཚུ་བཟའ་འཐུང་ཚུ་བཙོང་སྡོད་པའི་སྐབས་མི་དག་པ་ཅིག་ཇ་དང་ཐུགཔ་ཚུ་འཐུང་པར་ལྷོད་དེ་ཁོང་ཆ་ཁྱབ་ཀྱིས་ཨམ་སྲུ་ཚུ་གིས་དེ་སྦེ་དཀའཝ་སྤྱད་དེ་ཚོང་འབྲེལ་འཐབ་མི་འདི་ལུ་དགའ་ཚོར་བསྐྱེདཔ་ཨིན་མས། སེམས་ཤུགས་བསྐྱེད་དེ་འབད་བ་ཅིན་ཏེ་གོ་སྐབས་འདི་མ་པ་ལས་མེདཔ་འདི་མེན་མས་ཟེར་མནོཝ་མས་ལགས། ཨ་ནི་འབད་བ་ཅིན་ང་བཅས་ཡང་ནཱ་ཨོ་རེ་འུ་སྡུག་འབདཝ་ད་ད་རུང་ཨ་ཙི་ཙི་ས་ཏོག་ཏོ་སྦེ་ལྟོ་ཁོག་ཁོག་སྦེ་ཨེ་ཟེར་ཞུ་ལགས། འགྱོ་མ་དགོ་པར་ཏེ་ནཱ་ལས་ཕར་བཟོ་གྲྭ་ཚུ་ཁར་འབད་རུང་ཨ་རྟག་ར་ཏེ་ང་བཅས་མི་མང་གི་དོན་ལས་རུང་ཟ་ཁང་ཐག་རིང་ནང་ཐག་རིང་ས་འགྱོ་མ་དགོ་པར་ཏེ་ཁོང་ནཱ་སྒོ་ར་ཁར་ཨིན་ཏེ་ང་བཅས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་དོ། ཏེ་བསོད་ནམས་ཀྱིས་ནུབ་མོ་ཆུ་ཚོད་2དེ་ཅིག་ལས་ཐུགཔ་བཙོང་སའི་ས་གོ་ནང་ཧིང་སངས་ས་སྦེ་བཟོ་སྟེ་ཁྱིམ་ནང་ལུ་ལོག་འགྱོཝ་ཨིན་མས། ད་རུང་མོ་གིས་དེ་གི་ནངས་པ་ཡང་དུས་ཚོད་དེ་ཅིག་ཁར་ར་འོང་འབབ་དུམ་གྲ་རེ་བཟོ་ཚུགས་པའི་རེ་བ་ལུ་ལོག་སྟེ་ར་ཇ་དང་ཐུགཔ་བཙོང་པར་འོངམ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་གཅིག་གྱུར་གྱི་དུས་དང་བསྟུན་རྒྱལ་ཡོངས་ཀྱི་རྩེདམོ་མདའ་རྩེད་འདི་ཡང་ཏེ་གོང་འཕེལ་འགྱོ་དོ་ཡོདཔ་ལས་རྩེདམོ་འདི་དང་འབྲེལ་བའི་གི་ཉེན་སྲུང་གི་ཚ་གྱང་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་དེ་ཡང་པ་ཤི་དང་ཕྱདཔ་ད་ཕྱི་རྒྱལ་གྱི་མདའ་གཞུ་ལག་ལེན་འཐབ་མི་མང་སུ་ཅིག་ཐོན་དོ་ཡོདཔ་ལས་རྐྱེན་ངན་གྱི་གྱངས་ཁ་ཚུ་ཡང་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དེ་གིས་སྦེ་བསམ་གྲུབ་ལྗོངས་མཁར་ཁ་སང་དེ་རིང་གཡུས་ཁ་གི་མི་ཚུ་གིས་ཏེ་ཁོང་རའི་གཡུས་ཀྱི་རྩ་བར་ལྷོད་མི་མདའ་ཡི་བ་ཅོ་འདི་ས་གོ་གཞན་ཅིག་ཁར་སྤོ་དགོཔ་འདུག་ཟེར་བཤད་ཅི། ཨ་ནི་འདི་ཁ་སང་དེ་རིང་ལུ་ཡོད་པའི་མདའ་ཡི་བ་ཅོ་ཅིག་ཨིནམ་ད་བ་ཅོ་འདི་ཁར་ཡོདཔ་ཅིག་ཉིནམ་ཨ་རྟག་ར་མདའ་རྐྱབ་མི་ཚུ་འོང་དོ་ཡོདཔ་ཨིན་མས། ཏེ་བ་ཅོ་འདི་ཡང་འཁོར་ལམ་གྱི་ཟུར་ཁར་ར་ཡོདཔ་ལས་སྣུམ་འཁོར་བཏང་མི་དང་རྐང་སྟོང་སྦེ་འགྱོ་མི་ཚུ་ལུ་ཉེན་ཁ་ཡོདཔ་མ་ཚད་བ་ཅོ་འདི་གི་འོག་ལས་ར་ཁྱིམ་ཚུ་ཡང་ཡོདཔ་ལས་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མ་གཞི་ད་ལྟོ་ཚུན་ཚོད་སྟབས་མ་བདེཝ་ཚུ་ཐོན་ཡོད་པའི་སྙན་ཞུ་མེད་རུང་མི་ཚུ་དང་འཁྲིལཝ་ད་མདའ་ཕོག་འོང་མནོ་བའི་ཚ་གྱང་ལང་སྟེ་ར་སྡོད་དགོ་པས་ཟེར་བཤད་ཅི། མདའ་མི་ཕོག་ག་མནོ་སྟེ་ཚ་གྱང་ལང་སྟེ་ར་སྡོད་དགོ་པས། ནཱ་ལུ་སྒོ་ནོར་སེམས་ཅན་ཚུ་ཡང་ཡོདཔ་ལས་དེ་ཚུ་ལུ་ཡང་ཉེན་ཁ་སྦོམ་འདུག། དེ་གིས་སྦེ་ཁྲོམ་སྡེ་ཁ་ཐུག་ལས་བ་ཅོ་འདི་ཉེན་སྲུང་དང་ལྡན་པའི་ས་གོ་ཅིག་ནང་རྐྱབ་བྱིན་པ་ཅིན་བཀའ་དྲིན་ཆེ་ནི་མས། ཁྲོམ་གྱི་ཨ་ནཱ་གཏོང་གནང་ནི་ལས་གནམ་མེད་ས་མེད་བཀའ་དྲིན་ཆེ་ལགས། སྒོ་མ་དང་མཐིལ་གནམ་གཉིས་ཀ་ཐེབས། མི་ལེ་ཤ་ཅིག་གིས་ར་མདའ་རྩེད་ནི་ནང་དང་འདོད་བསྐྱེདཔ་ཨིན་པས། ནཱ་ལུ་མི་20དེ་ཅིག་གིས་མདའ་འདི་ཕྱི་རྒྱལ་གྱི་མདའ་གཞུ་ཚུ་ལག་ལེན་འཐབ་སྟེ་རྩེད་དོ་ཡོདཔ་མ་ཚད་བ་ཅོ་ལེགས་ཤོམ་ཅིག་ཡོད་པ་ཅིན་ཧེང་སྐལ་ར་མང་སུ་ཅིག་སྦེ་འོང་ནི་ཨིན་པས། འཁོར་ལམ་བདའ་སྟེ་མི་ཚུ་ཕར་ཚུར་འགྱོ་ས་མཐོང་བའི་སྐབས་ཁོང་ཆ་ཁྱབ་རྒྱབ་མ་ཐོན་ཚུན་ཚོད་སྒུག་སྡོད་དོ། བ་ཅོ་འདི་འཁོར་ལམ་ཟུར་ཁར་འབདཝ་ལས་མི་དང་རྩེད་མི་གཉིས་ཆ་ར་ལུ་སྟབས་མི་བདེ་བས། དེ་གིས་སྦེ་རང་ལུགས་དང་ཕྱི་རྒྱལ་གྱི་མདའ་གཞུ་གཉིས་ཆ་རའི་དོན་ལས་ འབག་ཅུ་རེ་ཡོད་པ་ཅིན་སྟབས་བདེ་ནི་མས། ཅོག་ཙེ་གནང་ནི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས་ཞུ་གེ་ལགས། ཏེ་ཁེ་སང་གཏེར་རི་གཡུས་ཚན་འདི་བསམ་གྲུབ་ལྗོངས་མཁར་ཁྲོམ་སྡེའི་ཉེ་འདབས་ལུ་ཆགས་ཏེ་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་ཁེ་སང་གཏེར་རི་གི་འབག་ཅུ་འདི་བཟོ་སྟེ་ལོ་ངོ་བཅུ་ཕྲག་ལས་ཅིག་ལང་དོ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་མི་ཚུ་གིས་འབག་ཅུ་འདི་ཁར་མདའ་འདི་པགས་ཤིང་གུ་རྐྱབ་དོ་ཡོད་རུང་ད་རེས་མང་ཤོས་ཅིག་གིས་ར་ཕྱི་རྒྱལ་གྱི་མདའ་གཞུ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་བཀོད་མི་ནང་ཁྲོམ་སྡེ་བདག་སྐྱོང་གི་ཁ་ཐུག་ལས་འབག་ཅུ་ཅིག་བཟོ་ནིའི་འཆར་གཞི་ཡོད་མི་དང་བསྟུན་ས་གོ་ཅིག་འཚོལ་བའི་བསྒང་ར་ཡོད་ཟེར་ཨིན་མས། ཏེ་འབག་ཅུ་འདི་ཡང་ཉེན་ཁ་མེད་པའི་ས་གོ་ཅིག་ནང་ད་རེས་ཀྱི་རྩིས་ལོ་ནང་ར་རྐྱབ་ནིའི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོ་མིང་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། དྲོ་པ་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་5པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲོ་པ་ཆུ་ཚོད་8དང་སྐར་མ་49ལས་ཏེ་ས་དང་དབྱིབས་ལག་སྟོང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་མནའམ་གཏོང་ལེན་འབད་ནི་གཤིན་པའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། དྲོ་པ་ཆུ་ཚོད་8དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། བི་ཨེན་བི་ཨིན་པེ་གི་རིམ་ལུགས་ལག་ལེན་གྱི་ཐོག་ལས་ས་ཡ་བདག་པོ་ཨོ་ཌི་ཡེནསི་གེམ་ཟེར་མི་དེ་བདུན་ཕྲག་རེ་བཞིན་དུ་རྩེད་ནི་ཡོད་མི་དེ་ག་ར་གིས་དེ་ནང་བཅའ་མར་གཏོགས་ཏེ་འོང་ཟེར་མནོ་བའི་གི་རེ་བ་ཡོད། སྟོང་ཕྲག་20གི་དོན་ལུ་ལགས། ད་རིས་ཀྱི་དྲི་བ་དེ་ག་དེ་སྦེ་འདུག་ཟེར་བ་ཅིན་ལགས། ཞབས་དྲུང་ངག་དབང་རྣམ་རྒྱལ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ཁར་བྱོན་ནུག་ཟེར་ཨིན་པས། In which year did Zhabdrung Ngawang Namgyal first come to Bhutan? Options ལགས། A 1616, B 1717, C 1515, or D 1414 ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་ཐོན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་7པའི་སྤྱི་ཚེས་8ལུ་སྒོ་བསྡམ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BPG-B8472 ཧུན་ཌའི་ཊུག་སོན་GLS ཕུལ་ཨོབ་ཤཱན་མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་2324604དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱོད་འཕྲུལ་དགོངས་ཡངས་ཨང་158། དགེ་ལེགས་ཕུག་ལུང་ཕྱོགས་ཡིག་ཚང་06625145། མོང་སྒར་ལུང་ཕྱོགས་ཡིག་ཚང་464158། ཕུན་ཚོགས་གླིང་50251964། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲན་པའི་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོ་ཡི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་དམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་གཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་བཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩེ་ཕུག་གི་ཉི་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་ས་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་གིས་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནང་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བར་ཞིན་ན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་ དཔྱེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་གཉེན་དང་ཕྱི་ཡི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་ཁ་ཐུག་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་གིས་རྒྱུན་འགྲུལ་འཐབ་སྟེ་གི་སྦེ་འདུག། ང་གིས་ལམ་འདི་ལས་བརྒྱུད་དེ་འགྲོ་འགྲུལ་འབད་དེ་བལྟ་བའི་སྐབས་དང་ཕུའི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་ཡིད་ཆེས་ཏོག་ཏོ་ཙང་ཙང་མཐོང་ཡོདཔ་མ་ཚད་འདི་ཚུ་ང་བཅས་རའི་རྒྱལ་རབས་དང་ལྡན་པའི་གི་ཏེ་ལོ་རྒྱུས་ཁག་ཆེ་ཏོག་ཏོ་ཅིག་སྦེ་མཐོང་ཅི། དར་དཀར་ལ་ལུ་ལྷོད་དེ་བལྟ་བའི་སྐབས་ས་གནས་ག་ར་དགའ་ཏོག་ཏོ་སྦེ་མཐོངམ་མ་ཚད་འདི་ཁར་མཚོ་ལེ་ཤ་ཅིག་ར་ཆགས་ཏེ་མཇལཝ་ལས་ལྟ་བཤལཔ་ཚུ་གིས་ས་གནས་འདི་དགའ་ཤོས་ཅིག་སྦེ་བརྩི་སྟེ་འདུག། ནི་བཟུམ་སྦེ་འདི་ཁར་ཆགས་ཏེ་ཡོད་པའི་གི་མཚོ་འདི་ཚུ་ཡང་གཅིག་བ་གཅིག་གཟི་བརྗིད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་མ་ཚད་ལཱ་ཁག་འདི་མི་ཚུ་གིས་ཡང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དེ་འདུག། ཏེ་ང་བཅས་ཀྱིས་བལྟ་རུང་མཚོ་འདི་ཚུ་ཆུའི་རྐ་ངོ་མ་ཅིག་ཨིནམ་མ་ཚད་གློག་མེ་བཟོ་སྐྲུན་འབད་ནི་གི་དོན་ལས་མེད་ཐབས་མེདཔ་ཅིག་འབདཝ་ལས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་བསྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་དགུ་བརྒལ་ཞིནམ་ལས་ཞག་ནོར་ཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། དེ་ལས་ས་གནས་ཆུ་འཛོམས་ས་ཟེར་ས་ལྷོདཔ་ད་དང་ཕུ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དར་དཀར་ལས་བུམོ་དཔལ་བཟང་བུ་ཁྲིད་ཀྱིས་རྨགཔ་འབད་དེ་བཞུགས་པའི་གི་གཟིམ་ཅུང་གི་གྱང་ཁོག་སྦོམ་ཅིག་ཕྱེ་ནི་འདུག། གྱང་ཁོག་འདི་ལུ་བལྟ་བ་ཅིན་གཟིམ་ཅུང་སྦོམ་སྦེ་ར་བཞེངས་ཏེ་བཞུགས་ཡོདཔ་བཟུམ་སྦེ་མཐོངམ་ཨིན་མས། དེ་ལས་ས་གནས་ལ་རི་སྒང་ཟེར་ས་ལྷོད་དོ་ཡོདཔ་ལས་དེ་ལས་བལྟཝ་ད་ལ་བ་དགུ་ཟེར་མི་འདི་གནམ་མེད་ས་མེད་མཐོ་སྦེ་མཐོང་ནི་འདུག། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལ་དུ་རེ་བཤལ་ཏེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་དེ་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་དགུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་14560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྱེས་དྲགས་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་བཅུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ཏེ་ཨ་ནི་ལ་དུ་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་དགུ་ཟེར་མི་འདི་བརྒལ་ཞིནམ་ལས་གྱེན་འཛེགས་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་དགུ་གི་ལབ་རྩ་འདི་བརྒལ་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་མགུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་གཞོངམ་ལགས། མ་གཞོངམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡང་ང་བཅས་ག་ར་འགལ་རྐྱེན་ག་ར་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀོད་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མར་ཀི་ཟེར་ཨིན་ལགས། མར་ཀི་འདི་ག་ཅི་སྦེ་ཨིན་ན། ཨ་ནི་མ་གཞོངམ་ལགས། ཏེ་ཨ་ནི་ཨོམ་འདི་དུམ་ནང་དཀྲོགས། ཏེ་ཨོམ་འདི་ནང་ཏེ་ཞིམ་ཅིག་ཏེ་མར་འདི་མར་ལས་དུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། དཔེར་ན་མར་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ། ཨ་ནི་སྦེ་མཉེ། ཏེ་ཨ་ནི་འབད་ས་ཨ་ནི་འབད་ས་མར་སླེབས། ཨ་ལགས་སོ། འབད་ས་ཨ་ནི་སྦེ་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་ཨིན་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དེ་དང་ཕུ་ང་དེ་ང་ཤེས་པ་ང་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་མཇལ་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་བརྡུང་། ཏེ་ཨ་ནི་སྦེ་སྡོད་མ་སྟེར་བ་ལས་བརྟེན་ཏེ་གི་སྦེ་ཏེ་རྟ་མཚོ་འདི་ནཱ་ལས་ཏེ་རོགས་བྱོན་སོང་བའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ནང་འགྱོ་ནི་གི་ལམ་འདི་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་གླང་མཚོ་འདི་མཇུག་ར་ཨ་ནི་མེན་སྨོ། ད་ད་རུང་ཡི་ག་མཚོ་ལགས། ད་དེ་མ་བཏབ་སྟེ་མཚོ་མཇལ་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་མཇུག་ར་དེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ལྟ་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོགཔ་ཨིན་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིག་ས་བུ་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལ་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། ས་གནས་འདི་ནང་ལྷོད་དེ་བལྟ་བའི་སྐབས་ཧེ་མའི་དུས་ལུ་གཞིས་ཆགས་ཏེ་གུང་པ་དག་པ་ཅིག་སྡོད་པའི་གི་ལོ་རྒྱུས་འདུག། འདི་ཚུ་གི་གྲས་ལས་ཨ་ནི་གྱང་ཁོག་འདི་ཁྱིམ་ཐོག་གཉིས་དེ་ཅིག་ར་རྐྱབ་སྟེ་ཡོདཔ་ལས་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ཁ་ལས་འགྲོ་འགྲུལ་འབད་མི་ཚུ་གི་རྒན་ཁྱིམ་བཟུམ་སྦེ་རྐྱབ་ཡོད་པའི་གི་ལོ་རྒྱུས་འདུག། ཨིན་རུང་སྐབས་ཅིག་ལས་འདི་ལས་འགྲོ་འགྲུལ་འབད་མི་མེདཔ་མ་ཚད་ས་གནས་འདི་ཁར་གཏན་འཇགས་གཞིས་ཆགས་སྡོད་མི་ཡང་མེད་པར་ ལུང་པ་འདི་སྟོངམ་ཐལ་བའི་གི་ལོ་རྒྱུས་འདུག། ཕར་ལུ་འཛེག་འགྱོ་འགྱོ་བ་བདུད་ཅིག་ཡོད་པའི་ལོ་རྒྱུས་མས་ལགས། ཨ་པའི་བདུད་ནང་འོང་སྦེ་ད་ཨ་ནི་མི་གཅིག་འདི་འབདཝ་ད་འདི་མ་པ་ལས་ར་སྲོག་བཅད་ཤི་བའི་ལོ་རྒྱུས་མས་པ་ལགས། ལགས་སོ། ཏེ་ཨ་ནི་རོགས་རྩིསཔ་ཁྱད་པར་ཅན་ཅིག་འོང་མས་ལགས། རྩིསཔ་ཁྱད་པར་ཅན་འདི་བྱོན་སྦེ་འབདཝ་ད་ལུ་ཏེ་ཨ་ནི་དེ་ཚེ་རོགས་བདུད་འདི་ཏེ་ཁོ་ནམ་མ་སོངམ་ཅིག་ལས་ཏེ་ནཱ་ལས་ཁོ་གིས་འུར་རྐྱབ། ཕར་ལས་ག་ཅི་ལོ་བདུད་འདི་གིས་འུར་རྐྱབ་སྦེ་འབདཝ་ད་ཏེ་ཁོ་ནཱ་ལས་དབུ་ལས་ཅིག་མཇལ་ལོ་རྒྱུས་མས་ལགས། ཏེ་ཨ་ནི་མ་པ་རྩིསཔ་འདི་མ་པ་བདུད་འདི་བཏུལ་འོང་ནི་གི་ལོ་ཨ་ནི་སྦེ་འོང་མས་པ་ལགས། ཨ་ནི་སྦེ་འབད་ཞིནམ་ལས་དེ་ལས་རྩིསཔ་འདི་གིས་ཏེ་ནམ་སོངམ་ཅིག་རྩིསཔ་འདི་མེ་ཕུ་སྦེ་སྡོདཔ་ད་ལུ་ཏེ་བདུད་འདི་ནཱ་ཐོན་ཡི་ཟེར་མས་པ་ལགས། ཏེ་བདུད་འདི་བྱེལ་བཀལ་ཤོར་ཏེ་རྩིསཔ་འདི་ལུ་འབད་མ་ཚུགས་པར་ཏེ་དེ་ལས་ཕར་ཚུར་ལུ་ཏེ་བདུད་འདི་གིས་མི་ཟ་ནི་མེད་པས། ཏེ་རོགས་རྩིསཔ་འདི་ང་དང་དམ་བཞག་སྦེ་སྦེ་ཏེ་མར་ཏེ་ས་གོ་ཀུན་དགའ་ཟེར་ས་གི་ཨ་མ་ལུ་ཚོང་མེན་པའི་ཚུལ་དུ་ཡི་ཟེར་མས་པ་ལགས། དེ་ལས་ཁ་མར་ད་ཝང་ཤིང་གི་ཚང་ནང་ལས་སྦེ་འགྱོཝ་ད་ས་གནས་རྡོ་མ་ཐང་ཟེར་ས་རུ་ལྷོད་དོ་ཡོདཔ་ད་དེ་ནང་ཡང་ལ་ནོར་བཞག་ས་གི་རྩྭ་འབྲོག་དགའ་ཏོག་ཏོ་ཅིག་ཆགས་ནི་འདུག། ས་གནས་འདི་ཁར་ལྷོདཔ་ད་རྒན་ཁྱིམ་ཐོག་གཉིས་འབད་མི་གི་གྱང་ཁོག་ཅིག་ཆགས་ནི་ཡོདཔ་ད་གྱང་ཁོག་འདི་དང་ཕུ་དར་དཀར་དཔོན་སློབ་ཞལ་བཞུགས་པའི་སྒང་དར་དཀར་ལས་མི་ཚུ་གིས་དཔོན་སློབ་བཞུགས་ནི་གི་དོན་ལས་རྐྱབ་ཡོད་པའི་གི་ལོ་རྒྱུས་འདུག། ཁྱིམ་གྱི་བཟོ་བཀོད་འདི་ལུ་བལྟ་བ་ཅིན་དང་ཕུའི་མི་ཚུ་ཁྱིམ་རྐྱབ་ནི་གི་དོན་ལུ་དཀའཝ་སྦོམ་སྦེ་ར་སྤྱད་སྤྱདཔ་བཟུམ་སྦེ་མཐོངམ་ཨིན་མས། དེ་ལས་དུས་ཡུན་དག་པ་ཅིག་ལམ་འགྱོ་བའི་སྒང་ལས་ས་གནས་ནོར་མཐོང་སྒང་ཟེར་ས་ལུ་ལྷོད་དོ་ཡོདཔ་ཨིན། གནམ་བྱཱར་ལུ་འབད་བ་ཅིན་དར་དཀར་ནའི་ཨིན་ནོར་ཚུ་ལྷོད་དོ་ཡོདཔ་ཨིནམ་ད་གནམ་དགུན་ལུ་འབད་བ་ཅིན་དར་དཀར་ལའི་ལ་ནོར་གཡག་ཚུ་བཞག་སའི་ས་ཁོངས་ཁག་ཆེ་ཏོག་ཏོ་སྦེ་བརྩི་སྟེ་འདུག། ཏེ་ལ་ངར་མོ་ཆ་ཁྱབ་ཏེ་ཟླཝ་10པའི་གི་ཚེས་18ལུ་ཏེ་ནཱ་འཛོམས་ཡི་ཟེར་ཞུ་ནི་ལགས། ཏེ་དེ་ནང་འཛོམས་དགོ་མི་ཟླཝ་10པའི་གི་ཚེས་18ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ནང་ང་བཅས་ག་ར་བསྡོམས་ད་གོམ་པ་བདུན་ཡོད་པ་ལགས། ལགས་སོ། གོམ་པ་བདུན་གྱི་རྩྭ་འབྲོག་འབད་ཞིནམ་ལས་ཨ་ནི་ཁོང་ར་རྩྭ་འབྲོག་འདི་སྲུང་དགོ་པ་ལགས། རྩྭ་འབྲོག་འདི་སྲུང་བཞག་སྦེ་འབད་ཞིནམ་ལས་ཨ་ནི་ཚེས་18ཀྱི་དེ་ཚེ་ཞག་དུས་བཏབ་སྦེ་རོགས་ཉིནམ་གཅིག་ནང་ལུ་འདྲན་འདྲ་ཏེ་འཛོམས་ནི་གི་རྩྭ་འདི་ཟ་ནི་གི་དོན་དག་ལུ་ཉིནམ་གཅིག་ནང་ལུ་འདྲན་འདྲ་འཛོམས་ཡི་ཟེར་ཞུ་ནི་ལགས། ད་དེ་ནང་ལུ་གོམ་པ་འདི་ག་དང་ག་ལས་འོངམ་སྨོ་ཟེར་བ་ཅིན་ག་ར་ང་བཅས་དུད་འགྲོ་སྤྱི་འོག་གི་མི་སེར་ཨིན་ལགས། དུད་འགྲོ་སྤྱི་འོག་གི་མི་སེར་འབདཝ་ད་ཏེ་གོམ་པ་བདུན་འདི་ག་ར་ལ་ལུ་ཅིག་ད་ཕར་གན་ངེ་ཚོ་ཆེན་པོའི་གུ་ལས་འོང་མི་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་སྐྱབས་ཆ་རིང་གུ་གི་མར་སྐྱབས་ཆ་གི་གུ་ལས་འོང་མི་ཡོད། ཏེ་ལ་ལུ་ཅིག་རུང་མར་མཚམས་ར་གྱོན་མི་གི་གུ་ལས་འོང་མི་ཡོད་ཟེར་ཞུ་ནི་ལགས། དེ་ཚེ་ཞག་ཨ་ནི་ནོར་མཐོང་སྒང་ཟེར་སར་སྡོད་ཞིནམ་ལས་ད་རེས་ངེའི་འཆར་གཞི་འདི་ཞག་གཉིས་པ་ཀུན་དགའ་ཟེར་ས་ལུ་ལྷོདཔ་སྦེ་འགྱོ་ནི་སྦེ་ཨིན། དེ་ལས་ཁ་མར་ད་སྤང་དགའ་ཏོག་ཏོ་ནང་ལས་མར་འགྱོཝ་ད་ས་གནས་ཝང་རོ་ཟེར་སའི་རྩྭ་འབྲོག་འདི་ཁར་ལྷོད་དོ་ཡོདཔ་ད་ས་གནས་འདི་དར་དཀར་ལའི་མི་ཚུ་གི་ལ་ནོར་ས་གནས་འདི་ཁར་ཚུན་ཚོད་ལྷོད་དོ་ཡོདཔ་ཨིནམ་ལས་མཇུག་ར་ཨ་ནི་རྩྭ་འབྲོག་འདི་ཨིན་མས། ད་ནི་ཀ་ཤ་ཨིན་ན་ཤཝ་ཨིན་ན་མ་ཤེས་ཕྲུ་གུ་ཅིག་ཁྱིད་པས་ལགས། ཏེ་ད་ནི་སྦེ་དུས་ཅི་ས་ལགས། ཏེ་བསད་ནི་སྦེ་རྩ་དང་པོ་ལས་ར་མེན་མས་ལགས། ཨ་ཙི་ད་རུང་ཨ་ནི་ཚལ་མ་ནང་ལས་ཕར་འགྱོཝ་ད་ཕྲུ་གུ་ཨའི་རྒྱང་རྒྱབ་ནི་བཟུམ་སྦེ་ལ་ལུ་ལེབ་འཐེན་ཏེ་ཨ་ནི་བཟུམ་ཡིབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་སྲོག་སྐྱབས་འབད་ཚུགས་པས་ལགས། ས་གནས་འདི་ལས་མར་ལམ་འགྱོ་ཡི་འགྱོ་ཡི་ར་ཚལ་མ་སྟུག་དྲགས་ནང་འཛུལ་དོ་ཡོདཔ་ལས་སེམས་ཅན་ཆད་ནི་གི་ཉེན་ཁ་ཡོདཔ་ལས་དྲན་པ་བརྟན་སུ་ཅིག་སྦེ་སོང་ཡི། ཨ་ནི་ས་གནས་འདི་ཇི་ཐ་ཀ་ཟེར་མི་ཨིནམ་ད་ཧེ་མ་འབད་བ་ཅིན་རྒན་ཁྱིམ་སྦོམ་སྦེ་ར་རྐྱབ་སྟེ་བདག་འཛིན་འཐབ་མི་བཟའ་ཚང་ཅིག་ཡང་སྡོད་པའི་གི་ལོ་རྒྱུས་འདུག། ཨ་ནི་གནས་བདག་ས་ལགས་སྡོད་མི་འདུག་ལགས། ཨ་ནཱ་ལུ་ལགས་མི་ཕོ་སྐྱེས་དང་ཨམ་སྲུ་དང་ཨ་ལུ་དང་སྦེ་སྡོད་མི་འདུག་ལགས། ད་རིས་འབད་ང་ལས་ཏེ་ཁྱིམ་ཏེ་རྩིག་པའི་མར་ཆུང་ཀུ་ཅིག་སྦེ་གྱང་ཁོག་ཡང་ཤིང་སྦོམ་སྦེ་སྐྱེས་སྦེ་འབད་ང་ལས་ཨ་ཙི་སེམས་ཁར་ལུ་ཨ་ཙི་ཚོར་སྣང་མ་རོགས་ཅིག་འོངམ་མས་ལགས། ཏེ་ས་གནས་ཇི་ཐ་ཀ་འདི་མ་པ་ནཱ་དར་དཀར་དང་དར་དཀར་ནང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ས་མཚམས་བཟུམ་ཅིག་སྦེ་ཏེ་བརྩི་སྟེ་གི་འདུག་ཟེར་ཞུ་ནི་ལགས། ལ་ཁ་སྡོད་པའི་གི་ཏེ་མི་སེར་འདི་ཚུ་གིས་ལགས། ཏེ་ཨ་ནཱ་ལྷོདཔ་ད་ལུ་རྒྱུན་འབྲེལ་འཐབ་སྟེ་སྐྱེས་ཕོ་རྒྱས་འདི་ཚུ་གིས་ཏེ་སྐྱེ་ཤི་ཟིན་གླང་འཐབ་ཨ་ནི་བཟུམ་སྦེ་ཨམ་སྲུ་འདི་ཚུ་གིས་གཙང་མོ་དང་ཨ་ནི་བཟུམ་སྦེ་བློ་རྩལ་འགྲན་བསྡུར་འབད་དེ་གི་སྦེ་ཏེ་ཨ་ནི་སྦེ་ཡོད་པའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི་ལགས། ནཱ་འདི་མར་དར་དཀར་ནང་གི་ཨིན་ལགས། དར་དཀར་ནང་གི་གཉའ་རྒོད་ཨིན། དེ་ལས་འདི་ཡང་དར་དཀར་ལ་གི་གཉའ་རྒོད་ཨིན་ལགས། ད་ཁོང་གཉིས་ཀྱི་དོན་འདི་དུམ་གྲ་ཅིག་ནཱ་ད་རིས་ནཱ་སྐྱེལ་མི་ཞུ་ནི་ལགས། ཨ་ནི་འབད་ཞིན་ན་ད་གྱལ་ཆུང་ཀུ་མེན་ལགས། གྱལ་སྦོམ་སྦེ་ར་ཡོད་ལགས། 14000ཡོད་ལགས། ཨ་ནི་ད་ག་རྒྱལ་ཁ་ཐོབ་མི་འདི་འབག་ནི་འདི་ཨིན་ལགས། ཏེ་ད་སྤྲོད་མི་ཅིག་ཡོད། ཁྱེད་ནི་དར་དཀར་ལ་གཉའ་རྒོད་ཀྱི་སྐེད་པ་བཅམ་ནི་ཁྱེད་ནི་མ་བརྡབ་ནི། དར་དཀར་ལ་གི་གཉའ་རྒོད་འདི་བརྡབ་ནི་སྨ་རེ་ལགས། བརྡབ་ཨིན་ལགས། བརྡབ་ར་བཏང་ནི། བརྡབ་བཏང་ནི། བཏང་ནི་སྨ་རེ། ཤོ་ཤི། ཡ་ཡ་ཡ་རེ་ཌི་ན། རྒྱལ་ཁ་རྐྱབ་མི་ཁོང་གཉིས་འབདཝ་ད་ང་བཅས་ཡང་བུང་ཡང་ཐུག་མས། ཏེ་ད་དུས་ཡུན་ཚང་སོང་སྟེ་གི་ར་ཨིན། ཊེམ་ཚང་སོང་སྟེ་ར་ཨིན་ལགས། ཊེམ་མ་ཚང་པ་ཅིན་ངེ་འདི་རྒྱལ་ནི་སྦེ་ཨིན་ལགས། དར་དཀར་ནང་གི་གཡང་གི་འོག་ཏུ་དར་དཀར་ལ་གཡང་གི་འདི་ར་ཤུགས་ཨ་ཆེ་ལགས། གནམ་མེད་ས་མེད་ཤུགས་ཡོད་ལགས། ཨ་ཙི་ག་ཕན་ཡུན་རིངམོ་འཛིན་པ་སོང་དར་དཀར་ལ་ཡང་རྒྱལ་ནི་བཟུམ་ཅིག་ཡོད་ལགས། དེ་ལས་ས་གནས་འདི་བརྒལ་འོང་པའི་སྒང་ལས་འདྲེ་ས་ལུ་ལྷོད་པའི་རྟགས་མཚན་ལུ་180གི་སྐད་ཚུ་ག་ནི་བ་ཧན་ཏོང་ཏོ་སྦེ་གོ་ནི་འདུག། དེ་ལས་ང་བཅས་འགྱོ་དགོ་པའི་གི་ལམ་འདི་ཚལ་མ་སྟུག་དྲགས་ནང་ལས་སྦེ་སེམས་ཅན་འཁྱམས་སྡོད་པའི་གི་ཤུལ་ལེ་ཤ་ཅིག་ར་ཆད་དོ་ཡོདཔ་མ་ཚད་གཅན་གཟན་སྟག་གི་རྐང་རྗེས་ཚུ་ཡང་ཆད་དོ་ཡོདཔ་ལས་ཚལ་མ་ཨ་ནི་བཟུམ་ནང་ལས་ལམ་འགྱོ་ནི་འདི་ཉེན་ཁ་ཅན་ཅིག་སྦེ་མཐོང་ཅི། སེམས་ཅན་སྟག་གི་རྐང་རྗེས་ལགས། ཨ་ནི་ཚུ་སྦོམ་སྦེ་འདུག་ལགས། ཏེ་ནཱ་གི་ཧེ་མ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མི་གཅིག་དང་གཉིས་སྦེ་ཏེ་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་ཉིནམ་སྦེ་ཏེ་འབད་ས་ཅིག་རུང་གནམ་མེད་ས་མེད་སེམས་ཅན་ཆེ་མས་ལགས། ཏེ་ང་བཅས་ཀྱིས་པར་ཆས་ཀྱིས་ཏེ་པར་བཏབ་ནི་བདའ་མི་ཚུགས་པས་ལགས། གནམ་མེད་ས་མེད་ཚལ་མ་ཨིན་ནི་འདི་གིས། ཕགཔ་ཨིན་ན་དོམ་ཨིན་ན་མ་ཤེས་མས་ལགས། འདྲོག་སི་སི་ཅིག་ལགས། དེམ་ད་ཅི་ཨ་ནཱ་ནཱ་ད་དེམ་འགྱོ་ཡི་ག་ལས་སྨོ་ལགས། ཏེ་སེམས་ཅན་མཐོང་བ་ཅིན་འབོ་ཡང་དྲང་མ་ཚུགས་ནི་མས་ལགས། དེ་ལས་ས་གནས་ཀུན་དགའ་ཟེར་ས་ལྷོདཔ་ད་ཧ་ལམ་གནམ་སྲོ་སོངམ་ལས་ང་གིས་མནོ་དོ་བཟུམ་སྦེ་ར་ཞག་འདི་ཁར་ལྷོད་ཚུགས་ནི་འདི་གིས་སེམས་དགའ་ཡི། ཧེ་མ་ཧེ་མ་ང་བཅས་ཕར་ཆུང་ཀུ་ཅིག་སྦེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ཕར་ཨ་སྤང་ཟེར་མི་ནང་ལུ་སྡོད་ཅི་ས་ཅིག། འོ་ནི་ང་འབད་ས་ད་ལྟོ་ལུ་ཨ་ནི་མི་རྒོད་འདི་ལགས། མི་རྒོད་འདི་ཕར་ཨ་ནི་ང་བཅས་སྡོད་སའི་ས་གོ་འདི་ལྟག་ལས་ར་ཕྱི་རུ་ ཨ་ནི་ག་ཅི་ལོ་ས་དེ་ཚུ་བརྐོ་ས་ཨ་ནི་སྡོད་མི་ཟེར་ཡ། ད་རེས་ནཱ་མཐོང་མི་འོང་། ད་རེས་ནཱ་དེ་ཚུ་ང་ར་འོང་ར་ཟེར་མི་ལུ་གནོདཔ་མི་བཀལ། མི་ལུ་གནོདཔ་བཀལ་ནི་འོང་ནི་ང་བཀལ་འོང་མས། ཨའོ་མ་ཤི་མ་ཤི་ཡ། ཡ་འབདཝ་ད་ཁྱིམ་འབད་དེ་ནཱ་འབདཝ་ད་གུར་སྦེ་སྦེ་སྦེ། མི་མང་མི་འོང་ལེ་འོང་། མི་ཕུ་བོ་དེ་བ་རི་མི་ཨ་ཅག་ཕུ་ལ་ར་ནཱ་འོང་ནི་མོ་ད། ནཱ་འོང་ར་འོང་ར་དེ་ཕོ་ཅག་བདུན་འདུག་ཆེ་གོ་དེ་ས་ཅིག། ག་དེ་སྦེ་རྐྱབ་སྟེ་གི། ཧའུ་ཧའུ་ཟེར་གི་མས་ལགས། ཁྱོད་ཧེ་མ་གོ་ཡི་ག་རེ་བཟུམ། ང་ཧེ་མ་ལས་མ་གོ་ལགས། ག་དེ་རྐྱབ་མས། ཨ་ཕ་ལས་སྐད་དེ་ར་ནངས་པ་ང་བཅས་འགྱོ་ས་ལམ་ད་ལགས། འོང་ནི་མས། ཁྱོད་འགྱོ་ཅི་ཡི་ག་འགྱོ་ཅི་ཡི་ག། ག་ལས་ག་ལས་ག་ལས་གི། ཏ་ས་ག་ཅི་མ་མི་འགྱོ་ཅི་མི་མ་མི་འགྱོ་ཅི་ད་ད་ངེ་ས་ཤོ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 ་ཨཔ་ཅི་ཤོ་ཤོ། དེ་ཚེ་ཞག་ཉལ་ས་འདི་སེམས་ཅན་གྱི་ཚང་ནང་ཨིནམ་ལས་ཞག་འདི་ཁར་ཉལ་ནི་འདི་ང་བཅས་ག་ར་ལུ་སེམས་ཁར་ཚ་གྱང་དང་སྡུག་བསྔལ་ཅན་ཅིག་སྦེ་སྡོད་ཅི། ནཱ་བུ་ཨ་ཞང་བུ་ག་དེ་སྦེ་སོང་ཡི་དམ་ཆེ་ལགས། ཨ་ཙ་རེ། སོ་ར་ཅན་ནི་ལགས། ནམ་ར་འབད་རུང་ཨ་ནི་ས་གོ་ནང་འདི་ཨིན་མས་མེན་མས་ལགས། པ་ད་མ་ལཱ་ཁག་སེམས་ལཱ་ཁག་རྐྱབ་ནི་མས་ལགས། ཨིན་མས་ལགས། དོམ་ཨིན་ན་སེམས་ཅན་སྦོམ་ཨིན་ན་ཕགཔ་ཨིན་ན་རྩ་ར་ཕྱེ་མི་ཚུགས་པས་ལགས། གནམ་མེད་ས་མེད་སྐད་རྐྱབ་མི་སྨོ། མི་ཚུགས་མས་པ། ཨིན་མས་ལགས། ད་ང་ཡང་མི་འོང་ལགས། ཨ་ནཱ་ལས་ད་འདྲོག་ར་འདྲོག་ཅི་ལགས། སོ་ར་ཅན་ཅིག་ལགས། ད་རེས་འབད་བ་ཅིན་ཞག་དར་དཀར་ནང་ལུ་ལྷོདཔ་སྦེ་ར་འགྱོ་ནི་སྦེ་མནོ་བསམ་ཡོདཔ་ཨིན། ཡ་ཡ་ཡ། ས་གནས་ཀུན་དགའ་ཟེར་མི་ནང་ཧེ་མ་འབད་བ་ཅིན་གཞིས་ཆགས་སྡོད་མི་གུང་པ་དག་པ་ཅིག་ཡོད་པའི་གི་ལོ་རྒྱུས་ཡོད་རུང་ད་རེས་ནངས་པ་ཨིན་པ་ཅིན་དར་དཀར་ལའི་མི་སེར་ཚུ་གི་ནོར་བཞག་ས་ཅིག་ལུ་འགྱུར་ཏེ་འདུག། ཨིན་རུང་མི་ཚུ་གིས་དར་དཀར་ལ་ལས་དར་དཀར་ན་ཁ་ཐུག་ལུ་ལམ་འགྲུལ་འབད་དོ་ཡོདཔ་མ་ཚད་དར་དཀར་ན་གི་མི་སེར་འདི་ཚུ་གིས་ནོར་སྤོ་ནི་གི་ལམ་གཙོ་ཅན་ཅིག་སྦེ་ལག་ལེན་འཐབ་སྟེ་གི་སྦེ་འདུག། བཟོ་ཆ་བཟོ་ཆ་ལགས། ག་ར་བཟོ་ཆ་ཨིན་མས་ཨ་ནི་ཕར་ལགས། ལམ་དང་ལམ་དུ་འབད་མི་ཚུགས་ལགས། ཨ་ཆུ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 ་ཨ། ཕར་ཁྲོམ་ཁ་ལས་ཕར་འབད་བ་ཅིན་འདམ་རུ་ལོ་ཤ་མུ་ལོ་ཟེར་མི་འདི་གནམ་མེད་ས་མེད་གོང་མཐོ་དྲགས་སྦེ་ཏེ་ཉོ་ཟ་དགོ་པས་ལགས། ད་ནི་ཚལ་མ་ནང་ལས་ཕར་འབད་བ་ཅིན་ལགས་ནགས་ཀྱི་འདམ་རུ་ཤ་མུ་ལིང་ལིང་སྦེ་འདུག་མས་ལགས། ཏེ་ཁྱིམ་ནང་འབག་གེ་ཟེར་ལམ་ཐག་རིང་ར་རིངམ་སྦེ་ལགས། ཏེ་ནཱ་སེམས་ཤོ་སི་ཤོ་སི་སི་སྦེ་ཏེ་སྐྱེ་ས་ཐོབ་ད་ལུ་ལགས། ཨ་ནི་སྦེ་བཀོ་བཞག་ད་ཕངས་མེད་མས་ལགས་མ་པ་ལགས། ཏེ་ས་གནས་ཀྱི་མིང་འདི་འུབ་ཅ་ལུམ་ཟེར་སླབ་མས་ལགས། ཨ་ཡ་འདི་ཅིག་ཁ་ལས་མར་དར་དཀར་ན་གི་ཏེ་རྫོང་ཁག་ཁ་ཐུག་ལུ་ཏེ་མར་རྫོང་དང་ཁྲོམ་གྱི་ས་ཁོངས་འདི་ནང་ལུ་ཆུའི་རྐ་འདི་ཨ་ནཱ་ལས་ཐོན་པའི་ལོ་རྒྱུས་འདུག་སྨོ། ཨིན་མས་ལགས། ཆུའི་རྐ་འདི་ཨ་ནཱ་ཧེ་མ་ང་འགྱོ་བའི་སྐབས་འདི་མ་ཐོན་མས་ལགས། ད་ཨ་ནི་ཆུའི་རྐ་འདི་ཐོན་མི་ལོ་གཉིས་གསུམ་ཅིག་ཡར་སོང་བའི་ལོ་རྒྱུས་མས་ལགས། དེ་ལས་ཉིནམ་ཕྱེད་ཀ་ཅིག་ལམ་འགྲུལ་འབད་འགྱོ་བའི་སྒང་ལས་དར་དཀར་ན་ཨི་ཚན་ཚུ་མཐོངམ་ལས་ཉིནམ་དག་པ་ཅིག་ཚལ་མ་ནང་ལུ་བཞེས་སྒོ་ར་ལེགས་ཤོམ་བཟའ་ནི་གི་དུས་ཚོད་མེད་པར་ དཀའཝ་སྤྱད་པའི་གི་མཐའ་མ་དར་དཀར་ནས་ཁྲོམ་ཁར་ལྷོད་ནི་ཨིནམ་ལས་སེམས་དགའ་ཡི། ད་འབདན་འཇམ་ས་པ་དོ་ལགས། ཏེ་ཨ་ནཱ་ལྷོདཔ་ད་ལུ་ས་གནས་འདབ་ཆགས་ཟེར་སླབ་མས་སྨོ་ལགས། ཨིན་པས་ལགས། འདབ་ཆགས། ཏེ་ཨ་ནི་དར་དཀར་ཆུ་ཨིན་མས་ཨ་ནི་འདི་སྨོ་ལགས། ཨ་ནི་འདི་དར་དཀར་ཆུ་ཨིན་པས་ལགས། དར་དཀར་ཆུ། ཏེ་དར་དཀར་ཆུ་ལས་ཕར་ཁ་ལུ་བལྟ་བ་ཅིན་ཕར་དར་དཀར་ནང་གི་ཏེ་མི་སེར་ཚུ་གི་ལག་ནང་ཨ་ནི་ག་ཅི་ནོར་བཞག་ས་ཨིན་མས་སྨོ་ལགས། ཨིན་པས་ལགས། ཨ་ཕར་ནོར་བཞག་ས་ཨིན་པས་ལགས། ཕར་ལས། ཏེ་གཙང་འགྲོ་ཏེ་ཁ་དག་པ་ཅིག་ར་ལེ་ཤ་སྦེ་ཨ་ནི་ལེ་ཤ་ར་མཐོང་ནི་འདུག་ལགས། ཏེ་ཨ་ནི་འདི་འདབ་ཆགས་ས་ཟེར་མ་པ་ཨ་ནི་རྡོ་ཅིག་འདུག་ལགས། ཨ་ནི་རྡོ་གི་ཨ་ནི་ཨ་ཡ་ག་ཅི་ཨ་མ་མཇུག་ལུ་འགྱོ་བལྟ་བ་ཅིན་ཡང་ཟ་སི་སི་སྦེ་ཨ་ནི་སྦེ་ལགས། ཨ་ནཱ་ལས་འབབ་སོང་བ་ཅིན་ཏེ་ཚེ་རིང་སྡོད་ནི་མས་ལགས། ཏེ་ཁྱིམ་ནང་ལོག་མི་ལྷོད་ནི་མས། ཚར་གཅིག་མཆོང་ས་ཚོགས་པ་ཨ་ནཱ་ལས་མར། ང་མཆོང་ནི་ར་ག་ཅི་རུང་ཧེ་མ་གི་རོགས་རྒས་ཤོས་ཚུ་གིས་སླབ་དོ་བཟུམ་སྦེ་འབད་བ་ཅིན་ལགས་ཨ་ནཱ་ལུ་རོགས་མི་སྦོམ་ཏེ་ཡར་དང་མར་བྱོན་སྦེ་འབདཝ་ད་ལུ་ཏེ་ཁོང་གིས་ཨ་ནེམ་ཅིག་ཁོང་གི་ཕྱག་ཞུ་མི་ཚུ་ཏེ་ཨ་མ་ལུ་གུ་རུ་འབད་རུང་ཏེ་ཨ་ནི་སྦེ་མར་རྩེདམོ་རྩེ་བཅུག་སྟེ་ལགས། ལགས་སོ། ཏེ་ཨ་མ་བྱ་འདི་མགུ་ཏོ་བརྫིས་སྦེ་སྦེ་ཏེ་གདོང་མར་ལྟ་དགོ་ཆུང་པ་གསུམ་རྐྱབ་ལགས། ཨོ་ལགས། ཏེ་ཡར་ལྟ་དགོ་ཆུང་པ་གསུམ་རྐྱབ་སོང་བ་ཅིན་ཏེ་ཨ་ནཱ་ལུ་གསོལ་རས་དང་ཏེ་ཆང་དེ་ཚུ་བྱིན་ནི་ཟེར་ཏེ་རོགས་ཨ་ནི་སྦེ་གུ་རུ་འགྱོ་བའི་ལོ་རྒྱུས་ཨ་ནི་སྦེ་འདུག་ལགས་ནཱ་ལུ། ལགས་སོ། མ་པ་ཨ་ནི་འདི་འགྱོ་ད་འདི་མགུ་སྐོར་འདི་གིས་སྦེ་འབད་ར་མི་ཚུགས་པས་ལགས། ཚར་ང་འཆམ་ཐེངས་མ་ཅིག་ག་འགྱོ་བཏུབ་ག་མ་འགྱོ། ང་བཅས་ང་དང་པ་ར་ང་བཅས་ཀྱིས་དེ་ལས་ཁྱེད་རྐྱབ་དགོ་པས་བཏུབ་ག་ལགས། ང་མེན་ཏེ་མི་རྐྱབ་ལགས། ང་རྐྱབ་པ་ལུ་ང་མར་ཁའི་མགུ་ཏོ་ཁར་ར་འགྱོ་ཚུགས་པས་ལགས་མེན་པས་ལགས། ཚར་གཅིག་ཚར་གཅིག་འགྱོ་ད་ཡོད། ད་ནཱ་བུ་བྱོན་པ་ཅིན་དྲག་འོང་ལགས། དེ་བ་འདི། ཁྱོད་ཚར་གཅིག་ཚར་གཅིག་འགྱོ་ར་འགྱོ། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། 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 ད་ཨ་ནི་ཤེལ་ཏོག་གཉིས་ཟེར་བའི་གི་ལབ་རྩ་འདི་ཏེ་འོངམ་ད་ལུ་ཨ་ནི་བཀྲ་ཤིས་སྒང་ས་མིང་བཀྲ་ཤིས་སྒང་འགྱོ་ནི་དང་དར་དཀར་ནང་འགྱོ་ནི་གི་ཏེ་ཨ་ནི་སོ་ནམ་ཞིང་ལམ་ཅིག་འདུག་ཟེར་ཞུ་ནི་ལགས། ཨ་ནཱ་ལུ་ལྷོད་དེ་ཡི་ཟེར་ཞུ་ནི། ཏེ་ང་བཅས་ག་ར་དཀའཝ་སྤྱད་དེ་གིས་སྦེ་ཕར་ཏེ་དགེ་བསྙེན་ཁ་ལས་འགོ་བཙུགས་ཏེ་གིས་སྦེ་ཏེ་རྐང་སྟོང་སྦེ་ཡར་དར་དཀར་ལ་འདི་ཚུ་ག་ར་སྐོར་ར་རྐྱབ་སྟེ་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་ཨམ་ཇོ་མོ་གི་བཀའ་དྲིན་ལས་བརྟེན་ཏེ་གིས་སྦེ་ང་བཅས་འགལ་རྐྱེན་ག་ནི་བར་ཆད་ག་ནི་ཡང་མ་བྱུང་པར་ཏེ་ག་ར་ནཱ་ལྷོད་དེ་གིས་སྦེ་ག་ར་སེམས་དགའ་སྟེ་ཡི་ཟེར་ཞུ་ནི་ལགས། ད་རིས་འབདཝ་ད་ལགས་སོ། དེ་ལས་དར་དཀར་ནང་ཨི་ཙི་ནང་ལྷོད་པའི་སྒང་ལས་བྱ་ཞིང་བསྡུ་ནི་གི་དུས་ཚོད་ཨིནམ་ལས་ཨི་ཚན་ག་ར་དགའ་ཏོག་ཏོ་སྦེ་མཐོངམ་ཨིན་མས། ཏེ་དང་ཕུ་གི་དུས་ལུ་འབད་བ་ཅིན་དར་དཀར་ལས་མི་མང་ཤོས་ཅིག་གིས་ར་བཟའ་འཐུང་ཚུ་དར་དཀར་ནང་ལས་བཏོན་དགོ་ནི་དེ་གིས་མི་སེར་ཚུ་གི་བར་ན་མཐུན་ལམ་དང་རྒྱུ་འབྲེལ་སྦོམ་སྦེ་ར་འཐབ་སྡོད་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲའི་ཚིག་ནང་དར་དཀར་ཀ་ལི་གཟིངས་ཁ་དཔལ་བཟང་བུ་མོའི་མ་ཡི་ཟེར་ཐོན་དོ་བཟུམ་སྦེ་ད་རེས་ནངས་པའི་བར་ན་ཡང་དར་དཀར་ནང་མི་སེར་ཚུ་གིས་ག་ནི་བ་ཁྲིག་སི་སི་སྦེ་ཐོན་ནི་ཡོད་མི་དེ་གིས་ར་འབྲེལ་བ་ག་དེམ་ཅིག་ཡོདཔ་ཨིན་ན་དེ་གིས་ར་ཤེས་ཚུགས་པས། དེ་ལས་ས་གནས་དགེ་བསྙེན་ཁ་ལས་འགོ་བཙུགས་ལམ་འགྲུལ་འབད་དེ་འགྱོ་བའི་མཐའ་མ་དར་དཀར་ནང་རྫོང་འདི་སྤོག་ཏོ་གཅིག་གི་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས་ཟེར་ཞུ་ནི། བི་ཨེན་བི་ཨིན་པེ་གི་རིམ་ལུགས་ལག་ལེན་གྱི་ཐོག་ལས་ས་ཡ་བདག་པོ་ཨོ་ཌི་ཡེནསི་གེམ་ཟེར་མི་འདི་བདུན་ཕྲག་རེ་བཞིན་དུ་རྩེད་ནི་ཡོད་མི་འདི་ག་ར་གིས་འདི་ནང་བཅའ་མར་གཏོགས་ཏེ་འོང་ཟེར་མནོ་བའི་གི་རེ་བ་ཡོད། སྟོང་ཕྲག་20་གི་དོན་ལུ་ལགས། ད་རིས་ཀྱི་དྲི་བ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ཞབས་དྲུང་ངག་དབང་རྣམ་རྒྱལ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ཁར་བྱོན་ནུག་ཟེར་ཨིན་པས། In which year did Zhabdrung Ngawang Namgyal first come to Bhutan? Options ལགས། A 1616, B 1717, C 1515, or D 1414 ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་འཐེན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་བདུན་པའི་སྤྱི་ཚེས་8ལུ་སྒོ་བསྡམ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་ BPG-B8472 Hyundai Tucson GLS Full Option མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་2324604 དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784560གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱོད་ཁྲལ་དགོངས་ཡངས་ཨང་158། དགེ་ལེགས་ཕུག་ལུང་ཕྱོགས་ཡིག་ཚང་ཀླད་ཀོར་625145། མོང་སྒར་ལུང་ཕྱོགས་ཡིག་ཚང་ཀླད་ཀོར་461058། ཕུན་ཚོགས་གླིང་ཀླད་ཀོར་525196། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱི་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་ The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྲས་གསུམ་ལུ། འབྲུག་ཡུལ་རྒྱལ་སྲིད་ཆོས་ལྡན་སྐྱོང་བ་ཕྲིན་ལས་སྡོང་གྲོགས་མཛོད། སྐྱོང་བ་ཕྲིན་ལས་སྡོང་གྲོགས་མཛོད། མེ་ཏོག་ལས་སྦེ་འགྲེམས་སྟོན་མཆོད་པ་འདི། འོག་མིན་དགའ་ལྡན་འབྲུག་པའི་ཞིང་ས་ལས། བར་གྱི་བཙན་དང་ལྷ་སྲིན་རྒྱལ་ཐབས་ལུ། མེ་ཏོག་ལས་སྦེ་མཆོད་པ་ཕུལ་གེ་ལགས། མེ་ཏོག་ལས་སྦེ་མཆོད་པ་ཕུལ་གེ་ལགས། བར་གྱི་བཙན་དང་ལྷ་སྲིན་རྒྱལ་པོའི་ཕོ་ཡི་གི། དགའ་ལྡན་འབྲུག་པའི་ཞིང་འདིར་དགྲ་ཡི་མ་བ་མ། འབྲུག་ཡུལ་རང་དབང་རང་བཙན་ཕྲིན་ལས་སྡོང་གྲོགས་མཛོད། ཕྲིན་ལས་སྡོང་གྲོགས་མཛོད། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་2023ཅན་མ་དེ་ཆ་འཇོག་གནང་ཡི། སྤུ་ན་ཁ་དགུ་མ་རྒེད་འོག་གི་མི་ཚུ་གིས་ཞིང་ཆུ་འཐེན་ནི་གི་དོན་ལས་ཏེ་གཞུང་ལུ་འཕྲུལ་ཆས་པམཔ་མང་སུ་ཅིག་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་2023ཅན་མ་དེ་ཆ་འཇོག་གནང་ཡི། ཏེ་དེ་ཡང་ཚོགས་ཁང་གི་དཔྱད་ཡིག་དེའི་གུ་ལུ་བསྐྱར་གྲོས་ཀྱི་གསུང་གྲོས་གནང་མི་དང་བསྟུན་ཞི་གཡོགཔ་ཚུ་ལུ་ཉིན་གྲངས་21གི་རིང་ཏེ་ལོ་བསྟར་གྱི་ངལ་གསོ་ཐོབ་དགོ་པའི་དོན་ཚན་གསརཔ་ཅིག་བཙུགས་ཏེ་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་དེ་ཨ་རྟག་ཁར་ཨིནམ་སྦེ་བཞག་དགོ་པའི་གྲོས་འདེབས་ཕུལ་མི་དེ་ཆ་མེད་གནང་ཡི། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་འདུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཞུང་དང་གཅིག་ཁར་གྲོས་བསྟུན་འབད་བའི་ཤུལ་མ་ཞི་གཡོགཔ་ཚུ་ལུ་ལོ་བསྟར་གྱི་ངལ་གསོ་ཉིནམ་21ཐོབ་དགོ་པའི་གྲོས་འདེབས་ཕུལ་ཡི་ཟེར་ཨིན་མས། དེ་བཟུམ་སྦེ་གཞན་མི་འཐུས་མི་ཚུ་གིས་ཡང་ངལ་གསོ་ཉིནམ་12ལས་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་དང་ཞག་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་ལུ་ལཱ་གི་བར་ན་ལས་ཕར་དུས་ཚོད་བཏོན་ནི་གི་དོན་ལས་ལོ་བསྟར་གྱི་ངལ་གསོ་ཉིནམ་12ཐོབ་པའི་གསལ་བསྒྲགས་འབད་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ངལ་གསོ་དེ་ཉིནམ་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཡོད་རུང་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་དེ་ཆ་མེད་གནང་ཡོདཔ་ཨིན། དེ་ཡང་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་དེ་རང་དབང་ཅན་གྱི་གཙུག་སྡེ་ཅིག་འབདཝ་ལས་སྤྱི་ཚོགས་ཀྱི་ཁ་ཐུག་ལས་ཞི་གཡོག་གི་བཅའ་ཡིག་དང་སྒྲིག་གཞི་དེ་དཀྲོག་ནི་མི་འོང་ཟེར་ཨིན་མས། ད་ཧེ་མ་ཀེ་ཞུ་ཨལ་ལིབ་དང་ཨན་ལིབ་10དང་30བསྡོམས་ད་ལུ་40། ད་རེས་ང་བཅས་ཀྱི་གསོག་འཇོག་གི་ངལ་གསོ་དེ་མེད་པའི་སྐབས་ལས་ཏེ་ང་བཅས་ཀྱི་གློ་བུར་གྱི་ངལ་གསོ་དང་ཏེ་ང་བཅས་ཀྱི་ཨེ་ནུ་ཨལ་ལིབ་21སྦེ་བཞག་ད་པ་ཅིན་ཞག་གྲངས་31། ཨ་ནི་སྦེ་འབད་དེ་འབད་རུང་ཏེ་ཧེ་མ་གི་ཚད་གཞི་ནང་ལུ་40ནང་མ་ལྷོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཞག་གྲངས་21ཏེ་བཀལ་ནི་གུ་འདི་ང་རའི་ཁ་ཐུག་ལས་ཏེ་འོས་འབབ་སྦོམ་ཏེ་ཐད་རི་བ་རི་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་དེ་ཨ་རྟག་ག་ཨིནམ་སྦེ་བཞག་དགོ་པའི་གྲོས་འདེབས་ཕུལ་མི་དེ་ཡང་ཆ་མེད་གནང་ཡི། ཏེ་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་དེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་2022ཅན་མ་དང་འཁྲིལ་ཏེ་ཐོབ་ལམ་མེདཔ་སྦེ་བཟོ་ནུག། ཨ་ནི་ཆང་གི་ཐོབ་ལམ་འདི་ཚུ་གི་ཁྲལ་མེད་པར་སྦེ་ཡངས་ཆག་གི་ཐོབ་ལམ་འདི་ཏེ་བཅའ་ཁྲིམས་ནང་ར་མཇལ་ར་མ་མཇལ་ཟེར་ལགས། དེ་རུང་ཧེ་མ་འབད་བ་ཅིན་གཞུང་གི་ཁ་ཐུག་ལས་བཀའ་རྒྱ་གནང་སྟེ་གིས་སྦེ་དེ་སྦེ་བཟོ་བཟོཝ་ཅིག་མ་གཏོགས་ཏེ་ད་དངུལ་ཕོགས་ཀྱི་བསྐྱར་བཟོ་ནང་འབད་དེ་འབད་རུང་ཡང་འདྲ། དེ་ལས་ ད་ང་བཅས་ར་ཁྲལ་གྱིས་གནང་སྟེ་འབད་རུང་ཡང་འདི་ཚུ་ཚུད་དེ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ད་རེས་སྲོལ་གསརཔ་ཅིག་འགྱོ་ནི་མས་ཟེར་མནོ་སྟེ་གིས་སྦེ་ཏེ་འདི་ང་བཅས་ཀྱིས་འདི་ཡང་ངོས་ལེན་ཕུལ་མ་ཚུགས། ཏེ་ད་འོས་འབབ་རེ་ཡོད་ཐོབ་ལམ་རེ་ཡོད་སྦེ་འབད་བ་ཅིན་ད་རུང་ཡང་ཏེ་རོགས་ཧེ་མ་ག་ཨིནམ་སྦེ་ཏེ་ཨེག་ཛི་ཀིའུ་ཊིབ་ཨོར་ཌར་གྱི་ཐོག་ལས་གནང་ནི་གི་སྦེ་ཏེ་འབད་རུང་ཡང་གཞུང་གིས་ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གིས་སྦེ། ཏེ་ཚོགས་ཁང་ནང་འཐུས་མི་44བཞུགས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། ད་ལས་ཕར་དཔྱད་ཡིག་འདི་བཀའ་འབྲེལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྐང་པར་རྒེད་འོག་རྐང་པར་གཡུས་ཚན་ནང་ལུ་ད་ས་དྲོ་པ་ཆུ་ཚོད་10དེ་ཅིག་ཁར་ཐོག་གཅིག་འབད་མི་རང་ལུགས་ཀྱི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ནུག། རྐྱེན་ངན་འདི་ཡང་ཨའི་འདི་ཞིང་ཁར་འགྱོ་སྡོད་པའི་སྐབས་བྱུང་ཡོདཔ་ད་ཏེ་ཨའི་འདི་ལུ་བུ་ཅིག་ཡོདཔ་ཨིན་མས། ཏེ་མེ་འདི་ག་ཅི་ལས་བརྟེན་འབར་ཡོདཔ་ཨིན་ན་ཏན་ཏན་སྦེ་མི་ཤེས་དོ་ཡོདཔ་ཨིན་རུང་དཀར་མེ་གུ་ལས་འབར་ཡོད་པའི་དོགས་པ་ཡོདཔ་ཨིན་མས། ཏེ་རྫོང་ཁག་སྐྱིད་སྡུག་ཡིག་ཚང་གིས་མི་དབང་མངའ་བདག་རིན་པོ་ཆེ་གིས་གནང་མི་སེམས་གསོ་དང་གློ་བུར་གྱི་ཅ་ཆས་ཚུ་ཉམས་རྒུད་བྱུང་མི་བཟའ་ཚང་འདི་ལུ་སྤྲོད་ཡོདཔ་ཨིན་མས། དེ་ལས་རྒེད་འོག་བདག་སྐྱོང་གིས་ཡང་གཞན་མི་རྒྱུ་མཁོ་བའི་གི་ཅ་ཆས་ཚུ་བྱིན་ཡོདཔ་ཨིན་མས། པདྨ་དགའ་ཚལ་ལུ་འཕྲལ་ཁམས་ཅིག་ཁར་ཆ་གཉིས་བསྐྱར་བཟོ་གི་སྦྱོང་བརྡར་ཅིག་འགོ་འདྲེན་འཐབ་པའི་སྐབས་ལུ་ཨམ་སྲུ་ཚུ་གིས་ཁོང་རའི་ལྕོགས་གྲུབ་ཡར་དྲག་བཏང་ནི་གི་ནང་ལུ་གོ་སྐབས་ཐོབ་ཡོདཔ་ཨིན་མས། ཏེ་བདུན་ཕྲག་གསུམ་གྱི་སྦྱོང་བརྡར་གྱི་སྐབས་ལུ་ཨམ་སྲུ་ཚུ་གིས་ཆུ་ཤོག་ལག་ལེན་འཐབ་སྟེ་མཐུན་རྐྱེན་མ་འདྲཝ་ཚུ་བཟོ་ཐངས་ལྷབ་ཡོདཔ་ད་ཏེ་དེ་གིས་སྦེ་ཁོང་རའི་བཟའ་ཚང་གི་དོན་ལས་འོང་འབབ་ཐེབས་བཟོ་ནི་ནང་ལུ་ཕན་ཐོགས་ནི་ཨིན་མས། རིག་རྩལ་གསརཔ་ཐོབ་མི་དང་བསྟུན་ཏེ་ཨམ་སྲུ་ཚུ་གིས་ཆུ་ཤོག་གི་ཕྱགས་སྙིགས་ཚུ་ལོག་ལག་ལེན་འཐབ་སྟེ་སྦེ་ག་ནི་བ་འབྱར་བའི་ཕད་ཅུ་ཚུ་བཟོ་ཚུགསཔ་ཨིན་མས། ཏེ་སྦྱོང་བརྡར་འདི་ནང་ཨམ་སྲུ་21གིས་གྲལ་ཁར་གཏོགས་ཏེ་ཡོདཔ་ད་སྦྱོང་བརྡར་དེ་ལས་བརྟེན་ཏེ་སྦེ་ཨམ་སྲུ་ཆ་ཁྱབ་ཀྱིས་འོང་འབབ་ཐེབས་བཟོ་ཚུགས་པའི་རེ་བ་འདུག། འབད་བ་ཅིན་འདི་རང་གི་ཨ་ཙི་ཨ་ལུ་ཚུ་ཕན་ཐོགས་ཏེ་གནམ་གཤིས་མཐའ་འཁོར་འདི་ཚུ་ནང་གཙང་སྦྲ་ཅིག་བསྟེན་སྦེ་བཞག་ཚུགས་ནི་མས། དེ་ལས་ཨ་ཙི་རང་ལུ་ནང་དུ་ཨ་ཙི་འོང་འབབ་འདི་ཚུ་ཨ་ཙི་བཟོ་ཚུགས་ནི་མས་ཟེར། སོ་ཝེསཊ་གི་སྦེ་པོརོ་ཌཀ་འགྱོ་ནི་འདུག། དེ་ལས་ཨ་ནི་པོརོ་ཌཀ་འདི་ང་བཅས་ལེགས་ཤོམ་སྦེ་མེན་ཊེན་འབད་ཤེས་པ་ཅིན་ཨ་ནི་པོརོ་ཌཀ་འདི་ང་བཅས་སེལ་འབད་སྦེ་ཨ་ནི་གིས་ཨིན་ཀམ་འོང་ནི་འདུག་མེན་ན། ཨ་ནི་འབད་ནི་དེ་གིས་དེ་ལས་ཨིན་ཝའི་རོན་མེནཊ་ཡང་ལེགས་ཤོམ་འོང་ནི་འདུག་མེན་ན། ཁྱིམ་ནང་གློག་མེ་ཡོདཔ་ལས་ཐོན་སྐྱེད་འདི་ཚུ་ཕྱི་རུ་འཐག་ཚུགས་པས། ཞིང་ལཱ་འབད་མི་ཅིག་འབདཝ་ལས་ཉིནམ་ཞིང་ལཱ་འབད་བར་འགྱོ་དགོ་པས། ཏེ་ཕྱི་རུ་ཕད་ཅུ་ཚུ་འཐག་ཚུགས་ནི་མས་མནོ་གོ་སྐབས་འདི་ལེན་ཡི། འབྲུག་གི་ཕྱགས་སྙིགས་བསྐྱར་བཟོ་གི་ཨམ་སྲུའི་སྡེ་ཚན་འགོ་བཙུགས་མི་ཆོས་སྐྱིད་ལྷ་མོ་གིས་སླབ་མི་ནང་ཨམ་སྲུ་ཆ་ཁྱབ་ཀྱིས་ཁོང་རའི་གི་ཐོན་སྐྱེད་འདི་ཚུ་བུམ་ཐང་དང་ཀྲོང་གསར་ལུ་ཡོད་པའི་སྡེ་ཚན་གྱི་ཐོན་སྐྱེད་བཙོང་ས་ལུ་བཙོང་ཚུགས་ཟེར་བཤད་ཅི། ཏེ་ང་བཅས་ཀྱིས་ཡར་བུམ་ཐང་དང་ཐིམ་ཕུག་དེ་ཀྲོང་གསར་ལུ་ཨའུཊ་ལེཊ་ཅིག་ཕྱེ་ནི་སྦེ་ཏེ་ཨ་ནཱ་ང་བཅས་ཀྱིས་བཞག་ནི་མས། དེ་མ་ཚད་ང་བཅས་ནཱ་པདྨ་དགའ་ཚལ་གྱི་EDO དང་གཅིག་ཁར་བློ་སླབ་སྦེ་ཁོང་གིས་ཡར་ཨའུཊ་ལེཊ་ཅིག་ཕྱེ་ནུག་པ་ལགས། CSI ཚ་ལུང་སྒར་ལུ། ཏེ་ཨ་ནཱ་བཙོང་ནི་སྦེ་ཨིན། དེ་ལས་ང་བཅས་ད་རྫོང་ཁག་གི་EDO དང་ང་བཅས་ཡང་MOU ཅིག་སའིན་རྐྱབ་སྦེ། ཁེབ་ས་མེད་པའི་ཚོགས་པ་ཅིག་ཨིན་མི་འབྲུག་གི་ཕྱགས་སྙིགས་བསྐྱར་བཟོ་གི་ཨམ་སྲུའི་སྡེ་ཚན་འདི་གིས་དེ་བཟུམ་མའི་གི་སྦྱོང་བརྡར་ཚུ་བྱིན་ཞིནམ་ལས་ཨམ་སྲུ་ཆ་ཁྱབ་ཀྱི་ལྕོགས་གྲུབ་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱི་གྲོགས་རམ་ཆུང་བའི་ལས་རིམ་ཚུ་ལས་མ་དངུལ་རྒྱབ་སྐྱོར་ལེན་ཏེ་སྡེ་ཚན་འདི་གིས་ད་ལྟོ་ཚུན་ཚོད་ཆུ་ཁ་དང་དར་དཀར་ན་སྤ་རོ་དང་ཐིམ་ཕུག་དེ་ལས་ཀྲོང་གསར་གྱི་ཨམ་སྲུ་ཚུ་ལུ་སྦྱོང་བརྡར་ཚུ་བྱིན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཞིང་ལཱ་འབད་མི་ཚུ་ལུ་ཞིང་ཆུ་མ་ལང་པའི་དཀའ་ངལ་ཡོད་མི་དང་བསྟུན་ཏེ་གཞུང་གིས་དཀའ་ངལ་འདི་སེལ་ཐབས་ལུ་གཙང་ཆུ་དང་རོང་ཆུ་ཚུ་ནང་ལས་ཆུ་འཐེན་ནི་གི་དོན་ལས་འཕྲུལ་ཆས་པམཔ་ཚུ་བཀྲམ་སྟེ་ར་ཡོདཔ་ཨིན་མས། དེ་ཨིན་རུང་ཐབས་ལམ་འདི་གིས་ཞིང་ཆུ་མ་ལང་པའི་དཀའ་ངལ་འདི་ཧྲིལ་བུམ་སྦེ་སེལ་མ་ཚུགས་པར་འདུག། ཏེ་སྤུ་ན་ཁ་ལུ་འབད་བ་ཅིན་དཀའ་ངལ་འདི་དུམ་གྲ་ཅིག་ལས་བརྒལ་སེལ་མ་ཚུགས་པར་ཡོདཔ་ལས་མི་ཚུ་གིས་ཆུའི་དཀའ་ངལ་འདི་ཧྲིལ་བུམ་སྦེ་སེལ་ནི་གི་དོན་ལས་ཏེ་གཞུང་ལུ་པམཔ་མང་སུ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གཞུང་གིས་འཕྲུལ་ཆས་པམཔ་ཚུ་རྫོང་ཁག་16ནང་བཀྲམ་ཡོདཔ་ཨིན་མས། ད་རེས་དགུ་མ་རྒེད་འོག་རྡོ་ཆུ་ཁ་འཛོམས་གླིང་ཐང་རི་རྩ་སྤྱི་འོག་གི་མི་ཚུ་ལྕང་ལཱ་རྐྱབ་པའི་བསྒང་ར་ཡོདཔ་ད་ཁོང་ཆ་ཁྱབ་ཀྱིས་ཨ་རིང་ནང་ཆུ་བཀལ་ནི་གི་དོན་ལས་འཕྲུལ་ཆས་པམཔ་བཞི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འཕྲུལ་ཆས་ཚུ་ཡང་རྫོང་ཁག་བདག་སྐྱོང་གིས་བྱིན་ཡོདཔ་ད་ཆུ་འདི་ཡང་ལྐོག་ཟ་ཡི་ར་ལག་ལེན་འཐབ་ཨིན་མས། ཁོང་མི་སེར་ཆ་ཁྱབ་དུས་ཅི་ཏེ་ད་ཞིང་ཆུ་མ་ལང་མི་ལས་བརྟེན་ཏེ་གིས་སྦེ་ཁོང་རའི་ལྕང་ལཱ་ཚུ་ད་དུས་ཚོད་ཁར་ག་དེ་སྦེ་རྐྱབ་ཚུགས་འོང་ག་མནོ་བའི་གི་ཚ་གྱང་སྦོམ་སྦེ་ར་ཏེ་འབག་སྟེ་གིས་སྦེ་སྡོད་ནུག་ཟེར་ཞུ་ནི། ཨིན་རུང་གཞུང་གི་ཁ་ཐུག་ལས་ཏེ་མར་གཙང་ཆུ་ནང་ལས་ཆུ་འཐེན་ནི་གི་འཕྲུལ་ཆས་ཏེ་པམཔ་ཚུ་གནང་མི་ལས་བརྟེན་ཏེ་གིས་སྦེ་ཏེ་ཆུ་ཞིང་ལ་ལུ་ཅིག་ནང་ལས་ཕར་ཏེ་ཆུ་ལྟེམ་ལྟེམ་སྦེ་བཀང་ཞིནམ་ལས་ད་རིས་ལྕང་ལཱ་རྐྱབ་པའི་བསྒང་ཡོདཔ་མ་ཚད་ཏེ་ནཱ་ལྕང་ལཱ་རྐྱབ་མི་མི་སེར་ཆ་ཁྱབ་ཡང་ཏེ་སེམས་དགའ་སྟེ་གིས་སྦེ་འདུག་ཟེར་ཞུ་ནི། པམཔ་ཅིག་ཨ་ནི་སྦེ་རུང་གཞུང་ལས་ཨ་ནི་སྦེ་རྒྱབ་སྐྱོར་ཨ་ནི་སྦེ་གནང་སྟེ་ང་བཅས་གནམ་མེད་ས་མེད་ཕན་ཐོགས་ཅི་ལགས། ད་ད་རིས་མ་པ་ར་ལྕང་ལཱ་མ་པ་ར་རྐྱབ་མི་ཚུགས་ནི་མས་ལགས། དུས་ཅི་ཏེ་ད་དུས་ཅི་ཨ་ནི་སྦེ་རུང་མར་ལས་གཞུང་ལས་སྐྱིད་སྡུག་ཨ་ནི་སྦེ་གནང་སྟེ་ད་གླང་དོ་ཅིག་ཏེ་ཅིག་ས་ཚུགས་ཅི་ལགས། ད་སང་ཕོད་ཀྱི་རྒྱ་སྐྱེད་ཟེར་རུང་ག་ཅི་ཟེར་རུང་ཨ་ནི་འདི་ར་མས་ལགས། ད་ང་བཅས་དུས་ཅི་གནམ་མེད་ས་མེད་བཀའ་དྲིན་ཆེ། ད་དོ་རུང་ཧེང་སྐལ་ཅིག་རྒྱབ་སྐྱོར་ཡོད་རུང་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ང་བཅས་ནཱ་ག་ར་ནཱ་ལས་ཨ་ནི་སྦེ་པམཔ་ཅིག་ལས་རྩ་འབད་ག་ལས་ག་ར་ལང་མ་ཚུགས། ཆུ་འཐེན་ནི་པམཔ་གསུམ་བཀལ་ཏེ་ཡོད་ལགས། ཨ་ནི་འདི་གིས་ཏེ་དང་པ་ང་བཅས་ནཱ་ ང་བཅས་ནཱ་གཡུས་ཁ་ལུ་གནམ་མེད་ས་མེད་ཕན་པ་བྱུང་སྟེ་ཡོད་ཟེར་ཞུ་ནི་ལགས། ད་པམ་གྱི་འདི་ནཱ་ལྷོད་ཞིནམ་ལས་ང་བཅས་ར་ནཱ་ལུ་གཡུས་ཁའི་མི་ཚུ་ག་ར་ང་བཅས་ར་ཁེན་འཆམ་འཛོམས་འདུ་རྐྱབ་ཞིནམ་ལས་ཏེ་སྐུ་རྐྱབ་སྤོ་རྐྱབ་སྦེ་འབག་དོ་ལགས། མི་སེར་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཆུ་འདི་ཡང་མོ་ཆུ་ལས་འཐོན་དོ་ཡོདཔ་ད་མི་ཚུ་གིས་སླབ་མི་ནང་ཨ་རིག་ཚུ་སྒལ་པ་གུ་ལུ་འབདཝ་ལས་ཆུ་འདི་ཞིང་ཁར་ལྷོད་ཚུན་ཚོད་ལུ་དུས་ཚོད་ལེ་ཤ་འགོར་མས་ཟེར་ཨིན་མས། དེ་མ་ཚད་ཁོང་ཆ་ཁྱབ་དང་འཁྲིལཝ་ད་ཆུ་འདི་ཁ་ཡར་དང་པམཔ་རྐྱབ་དགོ་པའི་སྒང་ལས་ཆུའི་ཚད་གཞི་དང་ཤུགས་ཚད་གཉིས་ཆ་ར་མར་ཕབ་འགྱོ་མས་ཟེར་བཤད་ཅི། པམཔ་གཅིག་གཉིས་དེ་ཅིག་མེན་མ་གཞི་ནཱ་གཞན་ཁ་ལས་ཀྱི་ཏེ་ད་ལཱ་ཚར་མི་འོང་མས་ལགས། རྫོང་ཁག་གཞན་ཁ་ལས་ཕར། ད་ཨི་པམཔ་འདི་ཚུ་ཏེ་ང་བཅས་ནཱ་ལུ་གནང་པ་ཅིན་ཏེ་ད་ལྟོ་ཨ་ནི་སྦེ་སྡོད་ལགས། ཐལ་གོ་རུ་རུ་སྦེ། ཏེ་ཨ་ནི་སྦེ་སྡོད་དགོཔ་ཅིག་མིན་ནུག། ང་བཅས་ལྔ་པའི་ནང་འཁོད་ནང་ལུ་ཏེ་གཞུང་གིས་རྒྱབ་སྐྱོར་མཛད་དེ་སྦེ་ལྕང་ལཱ་འདི་རྐྱབ་ཚུགས་པ་ཅིན་ང་བཅས་མི་སེར་ལུ་ཁག་ཆེ་དྲགས་འདི་ལྕང་ལཱ་འདི་མས་པ་ལགས། ལོ་གཅིག་གི་ཐོག་འདི། ང་བཅས་ཀྱི་ས་འདི་མར་ཆུ་འཐུང་མི་རྩ་ཐག་རིང་ས་སྦེ་འབད་ཞིནམ་ལས་ཏེ་པམཔ་བཀལ་བ་ཅིན་པམཔ་ལྔ་དྲུག་དེ་ཅིག་གིས་བདའ་མི་ཚུགས་མས་ལགས། ཏེ་ཨ་ནི་པམཔ་ལྔ་དྲུག་དེ་ཅིག་བཀལ་ཏེ་འབད་བ་ཅིན་ཏེ་དེ་གིས་ང་བཅས་མར་ཁུ་ལུ་དགོ་པས་ལགས། ཏེ་པམཔ་གསུམ་བསྡོམས་ཏེ་ཏེ་1800 900དེ་སྤྲོད་དགོ་པས་ལགས། ཧེ་མ་འབད་བ་ཅིན་མི་ཚུ་གིས་ལྕང་ལཱ་འདི་སྤྱི་ཟླ་ལྔ་པའི་ཟླ་ཕྱེད་ལས་འགོ་བཙུགས་ཏེ་སྤྱི་ཟླ་བདུན་པའི་ཟླ་མཇུག་ཚུན་ཚོད་འབད་དོ་ཡོད་རུང་དུས་ཅི་ཆརཔ་དེ་ཅིག་ར་མ་རྐྱབ་མི་ལུ་བརྟེན་ཁོང་མང་ཤོས་ཅིག་གིས་ར་ལཱ་ཚུ་འགོ་ར་བཙུགས་མ་ཚུགས་པར་འདུག། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་རྡོ་ཆུ་ཁ་འཛོམས་གླིང་ཐང་རི་རྩ་དང་ལྕང་ཡུལ་ལུང་གསེར་སྒང་བཀྲ་ཤིས་ལྗོངས་སྤྱི་འོག་ཚུ་ནང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། གཞུང་གིས་སྤུ་ན་ཁ་རྫོང་ཁག་དགུ་མ་རྒེད་འོག་ནང་འཕྲུལ་ཆས་པམཔ་ལྔ་དང་སྟོད་དབང་རྒེད་འོག་ནང་གཉིས་བྱིན་ནུག། སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་གཞུང་གི་ཁ་ཐུག་ལས་དགོས་མཁོ་དང་འཁྲིལ་ཏེ་འཕྲུལ་ཆས་པམཔ་ཚུ་མཁོ་སྒྲུབ་འབད་དེ་མི་སེར་ཚུ་ལུ་བཀྲམ་དགོ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་མི་ཚུ་གིས་ཆུ་དེ་ཅིག་ར་མ་དགོ་མི་ལོ་ཐོག་གི་རིགས་ཚུ་བཏབ་ནི་དང་ཆར་ཆུ་ཟད་ནི་གི་ཐབས་ལམ་ཚུ་བཏོན་དགོཔ་འདུག་ཟེར་ཨིན་མས། ཆུ་གཡུར་གྱི་ལས་འགུལ་གྱི་ལྷན་ཐབས་འདི་ཏེ་གཅིག་ང་བཅས་ར་ཆར་ཆུ་གི་ཆུ་གསོག་འཇོག་འབད་ནི་འདི་ཨིན་མས་ལགས། རེན་ཝ་ཊར་ཧར་ཝེསི་ཊིང་། དེ་ལས་འདི་བཟུམ་སྦེ་སོའིལ་མལ་ཆིང་ཟེར་ང་བཅས་ར་ས་གཞི་ནང་སོ་ནམ་གྱི་ལཱ་འབདཝ་ད་ལུ་ཆུ་ཤོག་གིས་སྤུར་ཞིནམ་ལས་སའི་ནང་ན་གི་ཏེ་ཆུ་འདི་ཏེ་ང་བཅས་ར་ཆུའི་ལམ་ལུ་འགྱུར་ཏེ་གི་སྦེ་ཡར་ཞིང་ཁར་མི་འགྱོ་ནི་གི་མར་བདག་འཛིན་འབད་ནི་འདི་ཨིན་པས་ལགས། ཏེ་གཅིག་འདི་ཌིརིཔ་ཨི་རི་གེ་ཤཱན་དམིགས་བསལ་གྱིས་ང་བཅས་ར་ཚོས་གཞི་སྐམ་གཞི་འདི་བཟུམ་སྦེ་ཤིང་ཐོག་གི་ཏེ་ནེམ་ནང་ལས་ཕར་འབད་བ་ཅིན་ཏེ་ཌིརིཔ་ཨི་རི་གེ་ཤཱན་ཟེར་ཆུ་ཐིགས་པ་སྦེ་འཛག་ཞིནམ་ལས་ཏེ་བདག་འཛིན་འཐབ་སྟེ་གི་སྦེ་ནེམ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་སྤུ་ན་ཁ་རྫོང་ཁག་གིས་ལོ་ལྟར་བཞིན་དུ་ཆུམ་མེ་ཊིག་ཊོན་11550དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་སྤ་རོ་རྫོང་ཁག་རྡོ་ཀ་ཤར་པ་འདེམས་ཁོངས་ཀྱི་འདེམས་ངོ་འདི་གསལ་བསྒྲགས་འབད་ཡོདཔ་ཨིན། ཏེ་འདེམས་ངོ་འདི་ཡང་སྐྱེས་ལོ་40ལང་མི་འཇིགས་མེད་ཨིནམ་ད་ཁོ་གིས་University of Western Australia ལས་བཟོ་རིག་གི་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཏེ་ཚོགས་པའི་འདེམས་ངོ་ནང་མ་འཛུལ་གྱི་ཧེ་མ་ཏེ་འདེམས་ངོ་འཇིགས་མེད་ཀྱིས་འབྲུག་གློག་མེ་ལས་འཛིན་ནང་ལུ་འཛིན་སྐྱོང་པ་གོངམ་སྦེ་ཕྱག་ཞུ་ཡོདཔ་མ་ཚད་དང་ཞག་རྒྱལ་ཡོངས་ཚོགས་སྡེ་ནང་ལུ་ཡང་ཏེ་དོ་འགྲན་འབད་ཡོདཔ་ཨིན་མས། སྤ་རོ་ལུ་གནམ་སོབ་ཅིག་ར་ཏེ་ཨམ་སྲུ་མང་སུ་ཅིག་ཡོད་མི་སྡེ་ཚན་ཅིག་གིས་ཁྲོམ་ཁ་ལས་ཕར་ཇ་དང་ཐུགཔ་ཚུ་བཙོང་སྟེ་ཚོང་འབྲེལ་འཐབ་ཨིན་མས། ཏེ་ད་ལྟོ་གི་གནས་ཚུལ་འདི་ནང་སྤ་རོ་ལུ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་ཕྱུག་གིས་ཨམ་སྲུ་ཚུ་གིས་ཐུགཔ་དང་གཞན་མི་བཞེས་སྒོ་ཚུ་བཙོང་སྟེ་ཏེ་མི་ཚེ་ག་དེ་སྦེ་སྐྱོང་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ཐུགཔ་བཙོང་མི་ཚུ་གི་གྲས་ལས་གཅིག་སྐྱེས་ལོ་37ལང་མི་བསོད་ནམས་ལྷ་མོ་ཨིནམ་ད་མོ་གིས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6དེ་ཅིག་ལས་དངུལ་ཀྲམ་5000དེ་ཅིག་ཐོབ་ཚུགས་པའི་ཇ་དང་ཐུགཔ་ཚུ་སྤ་རོ་ཁྲོམ་ཁར་འབག་སྟེ་བཙོངམ་ཨིན་མས། མོ་གིས་མོ་རའི་བུམོ་འདི་དང་གཅིག་ཁར་བཟའ་འཐུང་ཚུ་འབག་སྟེ་མོ་རའི་སྡོད་ས་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་སྤ་རོ་ཁྲོམ་ཁ་ཚུན་ཚོད་འབག་འགྱོཝ་ཨིན་མས། ཏེ་མོ་གིས་ས་སྣུམ་བླུག་སའི་ས་གོ་ནང་ཐུགཔ་བཙོང་སའི་ས་གོ་དྲག་ཤོས་འདི་གདམ་ཁ་རྐྱབ་ནི་གི་དོན་ལུ་ཧ་སུ་ལྷོདཔ་སྦེ་འགྱོཝ་ཨིན་མས། རང་གི་སྤྲོ་བ་ཡོདཔ་ངོ་མ་ཚ་ནི་འབད་བ་ཅིན་ཏེ་རང་གི་ཁྱིམ་ནང་ལས་བཟོ་སྦེ་བཙོང་ནི་གི་གོ་སྐབས་ལེ་ཤ་ཅིག་ར་འདུག། འབདཝ་ད་རུང་ཨི་ཟེ་ལོ་དེ་ལས་མ་འདྲཝ་མ་འདྲཝ་ནི་ཁྱིམ་ནང་གི་བཟོ་ནི་གི་ཐབས་ལེ་ཤ་ཅིག་ར་འདུག་པ། ཏེ་2000 ཏེ་3000དེ་མེན་ལགས་ཁོ་འདི། ཏེ་མངམ་སྦེ་སི་ཊོག་སྦེ་ལེན་བཞག་པ་ཅིན་ཏེ་ག་ར་སེལ་འབད་ནི་འདུག་ལགས། ད་རེས་ཀྱི་ནང་འབད་བ་ཅིན་ཨེབ་ཅིག་730དེ་ཅིག་ཏེ་བཞག་ནི་གི་ཐབས་ལགས། དེ་བཟུམ་སྦེ་ཚོང་འབྲེལ་འཐབ་མི་སོ་ནམ་རྐྱངམ་གཅིག་གིས་མ་དོ་བར་ཕྱི་རུ་ཡུདཔ་ཅིག་ལས་གཞན་མི་ཆ་རོགས་ཚུ་ཡང་ཐུགཔ་དང་གཞན་མི་བཟའ་འཐུང་ཚུ་བཙོང་པར་འོང་མི་འདུག། ཐུགཔ་བཙོང་སྦེ་འོང་འབབ་དེ་ཚུ་ཚུ་ལགས། དེ་རང་ཚོང་ཁང་བཙུགས་ས་དེ་རུ་ཡར་སོ་དཀའ་ངལ་ཐོན། དེ་ས་མི་དགོ་ཟེར་ན་ས་ཡར་སོ། ཉིནམ་གཅིག་ནང་2000ཉུང་ཤོས་ར་2000། དེ་མང་ཤོས་ར་ཅིག་དེ་ཕོར་ཕའིབ་ཨིན་ཅི་ཐོབ། ཨ་ལུ་ཚུ་ལུ་ཟེར་ར་ཀོ་ར་ཀོ་ར་ཉོ། དེ་ཁྱིམ་ནང་ཟེར་ཅ་ལ་ཉོ། དེ་ཨ་ཙི་ལི་མི་དེ་ཚུ་དེ་བེང་ནང་ཟེར། ཏེ་ཁོང་ཨམ་སྲུ་ཚུ་བཟའ་འཐུང་ཚུ་བཙོང་སྡོད་པའི་སྐབས་མི་དག་པ་ཅིག་ཇ་དང་ཐུགཔ་ཚུ་འཐུང་པར་ལྷོད་དེ་ཁོང་ཆ་ཁྱབ་ཀྱིས་ཨམ་སྲུ་ཚུ་གིས་དེ་སྦེ་དཀའཝ་སྤྱད་དེ་ཚོང་འབྲེལ་འཐབ་མི་འདི་ལུ་དགའ་ཚོར་བསྐྱེདཔ་ཨིན་མས། སེམས་ཤུགས་བསྐྱེད་དེ་འབད་བ་ཅིན་འདི་གོ་སྐབས་འདི་མ་པ་ལས་མེདཔ་འདི་མེན་མས་ཟེར་མནོཝ་མས་ལགས། ཨ་ནི་འབད་བ་ཅིན་ང་བཅས་ཡང་ནཱ་ཨོ་རེ་འུ་སྡུག་སྦེ་ད་ད་རུང་ཨ་ཙི་ཙི་སག་ཏོང་ཏོ་སྦེ་ལྟོ་ཕོག་ཕོག་སྦེ་ཨེ་ཟེར་ཞུ་ནི། འགྱོ་མ་དགོ་པར་ཏེ་ནཱ་ལས་ཕར་བཟའ་ཚང་ཚུ་ཁ་འབད་རུང་ཨ་རྟག་ར་ཏེ་ང་བཅས་མི་མང་གི་དོན་ལས་རུང་ཟ་ཁང་ཐག་རིང་ནང་ཐག་རིང་ས་འགྱོ་མ་དགོ་པར་ཏེ་ཁོང་ནཱ་སྦོ་ལོགས་ཁར་ཨིནམ་འདི་ང་བཅས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་དོ། ཏེ་བསོད་ནམས་ཀྱིས་ནུབ་མོ་ཆུ་ཚོད་2་དེ་ཅིག་ལས་ཐུགཔ་བཙོང་སའི་ས་གོ་ནང་ཧིང་སངས་ས་སྦེ་བཟོ་སྟེ་ཁྱིམ་ནང་ལུ་ལོག་འགྱོཝ་ཨིན་མས། ད་རུང་མོ་གིས་དེ་གི་ནངས་པ་ཡང་དུས་ཚོད་དེ་ཅིག་ཁར་ར་འོང་འབབ་དུམ་གྲ་རེ་བཟོ་ཚུགས་པའི་རེ་བ་ལུ་ལོག་སྟེ་ར་ཇ་དང་ཐུགཔ་བཙོང་པར་འོངམ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་གཅིག་གྱུར་གྱི་དུས་དང་བསྟུན་རྒྱལ་ཡོངས་ཀྱི་རྩེདམོ་མདའ་རྩེད་འདི་ཡང་ཏེ་གོང་འཕེལ་འགྱོ་དོ་ཡོདཔ་ལས་རྩེདམོ་འདི་དང་འབྲེལ་བའི་གི་ཉེན་སྲུང་གི་ཚ་གྱང་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་དེ་ཡང་པ་ཤི་དང་ཕྱདཔ་ད་ཕྱི་རྒྱལ་གྱི་མདའ་གཞུ་ལག་ལེན་འཐབ་མི་འདི་མང་སུ་ཐོན་དོ་ཡོདཔ་ལས་རྐྱེན་ངན་གྱི་གྱངས་ཁ་ཚུ་ཡང་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དེ་གིས་སྦེ་བསམ་གྲུབ་ལྗོངས་མཁར་ཁ་སང་དེ་རིང་གཡུས་ཁ་གི་མི་ཚུ་གིས་ཏེ་ཁོང་གི་གཡུས་ཀྱི་རྩ་བར་ཡོད་མི་མདའ་གཞུ་མདའི་བ་ཅོ་འདི་ས་གོ་གཞན་ཅིག་ཁར་སྤོ་དགོཔ་འདུག་ཟེར་བཤད་ཅི། ཨ་ནི་འདི་ཁ་སང་ཏེ་རི་ལུ་ཡོད་པའི་མདའི་བ་ཅོ་ཅིག་ཨིནམ་ད་བ་ཅོ་འདི་ཁར་ཡུདཔ་ཅིག་ཉིནམ་ཨ་རྟག་ར་མདའ་རྐྱབ་མི་ཚུ་འོང་དོ་ཡོདཔ་ཨིན་མས། ཏེ་བ་ཅོ་འདི་ཡང་འཁོར་ལམ་གྱི་ཟུར་ཁར་ར་ཡོདཔ་ལས་སྣུམ་འཁོར་བཏང་མི་དང་རྐང་སྟོང་སྦེ་འགྱོ་མི་ཚུ་ལུ་ཉེན་ཁ་ཡོདཔ་མ་ཚད་བ་ཅོ་འདི་གི་འོག་ལས་ར་ཁྱིམ་ཚུ་ཡང་ཡོདཔ་ལས་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མ་གཞི་ད་ལྟོ་ཚུན་ཚོད་སྟབས་མ་བདེཝ་ཚུ་ཐོན་ཡོད་པའི་སྙན་ཞུ་མེད་རུང་མི་ཚུ་དང་འཁྲིལཝ་ད་མདའ་ཕོག་འོང་མནོ་བའི་ཚ་གྱང་ལང་སྟེ་ར་སྡོད་དགོ་པས་ཟེར་བཤད་ཅི། མདའ་མི་ཕོག་ག་མནོ་སྟེ་ཚ་གྱང་ལང་སྟེ་ར་སྡོད་དགོ་པས། ནཱ་ལུ་སྒོ་ནོར་སེམས་ཅན་ཚུ་ཡང་ཡོདཔ་ལས་དེ་ཚུ་ལུ་ཡང་ཉེན་ཁ་སྦོམ་འདུག། དེ་གིས་སྦེ་ཁྲོམ་སྡེ་ཁ་ཐུག་ལས་བ་ཅོ་འདི་ཉེན་སྲུང་དང་ལྡན་པའི་ས་གོ་ཅིག་ནང་རྐྱབ་བྱིན་པ་ཅིན་བཀའ་དྲིན་ཆེ་ནི་མས། ཁྲོམ་གྱི་ཨ་ནཱ་གཏོང་གནང་ནི་ལས་གནམ་མེད་ས་མེད་བཀའ་དྲིན་ཆེ་ལགས། གོ་མ་དང་ཐིམ་ནམ་གཉིས་ཀ་ཐིམ་ནམ་གཉིས་ཀ་ཐིབ། མི་ལེ་ཤ་ཅིག་གིས་ར་མདའ་རྩེད་ནི་ནང་དང་འདོད་བསྐྱེདཔ་ཨིན་པས། ནཱ་ལུ་མི་20་དེ་ཅིག་གིས་མདའ་འདི་ཕྱི་རྒྱལ་གྱི་མདའ་གཞུ་ཚུ་ལག་ལེན་འཐབ་སྟེ་རྩེད་དོ་ཡོདཔ་མ་ཚད་བ་ཅོ་ལེགས་ཤོམ་ཅིག་ཡོད་པ་ཅིན་ཧེང་སྐལ་ར་མང་སུ་ཅིག་སྦེ་འོང་ནི་ཨིན་པས། འཁོར་ལམ་བདའ་སྟེ་མི་ཚུ་ཕར་ཚུར་འགྱོ་ས་མཐོང་བའི་སྐབས་ཁོང་ཆ་ཁྱབ་རྒྱབ་མ་ཐོན་ཚུན་ཚོད་སྒུག་སྡོད་དོ། བ་ཅོ་འདི་འཁོར་ལམ་ཟུར་ཁར་འབདཝ་ལས་མི་དང་རྩེད་མི་གཉིས་ཆ་ར་ལུ་སྟབས་མི་བདེ་བས། དེ་གིས་སྦེ་རང་ལུགས་དང་ཕྱི་རྒྱལ་གྱི་མདའ་གཞུ་གཉིས་ཆ་རའི་དོན་ལས་བ་ཅོ་རེ་ཡོད་པ་ཅིན་སྟབས་བདེ་ནི་མས། ཏེ་ཁ་སང་ཏེ་རི་གཡུས་ཚན་འདི་བསམ་གྲུབ་ལྗོངས་མཁར་ཁྲོམ་སྡེ་ཉེ་འདབས་ལུ་ཆགས་ཏེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཁ་སང་ཏེ་རི་གིས་བ་ཅོ་འདི་བཟོ་སྟེ་ལོ་ངོ་བཅུ་ཕྲག་ལས་ཅིག་ལང་དོ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་མི་ཚུ་གིས་བ་ཅོ་འདི་ཁར་མདའ་འདི་པགས་ཤིང་གུ་རྐྱབ་དོ་ཡོད་རུང་ད་རེས་མང་ཤོས་ཅིག་གིས་ར་ཕྱི་རྒྱལ་གྱི་མདའ་གཞུ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་བཀོད་མི་ནང་ཁྲོམ་སྡེ་བདག་སྐྱོང་གི་ཁ་ཐུག་ལས་བ་ཅོ་ཅིག་བཟོ་ནིའི་འཆར་གཞི་ཡོད་མི་དང་བསྟུན་ས་གོ་ཅིག་འཚོལ་བའི་བསྒང་ར་ཡོད་ཟེར་ཨིན་མས། ཏེ་བ་ཅོ་འདི་ཡང་ཉེན་ཁ་མེད་པའི་ས་གོ་ཅིག་ནང་ད་རེས་ཀྱི་རྩིས་ལོ་ནང་ར་རྐྱབ་ནི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོ་གི་དཔྱད་ཡིག་2023ཅན་མ་དེ་ཆ་འཇོག་གནང་ཡི། སྤུ་ན་ཁ་དགུ་མ་རྒེད་འོག་གི་མི་ཚུ་གིས་ཞིང་ཆུ་འཐེན་ནི་གི་དོན་ལུ་གཞུང་ལུ་འཕྲུལ་ཆས་པམཔ་མང་སུ་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲོ་པ་ཆུ་ཚོད་8དང་སྐར་མ་49ལས་ཏེ་ས་དང་དབྱིབས་ལྷག་མཐོང་ཕོགཔ་ལས་ལོ་ལྟར་དུས་རྒྱུན་གྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་མནའམ་གཏོང་ལེན་འབད་ནི་ཤིན་སྦིས་ཀྱི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་8་དང་སྐར་མ་49་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནན་ཟེར་ཞུ་གེ། བཀའ་དྲིན་ཆེ། བི་ཨེན་བི་ཨིན་པེ་གི་རིམ་ལུགས་ལག་ལེན་གྱི་ཐོག་ལས་ས་ཡ་བདག་པོ་ཨོ་ཌི་ཡེནསི་གེམ་ཟེར་མི་འདི་བདུན་ཕྲག་རེ་བཞིན་དུ་རྩེད་ནི་ཡོད་མི་འདི་ག་ར་གིས་འདི་ནང་བཅའ་མར་གཏོགས་ཏེ་འོང་ཟེར་མནོ་བའི་གི་རེ་བ་ཡོད། སྟོང་ཕྲག་20་གི་དོན་ལུ་ལགས། ད་རིས་ཀྱི་དྲི་བ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ཞབས་དྲུང་ངག་དབང་རྣམ་རྒྱལ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ཁར་བྱོན་ནུག་ཟེར་ཨིན་པས། In which year did Zhabdrung Ngawang Namgyal first come to Bhutan? Options ལགས། A 1616, B 1717, C 1515, or D 1414 ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐལ་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་འཐེན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་7་པའི་སྤྱི་ཚེས་8་ལུ་སྒོ་བསྡམ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BPG་B8472ཧུན་ཌའི་ཊུག་སོན་GLS ཕུལ་ཨོབ་ཤཱན་མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་2324604དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་7པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784560གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་སྤྱི་ཟླ་7པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་ སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་མས། སྤྱོད་ཁྲལ་དགོངས་ཡངས་ཨང་15800། དགེ་ལེགས་ཕུག་ལུང་ཕྱོགས་ཡིག་ཚང་06251450། མོང་སྒར་ལུང་ཕྱོགས་ཡིག་ཚང་04645180། ཕུན་ཚོགས་གླིང་05251964། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་ཁེངས་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། རྒྱལ་པོ་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་བལ་པོའི་མཆོད་རྟེན་ལས་དཔེ་བླངས་ཏེ་བཀོད་འདྲ་ཞིང་བྱིན་རླབས་ཆེ་བའི་བྱ་རུང་ཁ་ཤོར་གྱི་མཆོད་རྟེན་འདི་ཡང་བཤད་སྲོལ་ཅིག་ལས་འབད་བ་ཅིན་དུས་རབས་16པའི་སྐོར་ཆ་སྐྱབས་རྗེ་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་མཆོག་གི་དངོས་སློབ་ཐུགས་སྲས་ཡོངས་ཀྱི་གཙོ་བོ་མཁས་དང་གྲུབ་པའི་བདག་ཉིད་རྣལ་འབྱོར་ཆེན་པོ་གྲུབ་ཐོབ་ཀུན་བཟང་རིན་ཆེན་ཡོངས་གྲགས་ལུ་གྲུབ་ཐོབ་ཀུན་བཟང་ཆོས་འཕེལ་གྱི་སློབ་མ་གྲུབ་ཐོབ་108ཀྱི་བརྟག་དཔྱད་ག་ནི་ཡང་མ་བྱས་པར་གྲུབ་ཐོབ་ཆེན་པོའི་གདུང་སྲས་སངས་རྒྱས་བཟང་པོ་ལུ་ངལ་མ་རངས་པར་མཐུ་དང་ནུས་པའི་ཐོག་ལས་འགྲན་བསྡུར་འབད་དེ་གནམ་ལྕགས་ཕབ་སྟེ་འབད་རུང་སྲས་ལུ་གནོད་མ་ཚུགས། ཨིན་རུང་ཡབ་ཀྱིས་བླམ་ལུ་ངོ་ལོག་པའི་ཉེས་པ་ལུ་གཟིགས་ཏེ་བཤགས་སྦྱང་གི་དོན་ལུ་མཆོད་རྟེན་108བཞེངས་བཅུག་པའི་ལོ་རྒྱུས་བཤད་སྲོལ་བཞིན་མོང་སྒར་རྫོང་ཁག་གི་མངའ་འོག་ལུ་ཡོད་པའི་བྱ་རུང་ཁ་ཤོར་གྱི་མཆོད་རྟེན་ཚུ་གྲུབ་ཐོབ་ཚུ་གིས་བཞེངས་གནང་ཡོད་པའི་ལོ་རྒྱུས་འདུག། གཏམ་རྒྱུད་ཅན་གྱི་མཆོད་རྟེན་འདིའི་མཐའ་བསྐོར་ཏེ་ཀ་ལན་དུ་ལ་དང་ཌི་ཨན་ཐཱས་ལ་སོགས་པའི་མེ་ཏོག་ཚུ་བཙུགས་ཡོད་པའི་མཐའ་མ་ཉམས་དགའ་བའི་རྩྭ་ཐང་སྔོ་ལྗང་དང་ལྡནམ་ཚུ་གི་སྦུག་ལུ་འབྲུག་རྒྱལ་མཚན་མེ་ཏོག་འགྲེམས་སྟོན་གྱི་ཨིང་སྐད་ཐོག་གི་ངོ་རྟགས་ཅིག་མེ་ཏོག་སྣ་ཚོགས་ཀྱིས་བརྒྱན་ཏེ་འཇའ་ཆི་ཆི་སྦེ་བཟོ་ཡོད་མི་འདི་གཟིགས་ཚུགས། འབྲུག་རྒྱལ་མཚན་མེ་ཏོག་འགྲེམས་སྟོན་ཐེངས་བདུན་པའི་ཡན་ལག་སྦེ་ལམ་འགྱོ་ས་དང་མེ་ཏོག་ལྡུམ་ར་ཚུ་སྔོན་མའི་ས་ཆ་ཚུ་ལེགས་བཅོས་ཡར་རྒྱས་བཏང་སྟེ་མཛེས་ཏོག་ཏོ་སྦེ་བཟོ་ཡོད་མི་འདི་གིས་མ་དོ་བར་སྣུམ་འཁོར་མར་ཁུ་བླུགས་སའི་ས་གོ་ནང་ལས་ཕར་ཡང་ཀ་ལན་དུ་ལ་ལ་སོགས་པའི་མེ་ཏོག་ཚུ་བཙུགས་ཏེ་ཡོད། ག་ཅི་བ་ཡང་བྱ་སྟབས་བདེ་བའི་ས་གོ་དེའི་མཇུག་ལུ་མཆོད་རྟེན་ལྟ་བུའི་མི་ཁ་བྱཝ་མ་ཚད་སེམས་བདེ་བའི་ངང་ལུ་བསྐྱལ་ཐབས་ལུ་མཐོང་ཚུགས་པས་ཟེར་ཞུ་ནི་ཨིན། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལས་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ ནཱ་ས་ཁ་དམའ་ས་གི་ཨ་ནི་སབ་ཊོ་པི་ཀལ་ཕུརུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་ཝོ་ཀ་ཌོ་ཌེ་གཱོན་ཕུརུཊ་དེ་ལས་ནཱ་མར་ཝའིན་གྲེཔསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་ཝོ་ཀ་ཌོ་ཟེར་སླབ་ཨིན་མས་ལགས། ད་ཀུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་ཀུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཀུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལས་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་འཛིན་འདུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་ཀུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་10་འདུག། 11་འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་ཀུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་ཀུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིསི་ལས་མེན་པར་རིགས་ག་ཅི་ཨིན་ན་འདི་མ་ཤེས་ཏེ་གི་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་ཏེ་རིགས་11་ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་ཀུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་ཐུག་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནཱ་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གི་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་འབད་བ་ཅིན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་ཀུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་སྡོད་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་འདི་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་ཝོ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་བཅུད་འདི་ཚུ་གི་འདྲོག་ཚོར་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་ཡང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་ཀུ་ལི་འདི་ཡང་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་དམའ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་ཝོ་ཀ་ཌོ་ཟེར་སླབ་ད་ཏི་རུ་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་བཟའ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་ཝོ་ཀ་ཌོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་ཀུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཟེར་རུང་འདི་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་ཀུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300་ལས་ཏེ་1200་དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200་ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་འཚོ་མས་པ། དེ་འབདཝ་ད་1500་ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200་ཨིན། ཨ་ནཱ་ལེགས་ཤོམ་སྦེ་འཚོ་བས། ཨ་ནི་འབད་ནི་འདི་གིས་ཨ་ནེམ་ཅིག་ནང་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ཏེ་བཙུགས་ཏེ་གིས་སྦེ་བྱ་སྦོམ་རེ་སྦེ་ར་བཙུགས་ཏེ་གིས་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་ཀུ་ལི་གི་རིགས་11་ཡོད་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་ཀུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་ཀུ་ལི་ཝན་ཀུ་ལི་གཅིག་དང་ཀུ་ལི་གཉིས་ཟེར་འདུག་པ། བ་འཇོ་ཀུ་ལི་གཅིག་བ་འཇོ་ཀུ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནང་ལུ་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་ཨིན་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་ཕར་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ང་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ National Seed Center ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་དེ་ཕར་ལུ་བཏངམ་ཨིན་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་འབད་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་འདི་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཅིག་རོགས་ལ་ལུ་ཕར་གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ། ལགས། ལོ་དེ་འབདཝ་ད་རོགས་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15་15དང་ཨམ་ཅིག་དེ་ཅིག་ཁར་འདི་རོགས་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་འདི་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་པའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རོགས་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། ཏེ་ལོ་རོགས་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། ཏེ་རོགས་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལས་འབད་བ་ཅིན་གརཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལས་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརཕ་ཊིང་སྦེ་སྨོ་ཨ་ནི་ཏེ་མཐུད་སྦྱོར་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕམ་བཙུགསཔ་ད་ལུ་ལྕམ་སོན་བཙུགས་ཏེ་ལྕམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརཕ་འབད་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏབ་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་དོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་འདི་བལྟ་བ་ཅིན་ག་ར་རོགས་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་སྐྱེ་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕམ་འདི་ཚུ་ཏེ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལུ་འདི་ལོ་གསུམ་བཞི་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལུ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀ་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་རེ་རེ་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་ས་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ཨ་ནི་གཉིས་འདི་ཕོ་མོ་ཨིན་ནི་འདི་ཕོ་ཤིང་མོ་ཤིང་ཟེར་མེད་པས་པ་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པ་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གི་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པ་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁག་ཆེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱི་ཨ་ནི་མི་གཅིག་གི་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏབ་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་ཤིང་མེད་ནི་འདི་གིས་ཕར་ཁོ་ནི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པ་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་སྦེ་ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་ གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་རེ་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་མེ་རྡོག་མ་བཏང་མ་ཚུགས་པའི་གི་འདི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ས་ཞིང་ཅིག་ནང་ལུ་ད་བྱ་སྦོམ་སྦེ་ར་བཙུགས་ནི་ཨིན་ཟེར་བ་ཅིན་དེ་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་དོང་བཤའ་དགོ། དེ་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་དེ་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕངམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགས་སྨོ་ཟེར་ཞུ་བ་ཅིན་དོང་བརྐོཝ་ད་ལུ་སྔོན་མ་ར་ཨ་ནི་ཁག་ཆེ་བས་པ་ལགས། དོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་གཅིག་ཕར་དང་ཚུར་ཏེ་མར་དོང་རིངམ་ཡང་མི་ཊར་གཅིག། ཨ་ནི་མི་ཊར་གཅིག་བཙུགས་དགོ་མི་འདི་དོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མས་པ། ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕངམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕངམ་བཙུགསཔ་ད་མར་ཨ་ནི་རྩ་འདི་ཚུ་དོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཅིན་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དེ་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་འཕེན་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཨ་ནི་རྩ་འཕེན་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེབས་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་གཅིག་གཅིག་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པ་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་དེ་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་ཧེ་མ་ཇའི་ཀ་གི་མཁས་མཆོག་འདི་ཚུ་ནཱ་བཞུགསཔ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་དྲུག་དྲུག་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་ག་ནི་ནཱ་འོང་མི་ག་ནི་གནམ་མེད་ས་མེད་ཅིག་རིངམ་འགྱོ་ས་ཡང་མ་མཐོང་མས། འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱི་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་ཝ་ཀ་དོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པྲུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རིངམ་མི་འགྱོ། ལ་ལུ་གི་རིངམ་འགྱོ་མས་པ། ཨིན་རུང་འབད་རུང་ཏེ་རིངམ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པྲུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམ་འགྱོ་མི་ཅིག་འདི་ག་དེ་རིངམ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པྲུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརེཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་གཙོ་འཛིན་འོགམ་སྦེ་ཕྱག་ཞུ་དོ་ཞུ་ནི་ལགས། ད་ང་བཅས་ཨ་ནི་ཤིང་འཐུ་བའི་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཞུ་ནི་ལགས། ད་ང་བཅས་ར་ངོ་མ་འདི་ར་ད་ཤིང་ད་གུ་ལི་ཤིང་འབད་རུང་ད་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབད་དོ་རྡོག་མ་བཏགས་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མ་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་ཏེ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2 ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་འདི་གིས་ རིགས་མ་འདི་ག་ཨིན་མི་འདི་མར་ང་བཅས་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ང་བཅས་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ང་བཅས་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ང་བཅས་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོ་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ད་ཅི་སག་སེསི་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་འཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ད་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་ཡོད་ཅིག་60 70ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པ་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོད་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམ་དང་ལི་སྟར་གུ་གི་རིགས་དང་འབད་བ་ཅིན་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གི་ཨ་ནི་གང་བཅུག་འོང་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་དང་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་པ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ཏེ་ཨ་ནི་ང་བཅས་ར་པེ་ར་ཕི་ལིམ་ཟེར་བ་ལགས། ཨ་ནི་འདི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པེམ་པ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ཏེ་ཨ་ནི་བཙུགས་དུམ་འདི་ལགས། ཨ་ནི་ལྕགས་རྩི་པེམ་པ་གི་ཚབ་མ་གི་པེ་ར་ཕི་ལིམ་ཟེར་མི་འདི་གིས་ད་ཨ་ནི་ལེགས་ཤོམ་སྦེ་སྤུབ་དགོ་པ་ལགས་ཁོ། ཆུ་ཤོག་བཟུམ་ར་ཨིན་ན་ལགས་སྨོ་ལགས། ད་ཆུ་ཤོག་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤོག་འདི་གིས་ཨ་ནི་ང་བཅས་ཨ་ནི་སྤུབ་ད་པ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་དོ་ལུ་གཅིག་གུ་འཐེན་མི་ཚུགས་པ་ལགས། ཨ་ནི་འབད་ནི་འདི་ཆུ་ཤོག་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེ་ཡར་འགྱོ་བ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ལག་ལེན་འཐབ་དགོཔ་འདི་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུབ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པ་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པ་ལགས། ད་ཨ་ནི་ཆུ་ཤོག་འདི་གིས་མ་སྤུབ། ད་ཨ་ནི་ག་ཅི་ལོ་ལགས། ང་བཅས་པེ་ར་ཕི་ལིམ་འདི་གིས་མ་སྤུབ་བཟུམ་འབད་བ་ཅིན་ལྕགས་རྩི་པེམ་པ་གི་ལྕགས་རྩི་པེམ་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པེམ་པ་ནང་མ་བཙུགས་བཟུམ་འབད་བ་ཅིན་ཏེ་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པ་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤོག་འདི་སྤུབ་པ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བ་ལགས། ཨ་ནི་སྤུབ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཁྲི་གི་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་འགྱུར་བཅོས་འབད་ནི་གི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་འབག་འོང་བཙུགས་ཞིནམ་ལས་ཏེ་ཞིམ་ཏོང་ཏོ་བཟོ་ནི་འདི་ང་བཅས་ཨ་ནི་མགུ་ཏོ་འདི་འབད་བ་ལགས། ཨ་ནི་འབད་ནི་གི་ད་ཨ་ནི་འདི་ཨ་ནི་ཡང་ང་བཅས་ར་གཅིག་གུ་གནམ་མེད་ས་མེད་མ་ཁུགཔ་འདི་སྦེ་ལགས། ཡོདཔ་ཅིག་ཟླཝ་འབད་བ་ཅིན་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པ་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་གཅིག་གུ་ཨ་ནི་འདབ་མ་འདི་ཨ་ཙི་བཏོག་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུང་འདི་ཨ་ནི་ལགས། གརེཕ་ཊིང་ནའིཕ་ཟེར་འོང་མས་ལགས། ད་ཨ་ནི་ང་བཅས་བླེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོ་མི་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གུ་གཅིག་གུ་འདི་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས། སྲབ་ཏོག་ཏོ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་ཁྲི་ཁྲི་གི་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་ཚེ་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལོག་གི་ཅུ་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་ར་གི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་ཏེ་ལོག་མགྱོགས་པ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གི་ཅུ་འདི་ཧིང་སངས་ས་སྦེ་ཡར་ལས་ཚེ་མོ་ཅིག་འབད་ནི་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་མགུ་ཏོ་ལས་བཙུགས་དུམ་ཅིག་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕིལམ་ཟེར་མི་འདི་ལགས། ཨ་ནི་ཤོག་ཀུ་གནག་ཏོ་མི་འདི་ལགས། མ་པ་ཆུ་ཤུལ་བཟུམ་མེན་ན་ལགས། ཆུ་ཤུལ་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ད་ཨ་ནི་གུ་ཆུ་ཤུལ་འདི་བསྡམ་འདྲཝ་འབད་བ་ཅིན་ད་དུས་ཚོད་ནང་ལུ་ང་བཅས་ཆུ་ཤུལ་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ལྷོད་མ་ཚུགས་པ་ཅིན་དེ་ལས་ཤིང་ཡར་གི་འདི་སྦོམ་འགྱོ་མར་གི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་མདོག་རང་བཞིན་གྱིས་མདོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་རྟ་མགོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤུལ་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིབ་གརཱཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་སྒྲིག་ཁམས་འདི་མེན་པ་ལགས། སྒྲིག་ཁམས་འདི་ལེགས་ཤོམ་སྦེ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བར་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་མེནམ་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག་ཀྲི་ཀྲིག་ཀྲི་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤུལ་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ལུ་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་རང་ངོ་མ་འདི་ལགས་ད་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ཆུ་ཤུལ་ག་ཅི་ར་འབད་རུང་གནག་ཏོ་མི་གི་རིགས་བཏབ་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་འདི་ཁ་ཕྱེ་བ་ལགས། ད་ཨ་ནཱ་ལས་གཅིག་གུ་འདི་བྱཝ་ད་ལུ་ཁ་ཕྱེ་མ་ཚུགས་པ་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུལ་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གིས་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤུལ་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤུལ་འདི་བཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འགྱོ་བ་ལགས། མ་པ་བཏུབ་ནི་འདི་ཨ་ནི་ཆུ་ཤུལ་གིས་བཏུབ་ལགས། བི་ཨེན་བི་ཨིན་པེ་གི་རིམ་ལུགས་ལག་ལེན་གྱི་ཐོག་ལས་ས་ཡ་དང་པོ་ཨོ་ཌི་ཡེནསི་གེམ་ཟེར་མི་འདི་བདུན་ཕྲག་རེ་བཞིན་དུ་རྩེད་ནི་ཡོད་མི་འདི་ག་ར་གིས་འདི་ནང་བཅའ་མར་གཏོགས་ཏེ་འོང་ཟེར་མནོ་བའི་གི་རེ་བ་ཡོད། སྟོང་ཕྲག་20་གི་དོན་ལུ་ལགས། ད་རིས་ཀྱི་དྲི་བ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ཞབས་དྲུང་ངག་དབང་རྣམ་རྒྱལ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ཁར་བྱོན་ནུག་ཟེར་ཨིན་པས། In which year did Zhabdrung Ngawang Namgyal first come to Bhutan? Options ལགས། A 1616, B 1717, C 1515, or D 1414. གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐལ་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་ཐེབས་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་བདུན་པའི་སྤྱི་ཚེས་8ལུ་སྒོ་བསྡམ་བཞག་འོང་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་མས། བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་ BPG-B8472 Hyundai Tucson GLS Full Option མོ་ཌེལ་ 2010 ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ 02-3246-04 དང་77391992 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་ 176000967 གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་ 178456800 གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་ 17334744 ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་མས། སྤྱོད་འཕྲུལ་དགོངས་ཡངས་ཨང་ 15800 དགེ་ལེགས་ཕུག་ལུང་ཕྱོགས་ཡིག་ཚང་0662514500། མོང་སྒར་ལུང་ཕྱོགས་ཡིག་ཚང་04645180། ཕུན་ཚོགས་གླིང་05251964། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱི་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་ The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བྱ་རོག་ཁ་ཤོར་གྱིས་མཆོད་རྟེན་འདི་བརྒལ་ཏེ་རྒྱལ་པོའི་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་ལམ་གསུམ་འཛོམས་ཡོད་ས་ལས་ཁྲོམ་ཁ་ཐུག་གི་སྣུམ་འཁོར་གྱི་ལམ་གཡས་ཁ་ཐུག་ལུ་འགྱོ་ནི་འགོ་བཙུགསཔ་ཅིག་རྒྱལ་པོ་རིགས་ལྔ་གཙང་དང་མེ་ཏོག་གིས་མ་དོ་བར་ལམ་འགྱོ་ས་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད། ངོས་འཛིན་ཅན་གྱི་ས་གོ་འདི་ཡང་སྣུམ་འཁོར་གྱི་ལམ་དང་ཀུ་རེ་ཆུ་གཉིས་ཀྱི་སྦུག་ལུ་ཨིནམ་མ་ཚད་ཇ་ཀ་རན་ཌ་དང་ཀ་སི་ཡ་བོ་ཧ་ནི་ཡ་གསུམ་སྤེལ་ཏེ་གིས་བཙུགས་ཏེ་ཡོད། ས་གོ་འདི་ནང་རྡོ་ལེབ་ཀྱི་ལམ་འགྱོ་ས་སྤང་མཐོང་ཚད་ཆེ་ནི་གི་དོན་ལུ་ཟམ་ལ་སོགས་པའི་མཐུན་རྐྱེན་སྣ་ཚོགས་བཟོ་སྟེ་ཡོདཔ་ལས་མི་ངོམ་ཚུ་ཕར་ཚུར་འགྲོ་འགྲུལ་འབད་བའི་སྐབས་བྱ་སྟབས་བདེ་ཏོག་ཏོ་འོང་ནི་ཨིནམ་མ་ཚད་ལུས་སེམས་བདེ་བའི་ངང་ལུ་བཞག་ཐབས་ལུ་ལུས་སྦྱོང་འབད་ནིའི་ཁེ་ཕན་ཡང་བྱུང་ཐབས་ཡོད། མ་ནས་ཆུ་ཆེན་གྱི་སྡོམ་ཆུ་ཨིན་མི་ཀུ་རེ་ཆུ་འདི་ ཀོ་པར་མ་ཤིར་དང་རབ་ཆད་ནིའི་ཉེན་ཁ་ཡོད་པའི་གསེར་ཉ་གོལ་ཌེན་མ་ཤིར་ལ་སོགས་པའི་སྲོག་ཆགས་གྲངས་མེད་གནས་པའི་ཡུལ་ཅིག་ཨིནམ་མ་ཚད་རང་བཞིན་སྐྱེ་ལྡན་རིམ་ལུགས་སྒྲིག་ཏོག་ཏོ་སྦེ་བཞག་ནི་ལུ་རྒྱབ་རྟེན་ཆེ་བའི་རྒྱུ་རྐྱེན་ཅིག་ལུ་གྱུར་ཏེ་ཡོདཔ་ཨིན། སྤྱི་ལོ་1990 ལུ་འགོ་བཙུགས་ཡོད་པའི་རྒྱལ་པོ་ཤྲི་ཀུ་རེ་ཆུ་གློག་མེ་ལས་འཛིན་འདི་གིས་ས་གླིང་། འབྲས་སྤུངས། མོང་སྒར། སྐྱེངས་མཁར་དང་འགྱུར་མེད་མི་སྡེ་ནང་སྡོད་པའི་མིའི་འཚོ་སྐྱོང་ལུ་ཕན་ཐོགས་སྦོམ་སྦེ་ར་ཐོགས་ཡོདཔ་མ་ཚད་གློག་མེ་ལས་འཛིན་འདི་ལས་བརྟེན་ཆུའི་དབྱིབས་སུ་འཁྱིལ་བ་འདི་གིས་ལྟ་བཤལ་འོང་བཅུག་ནིའི་རྒྱུ་རྐྱེན་དང་བྱ་རིགས་ལྟ་རྟོག་འབད་ས་ཅིག་ལུ་གྱུར་ཏེ་ཡོད། ལྷག་པར་དུ་ཡང་འདི་ནང་གནས་པའི་མི་མ་ཡིན་པའི་ཆུ་བདག་ཚུ་གིས་མེ་ཏོག་མཆོད་པའི་འགྲེམས་སྟོན་འདི་ལུ་དགོས་མཁོ་ཆེ་བའི་དངོས་མེད་མཐུན་རྐྱེན་ཚུ་སྒྲིག་ཐབས་སྒྲིག་པའི་ཚུལ་ལུ་བཅའ་མར་གཏོགས་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་བཤད་སྲོལ་ཡོད་བཞིན་དུ་ཚོགས་བསགས་སྒྲིབ་སྦྱང་གི་ངོ་བོ་ཅིག་ལུ་གྱུར་ཏེ་ཡོད། ས་ཆ་འདི་སྔོན་མ་འབད་བ་ཅིན་ཚལ་མ་དང་ཁྱིམ་རྙིངམ་ཚུ་ཡོད་དེ་འབད་རུང་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ལས་བརྟེན་ས་ཆ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་གུ་ཡངས་པ་སྐྱིད་པའི་ཞིང་ཁམས་ཀྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་2023མ་དེ་ཆ་འཇོག་གནང་ཡི། ཐིམ་ཕུག་ལུ་ཕྱགས་སྙིགས་འཛིན་སྐྱོང་གི་སྦྱོང་བརྡར་ལྟེ་བ་ཅིག་སྒོ་འབྱེད་འབད་ཡོདཔ་ཨིན་མས། གཞུང་གིས་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་གི་ལམ་ལུགས་འདི་མེདཔ་སྦེ་བཟོ་ནི་སྦེ་ཐག་བཅད་དེ་འདུག། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་2023མ་དེ་ཆ་འཇོག་གནང་ཡི། ཏེ་དེ་ཡང་ཚོགས་ཁང་གིས་དཔྱད་ཡིག་དེ་གུ་ལུ་བསྐྱར་གྲོས་ཀྱི་གསུང་གྲོས་གནང་མི་དང་བསྟུན་ཞི་གཡོགཔ་ཚུ་ལུ་ཉིན་གྲངས་21གི་རིང་ལོ་ལྟར་གྱི་ངལ་གསོ་ཐོབ་དགོ་པའི་གི་དོན་ཚན་གསརཔ་ཅིག་བཙུགས་ཏེ་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་དེ་ཨ་རྟག་ག་ཨིནམ་སྦེ་བཞག་དགོ་པའི་གྲོས་འདེབས་ཕུལ་མི་དེ་ཆ་མེད་གནང་ཡི། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་འདུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཞུང་དང་གཅིག་ཁར་གྲོས་བསྟུན་འབད་བའི་ཤུལ་མ་ཞི་གཡོགཔ་ཚུ་ལུ་ལོ་ལྟར་གྱི་ངལ་གསོ་ཉིནམ་21ཐོབ་དགོ་པའི་གྲོས་འདེབས་ཕུལ་ཡི་ཟེར་ཨིན་མས། དེ་བཟུམ་སྦེ་གཞན་མི་འཐུས་མི་ཚུ་གིས་ཡང་ངལ་གསོ་ཉིནམ་12ལས་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་དང་ཞག་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་ལུ་ལཱ་གི་བར་ན་ལས་ཕར་དུས་ཚོད་བཏོན་ནི་གི་དོན་ལས་ལོ་ལྟར་གྱི་ངལ་གསོ་ཉིནམ་12ཐོབ་པའི་གསལ་བསྒྲགས་འབད་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ངལ་གསོ་དེ་ཉིནམ་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཡོད་རུང་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་དེ་ཆ་མེད་གནང་ཡོདཔ་ཨིན། དེ་ཡང་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་དེ་རང་དབང་ཅན་གྱི་གཙུག་སྡེ་ཅིག་འབདཝ་ལས་སྤྱི་ཚོགས་ཀྱི་ཁ་ཐུག་ལས་ཞི་གཡོག་གི་བཅའ་ཡིག་དང་སྒྲིག་གཞི་དེ་དཀྲོག་ནི་མི་འོང་ཟེར་ཨིན་མས། ད་ཧེ་མ་ཀེ་ཞུ་ཨལ་ལིབ་དང་ཨན་ལིབ་10དང་30བསྡོམས་ད་ལུ་40། ད་རེས་ང་བཅས་ཀྱི་གསོག་འཇོག་གི་ངལ་གསོ་དེ་མེད་པའི་སྐབས་ལས་ཏེ་ང་བཅས་ཀྱི་གློ་བུར་གྱི་ངལ་གསོ་དང་ཏེ་ང་བཅས་ཀྱི་ཨེ་ནུ་ཨལ་ལིབ་21སྦེ་བཞག་ད་པ་ཅིན་ཞག་གྲངས་31། ཨ་ནི་སྦེ་འབད་དེ་འབད་རུང་ཏེ་ཧེ་མ་གི་ཚད་གཞི་ནང་ལུ་40ནང་མ་ལྷོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཞག་གྲངས་21 ཏེ་བཀལ་ནི་གུ་འདི་ང་རའི་ཁ་ཐུག་ལས་ཏེ་འོས་འབབ་སྦོམ་ཏེ་ཐད་རི་བ་རི་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་འདི་ཨ་རྟག་ག་ཨིནམ་སྦེ་བཞག་དགོ་པའི་གྲོས་འདེབས་ཕུལ་མི་འདི་ཡང་ཆ་མེད་གནང་ཡི། ཏེ་སྤྱི་ཚོགས་ཀྱི་འཐུས་མི་ཚུ་ལུ་ཁྲལ་ཡང་ཚད་འཛིན་གྱི་ཐོབ་སྐལ་འདི་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་2022ཅན་མ་དང་འཁྲིལ་ཏེ་ཐོབ་ལམ་མེདཔ་སྦེ་བཟོ་ནུག། ཨ་ནི་ཆང་གི་ཐོབ་ལམ་འདི་ཚུ་གི་ཁྲལ་མེད་པར་སྦེ་ཡངས་ཆག་གི་ཐོབ་ལམ་འདི་ཏེ་བཅའ་ཁྲིམས་ནང་ར་མཇལ་ར་མ་མཇལ་ཟེར་ལགས། ཏེ་རོགས་ཧེ་མ་འབད་བ་ཅིན་གཞུང་གི་ཁ་ཐུག་ལས་བཀའ་རྒྱ་གནང་སྟེ་གིས་སྦེ་དེ་སྦེ་བཟོ་བཟོཝ་ཅིག་མ་གཏོགས་ཏེ་ད་དངུལ་ཕོགས་ཀྱི་བསྐྱར་བཟོ་ནང་འབད་དེ་འབད་རུང་ཡང་འདྲ། དེ་ལས་ད་ང་བཅས་ར་ཁྲལ་གྱི་ནང་འདི་འབད་རུང་ཡང་འདི་ཚུ་ཚུད་དེ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ད་རེས་སྲོལ་གསརཔ་ཅིག་འགྱོ་ནི་མས་ཟེར་མནོ་སྟེ་གིས་སྦེ་ཏེ་འདི་ང་བཅས་ཀྱིས་འདི་ཡང་ངོས་ལེན་ཕུལ་མ་ཚུགས། ཏེ་ད་འོས་འབབ་རེ་ཡོད་ཐོབ་ལམ་རེ་ཡོད་སྦེ་འབད་བ་ཅིན་ད་རུང་ཡང་ཏེ་རོགས་ཧེ་མ་ག་ཨིནམ་སྦེ་ཏེ་ཨེག་ཛི་ཀིའུ་ཊིབ་ཨོར་ཌར་གྱི་ཐོག་ལས་གནང་ནི་གི་འབད་དེ་འབད་རུང་ཡང་གཞུང་གིས་ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གིས་སྦེ། ཏེ་ཚོགས་ཁང་ནང་འཐུས་མི་44བཞུགས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། ད་ལས་ཕར་དཔྱད་ཡིག་འདི་བཀའ་འབྲེལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྐང་པར་རྒེད་འོག་རྐང་པར་གཡུས་ཚན་ནང་ད་ས་དྲོ་པ་ཆུ་ཚོད་10དེ་ཅིག་ཁར་ཐོག་གཅིག་འབད་མི་རང་ལུགས་ཀྱི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ནུག། ཏེ་རྐྱེན་ངན་དེ་ཡང་ཨའི་དེ་ཞིང་ཁར་འགྱོ་སྡོད་པའི་སྐབས་བྱུང་ཡོདཔ་ད་ཏེ་ཨའི་དེ་ལུ་བུ་ཅིག་ཡོདཔ་ཨིན་མས། མེ་དེ་ག་ཅི་ལས་བརྟེན་འབར་ཡོདཔ་ཨིན་ན་ད་ལྟོ་ཏན་ཏན་སྦེ་མི་ཤེས་དོ་ཡོདཔ་ཨིན་རུང་ཏེ་དཀར་མེ་གུ་ལས་འབར་ཡོད་པའི་དོགས་པ་ཡོདཔ་ཨིན་མས། ཏེ་རྫོང་ཁག་སྐྱིད་སྡུག་ཡིག་ཚང་གིས་མི་དབང་མངའ་བདག་རིན་པོ་ཆེ་གིས་གནང་མི་སེམས་གསོ་དང་གློ་བུར་གྱི་ཅ་ཆས་ཚུ་ཉམས་རྒུད་བྱུང་མི་བཟའ་ཚང་དེ་ལུ་སྤྲོད་ཡོདཔ་ཨིན་མས། དེ་ལས་རྒེད་འོག་བདག་སྐྱོང་གིས་ཡང་གཞན་མི་རྒུད་མཁོ་བའི་གི་ཅ་ཆས་ཚུ་བྱིན་ཡོདཔ་ཨིན་མས། འབྲུག་ལུ་ད་རེས་འགོ་དང་པ་མི་ཚུ་ལུ་ཕྱགས་སྙིགས་འཛིན་སྐྱོང་གི་ཐད་ཁར་ལུ་སྦྱོང་བརྡར་ཚུ་བྱིན་ནི་གི་དོན་ལས་སྦྱོང་བརྡར་སྤེལ་ཁང་ཅིག་གཞི་བཙུགས་འབད་དེ་འདུག། ཏེ་དེ་གིས་སྦེ་ད་ལས་ཕར་མི་ཚུ་གིས་སྤེལ་ཁང་དེ་ནང་ལས་ཕྱགས་སྙིགས་གླ་སྤྱོད་ཀྱི་ཐད་ཁར་ལུ་སྦྱོང་བརྡར་མ་འདྲཝ་ཚུ་ཐོབ་ཚུགས་ནི་ཨིན་རུང་ཏེ་ད་རེས་སྡོད་ཁྱིམ་གྱི་ས་གོ་ཚུ་ནང་ལུ་རྐྱངམ་ཅིག་དམིགས་གཏད་བསྐྱེདཔ་ཨིན་མས། ཏེ་ལྕང་སྦྱིས་ཀྱི་ཕྱགས་སྙིགས་སྤེལ་ཁང་དེ་ཐིམ་ཕུག་ལྕང་སྦྱིས་ཀྱི་སྡོད་ཁྱིམ་གྱི་ས་གོ་ནང་ལུ་ད་རེས་སྒོ་འབྱེད་འབད་ནུག། ཏེ་དེ་དང་གཅིག་ཁར་མ་འོངས་པའི་ནང་ལུ་སྤེལ་ཁང་དེ་གིས་མི་ཚུ་ལུ་ཕྱགས་སྙིགས་འཛིན་སྐྱོང་གི་སྐོར་ལས་ཤེས་ཡོན་སྤེལ་ནི་གི་དོན་ལས་རྩ་གཞུང་ཅིག་ཡང་བཟོ་ནི་ཨིན་མས། ཀི་ལིན་བྷུ་ཊཱན་ཟེར་མི་ལས་སྡེ་གིས་འགོ་འདྲེན་འཐབ་མི་ལས་འགུལ་འདི་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་དང་མཉམ་འབྲེལ་འབད་དེ་བསྟར་སྤྱོད་འབད་དོ་ཡོདཔ་ཨིན་མས། ཏེ་ཁོང་གི་ཁ་ཐུག་ལས་འགོ་དང་པ་ར་ལྕང་སྦྱིས་ཀྱི་སྡོད་ཁྱིམ་ས་གོ་གདམ་ཁ་རྐྱབ་མི་དེ་ཡང་ཐིམ་ཕུག་ལུ་མི་རློབས་མཐོ་ཤོས་ར་ས་གོ་དེ་ནང་ཡོད་མི་ལུ་བརྟེན་ཏེ་ཨིན་མས། ད་རེས་ས་གོ་དེ་ནང་ཁྱིམ་གུང་པ་750ལྷགཔ་ཅིག་ཡོདཔ་ཨིན་མས། ད་ལས་ཕར་མི་ཚུ་གིས་སྤེལ་ཁང་དེ་ནང་འགྱོ་སྟེ་ཕྱགས་སྙིགས་གླ་སྤྱོད་ཀྱི་ཐད་ཁར་སྦྱོང་བརྡར་ཚུ་ལེན་ཚུགས་ནི་ཨིན་མས། ཏེ་སྦྱོང་བརྡར་བྱིན་མི་ཚུ་གིས་སྦྱོང་བརྡར་འགོ་མ་བཙུགས་པའི་ཟླཝ་གཅིག་གི་ཧེ་མ་མི་ཚུ་ལུ་ཕྱགས་སྙིགས་གླ་སྤྱོད་འབད་ནི་གི་དོན་ལས་ཕྱགས་སྙིགས་ག་བཟུམ་ཅིག་འཐུ་དགོཔ་ཨིན་ན་གི་སྐོར་ལས་བརྡ་ལན་འབད་ནི་ཨིན་མས། སྦྱོང་བརྡར་འདི་ཚུ་ལས་བརྟེན་མི་ཚུ་གིས་ཕྱགས་སྙིགས་ཚུ་གླ་སྤྱོད་འབད་དེ་འོང་འབབ་བཟོ་ཚུགས་པའི་རེ་བ་འདུག། མ་གཞི་སྦྱོང་བརྡར་འདི་སྟོང་པ་སྦེ་བྱིན་ནི་ཨིན་རུང་མཇུག་ལས་མཇུག་སུ་དུས་དུམ་གྲ་རེ་ལེན་ནི་ཨིན་མས། ཏེ་ང་བཅས་ད་རིས་ཨ་ནི་ནཱ་ཝེསཊ་ཨེ་ཀེ་ཌེ་མི་ཟེར་སློབ་གྲྭ་ཅིག་ཕྱེ་སྟེ་ཡོད་པས། ཏེ་ཨ་ནི་སློབ་གྲྭ་འདི་གིས་ང་བཅས་ནཱ་ལྕང་སྦྱིས་ཀྱི་མི་སེར་འདི་ཚུ་ལུ་ཕན་ནི་གི་དོན་དག་ལས་སྦེ་ཕྱེ་སྟེ་ཡོད། ཕྱགས་སྙིགས་འདི་ཚུ་ག་དེ་སྦེ་སེལ་ནི་ཨིན་ན། ཕྱགས་སྙིགས་ལ་ལུ་གིས་ག་དེ་སྦེ་མི་སེར་འདི་ཚུ་ལུ་བི་ཛི་ནེསི་རྐྱབ་ཚུགས་པས་ག། ཏེ་ལ་ལུ་ཕྱགས་སྙིགས་ཆུང་ཤོས་བཟུམ་ཅིག་འབད་བ་ཅིན་བེག་རེ་འཐག་ཏེ་ཨ་ནི་བཙོང་བཏུབ་པས་པ། ཏེ་ག་དེམ་ཅིག་སྦེ་ད་རེས་ཀྱི་ལས་འགུལ་འདི་ལེགས་ཤོམ་སྦེ་འགྱོ་བ་ཅིན་དེ་བཟུམ་གྱི་ལས་འགུལ་ཚུ་དམག་སྡེའི་སྡོད་ཁྱིམ་དང་རྒྱལ་ཡོངས་དགོངས་ཞུ་དང་འཚོ་རྟེན་མ་དངུལ་གྱི་སྡོད་ཁྱིམ་ས་གོ་ཚུ་ནང་ཡང་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ཡོད་པའི་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ས་གོ་ཚུ་ནང་ཡང་འགོ་འདྲེན་འཐབ་ནི་གི་ལས་འགུལ་ཡོདཔ་ཨིན་མས། དམིགས་ཡུལ་གཙོ་བོ་འདི་ར་ཕྱགས་སྙིགས་འདི་ང་བཅས་ནཱ་ལྕང་སྦྱིས་ནང་ལས་ཐོན་མི་གི་ཕྱགས་སྙིགས་འདི་ཚུ་ཕྱིར་སེལ་འབད་དེ་གིས་སྦེ་ཏེ་ལཱ་བཀོལ་བཏུབ་མི་འདི་ཚུ་ཚོང་འབྲེལ་གྱི་གོ་སྐབས་བཟོ་ནི་གི་དོན་ལས་ཅིག་ཨིན་ལགས། དེ་ལས་ད་མ་འོངས་པ་ནང་ལུ་འབད་བ་ཅིན་ད་འདི་གི་ཁེ་ཕན་ད་སྦོམ་སྦེ་ར་ང་བཅས་ཀྱིས་འབད་བ་ཅིན་སྦོམ་སྦེ་ར་མཐོངམ་མས་ཟེར་ཞུ་ནི། ཏེ་ཕྱགས་སྙིགས་འདི་ཚུ་ཕྱིར་སེལ་འབད་དེ་གིས་སྦེ་ཏེ་ལག་ལེན་འཐབ་ཁོང་ལུ་སྦྱོང་བརྡར་བྱིན་ཞིནམ་ལས་ཏེ་ཚོང་འབྲེལ་གྱི་ཏེ་ཐབས་ལམ་འདི་ཚུ་ཏེ་བཟོ་བྱིན་ནི་གི་ཅིག་དང་ཏེ་གཉིས་པ་སོངམ་ད་ལུ་ཏེ་ཕྱགས་སྙིགས་འདི་ཚུ་མར་ཕབ་འབད་ནི་གི་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་དངུལ་ཀྲམ་ས་ཡ་10ལྷགཔ་ཅིག་གནས་པའི་ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་འབད་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཕྱགས་སྙིགས་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱིས་ཉིན་ལྟར་བཞིན་དུ་ཕྱགས་སྙིགས་མེ་ཊིག་ཊོན་170ལྷགཔ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་འཕྲལ་ཁམས་ཅིག་ཁར་ཕྱགས་སྙིགས་བསྐྱར་བཟོ་གི་སྦྱོང་བརྡར་ཅིག་འགོ་འདྲེན་འཐབ་པའི་སྐབས་ཏེ་ཨམ་སྲུ་ཚུ་གིས་ཁོང་རའི་ལྕོགས་གྲུབ་ཡར་དྲག་གཏང་ནི་ནང་གོ་སྐབས་ཐོབ་ཡོདཔ་ཨིན་མས། ཏེ་བདུན་ཕྲག་གསུམ་གྱི་སྦྱོང་བརྡར་གྱི་སྐབས་ལུ་ཨམ་སྲུ་ཚུ་གིས་ཆུ་ཤོག་ལག་ལེན་འཐབ་སྟེ་ཐོན་སྐྱེད་མ་འདྲཝ་ཚུ་བཟོ་ཐངས་ལྷབ་ཡོདཔ་ད་ཏེ་དེ་གིས་སྦེ་ཁོ་རའི་བཟའ་ཚང་གི་དོན་ལས་འོང་འབབ་ཐེབས་བཟོ་ནི་ནང་ཕན་ཐོགས་ནི་ཨིན་མས། རིག་རྩལ་གསརཔ་ཐོབ་མི་དང་བསྟུན་ཏེ་ཨམ་སྲུ་ཚུ་གིས་ཆུ་ཤོག་གི་ཕྱགས་སྙིགས་ཚུ་ལོག་ལག་ལེན་འཐབ་སྟེ་སྦེ་ག་ནི་བ་འབྱར་བའི་ཕད་ཅུང་ཚུ་བཟོ་ཚུགསཔ་ཨིན་མས། ཏེ་སྦྱོང་བརྡར་འདི་ནང་ཨམ་སྲུ་21གིས་གྲལ་ཁར་གཏོགས་ཏེ་ཡོདཔ་ད་སྦྱོང་བརྡར་དེ་ལས་བརྟེན་ཏེ་སྦེ་ཨམ་སྲུ་ཆ་ཁྱབ་ཀྱིས་འོང་འབབ་ཐེབས་བཟོ་ཚུགས་པའི་རེ་བ་འདུག། འབད་བ་ཅིན་འདི་རང་གི་ཨ་ཙི་ཨ་ལུ་ཚུ་ཕན་ཐོགས་ཏེ་གནམ་གཤིས་མཐའ་འཁོར་འདི་ཚུ་ནང་གཙང་སྦྲ་ཅིག་བསྟེན་སྦེ་བཞག་ཚུགས་ནི་མས། དེ་ལས་ཨ་ཙི་རང་ལུ་ནང་དུ་ཨ་ཙི་འོང་འབབ་འདི་ཚུ་ཨ་ཙི་བཟོ་ཚུགས་ནི་མས་ཟེར། སོ་ཝེསཊ་གི་སྦེ་པོརོ་ཌཀ་འབྱུང་ནི་འདུག། དེ་ལས་ཨ་ནི་པོརོ་ཌཀ་འདི་ང་བཅས་ལེགས་ཤོམ་སྦེ་མེན་ཊེན་འབད་ཤེས་པ་ཅིན་ཨ་ནི་པོརོ་ཌཀ་འདི་ང་བཅས་སེལ་འབད་སྦེ་ཨ་ནི་གི་ཨིན་ཀམ་འོང་ནི་འདུག་མེན་ན། ཨ་ནི་འབད་ནི་དེ་གིས་དེ་ལས་ཨིན་ཝའི་རོན་མེནཊ་ཡང་ལེགས་ཤོམ་འོང་ནི་འདུག་མེན་ན། ཁྱིམ་ནང་གློག་མེ་ཡོདཔ་ལས་ཐོན་སྐྱེད་འདི་ཚུ་ཕྱི་རུ་འཐག་ཚུགས་པས། ཞིང་ལཱ་འབད་མི་ཅིག་འབདཝ་ལས་ཉིནམ་ཞིང་ལཱ་འབད་བར་འགྱོ་དགོ་པས། ཏེ་ཕྱི་རུ་ཕད་ཅུང་ཚུ་འཐག་ཚུགས་ནི་མས་མནོ་གོ་སྐབས་འདི་ལེན་ཡི། འབྲུག་གི་ཕྱགས་སྙིགས་བསྐྱར་བཟོ་གི་ཨམ་སྲུའི་སྡེ་ཚན་འགོ་བཙུགས་མི་ཆོས་རྒྱལ་ལྷ་མོ་གིས་སླབ་མི་ནང་ཨམ་སྲུ་ཆ་ཁྱབ་ཀྱིས་ཁོང་རའི་གི་ཐོན་སྐྱེད་འདི་ཚུ་བུམ་ཐང་དང་ཀྲོང་གསར་ལུ་ཡོད་པའི་སྡེ་ཚན་གྱི་ཐོན་སྐྱེད་བཙོང་ས་ལུ་བཙོང་ཚུགས་ཟེར་བཤད་ཅི། ཏེ་ང་བཅས་ཀྱིས་ཡར་བུམ་ཐང་དང་ཐིམ་ཕུག་དེ་ལས་ཀྲོང་གསར་ལུ་ཨའུཊ་ལེཊ་ཅིག་ཕྱེ་ནི་སྦེ་ཏེ་ཨ་ནཱ་ང་བཅས་ཀྱིས་བཞག་ནི་མས། དེ་མ་ཚད་ང་བཅས་ནཱ་པདྨ་དགའ་ཚལ་གྱི་EDO དང་གཅིག་ཁར་བློ་སླབ་སྦེ་ཁོང་གིས་ཡར་ཨའུཊ་ལེཊ་ཅིག་ཕྱེ་ནུག་པ་ལགས་CSI ཚ་ལུང་སྒར་ལུ། ཏེ་ཨ་ནཱ་བཙོང་ནི་སྦེ་ཨིན། དེ་ལས་ང་བཅས་ད་རྫོང་ཁག་གི་EDO དང་ང་བཅས་ཡང་MOU ཅིག་སའིན་རྐྱབ་སྦེ། ཁེབ་ས་མེད་པའི་ཚོགས་པ་ཅིག་ཨིན་མི་འབྲུག་གི་ཕྱགས་སྙིགས་བསྐྱར་བཟོ་གི་ཨམ་སྲུའི་སྡེ་ཚན་འདི་གིས་དེ་བཟུམ་མའི་གི་སྦྱོང་བརྡར་ཚུ་བྱིན་ཞིནམ་ལས་ཨམ་སྲུ་ཆ་ཁྱབ་ཀྱི་ལྕོགས་གྲུབ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱི་གྲོགས་རམ་ཆུང་བའི་ལས་རིམ་ཚུ་ལས་མ་དངུལ་རྒྱབ་སྐྱོར་ལེན་ཏེ་སྡེ་ཚན་འདི་གིས་ད་ལྟོ་ཚུན་ཚོད་ཆུ་ཁ་དང་དར་དཀར་ན་སྤ་རོ་དང་ཐིམ་ཕུག་དེ་ལས་ཀྲོང་གསར་གྱི་ཨམ་སྲུ་ཚུ་ལུ་སྦྱོང་བརྡར་ཚུ་བྱིན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཞིང་ལཱ་འབད་མི་ཚུ་ལུ་ཞིང་ཆུ་མ་ལང་པའི་དཀའ་ངལ་ཡོད་མི་དང་བསྟུན་ཏེ་གཞུང་གིས་དཀའ་ངལ་འདི་སེལ་ཐབས་ལུ་གཙང་ཆུ་དང་རོང་ཆུ་ཚུ་ནང་ལས་ཆུ་འཐེན་ནི་གི་དོན་ལས་འཕྲུལ་ཆས་སྦོམ་ཚུ་བཀྲམ་སྟེ་ར་ཡོདཔ་ཨིན་མས། ཨིན་རུང་ཐབས་ལམ་འདི་གིས་ཞིང་ཆུ་མ་ལང་པའི་དཀའ་ངལ་འདི་ཧྲིལ་བུམ་སྦེ་སེལ་མ་ཚུགས་པར་འདུག། ཏེ་སྤུ་ན་ཁ་ལུ་འབད་བ་ཅིན་དཀའ་ངལ་འདི་དུམ་གྲ་ཅིག་ལས་བརྒལ་སེལ་མ་ཚུགས་པར་ཡོདཔ་ད་མི་ཚུ་གིས་ཆུའི་དཀའ་ངལ་འདི་ཧྲིལ་བུམ་སྦེ་སེལ་ནི་གི་དོན་ལས་ཏེ་གཞུང་ལུ་པམཔ་མང་སུ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ད་རེས་དགུ་མ་རྒེད་འོག་རྡོ་ཆུ་ཁ་འཛོམས་གླིང་ཐང་རི་རྩ་སྤྱི་འོག་གི་མི་ཚུ་ལྕང་ལཱ་རྐྱབ་པའི་བསྒང་ར་ཡོདཔ་ད་ཁོང་ཆ་ཁྱབ་ཀྱིས་ཨ་རིང་ནང་ཆུ་བསྐྱལ་ནི་གི་དོན་ལས་འཕྲུལ་ཆས་པམཔ་བཞི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འཕྲུལ་ཆས་ཚུ་ཡང་རྫོང་ཁག་བདག་སྐྱོང་གིས་བྱིན་ཡོདཔ་ད་ཆུ་འདི་ཡང་ལྐོག་ཟ་ཡི་ར་ལག་ལེན་འཐབ་ཨིན་མས། ཁོང་མི་སེར་ཆ་ཁྱབ་དུས་ཅི་ཏེ་ད་ཞིང་ཆུ་མ་ལང་མི་ལས་བརྟེན་ཏེ་གིས་སྦེ་ཁོང་རའི་ལྕང་ལཱ་ཚུ་ད་དུས་ཚོད་ཁར་ག་དེ་སྦེ་རྐྱབ་ཚུགས་འོང་ག་མནོ་བའི་གི་ཚ་གྱང་སྦོམ་སྦེ་ར་ཏེ་འབག་སྟེ་གིས་སྦེ་སྡོད་ནུག་ཟེར་ཞུ་ནི། ཨིན་རུང་གཞུང་གི་ཁ་ཐུག་ལས་ཏེ་མར་གཙང་ཆུ་ནང་ལས་ཆུ་འཐེན་ནི་གི་འཕྲུལ་ཆས་ཏེ་པམཔ་ཚུ་གནང་མི་ལས་བརྟེན་ཏེ་གིས་སྦེ་ཏེ་ཆུ་ཞིང་ལ་ལུ་ཅིག་ནང་ལས་ཕར་ཏེ་ཆུ་ལྟེམ་ལྟེམ་སྦེ་བཀང་ཞིནམ་ལས་ད་རེས་ལྕང་ལཱ་རྐྱབ་པའི་བསྒང་ཡོདཔ་མ་ཚད་ཏེ་ནཱ་ལྕང་ལཱ་རྐྱབ་མི་མི་སེར་ཆ་ཁྱབ་ཡང་ཏེ་སེམས་དགའ་སྟེ་གིས་སྦེ་འདུག་ཟེར་ཞུ་ནི། པམཔ་ཅིག་ཨ་ནི་སྦེ་རུང་གཞུང་ལས་ཨ་ནི་སྦེ་རྒྱབ་སྐྱོར་ཨ་ནི་སྦེ་གནང་སྟེ་ང་བཅས་གནམ་མེད་ས་མེད་ཕན་ཐོགས་ཅི་ལགས། ད་ད་རེས་མ་པ་ར་ལྕང་ལཱ་མ་པ་ར་རྐྱབ་མི་ཚུགས་ནི་མས་ལགས། དུས་ཅི་ཏེ་ད་དུས་ཅི་ཨ་ནི་སྦེ་རུང་མར་ལས་གཞུང་ལས་སྐྱིད་སྡུག་ཨ་ནི་སྦེ་གནང་སྟེ་ད་གླང་དོ་ཅིག་ཏེ་ཅིག་ས་སུ་ཅིག་ལགས། ད་སང་ཕོད་ཀྱི་ཡར་སྐྱེལ་ས་རུང་ག་ཅི་ཟེར་རུང་ཨ་ནི་འདི་ར་མས་ལགས། ད་ང་བཅས་དུས་ཅི་གནམ་མེད་ས་མེད་བཀའ་དྲིན་ཆེ། ད་དོ་རུང་ཧེང་སྐལ་ཅིག་རྒྱབ་སྐྱོར་ཡོད་རུང་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ང་བཅས་ནཱ་ག་ར་ནཱ་ལས་ཨ་ནི་སྦེ་པམཔ་ཅིག་ལས་རྩ་འབད་ག་ལས་ག་ར་ལང་མ་ཚུགས། ཆུ་འཐེན་ནི་པམཔ་གསུམ་བསྐྱལ་ཏེ་ཡོད་ལགས། ཨ་ནི་འདི་གིས་ཏེ་ད་མ་ང་བཅས་ནཱ་གཡུས་ཁ་ལུ་གནམ་མེད་ས་མེད་ཕན་པ་བྱུང་སྟེ་ཡོད་ཟེར་ཞུ་ནི་ལགས། ད་པམཔ་གི་འདི་ནཱ་ལྷོད་ཞིནམ་ལས་ང་བཅས་ར་ནཱ་ལུ་གཡུས་ཁ་མི་ཚུ་ག་ར་ང་བཅས་ར་ཁེངས་འཆམ་འཛོམས་འདུ་རྐྱབ་ཞིནམ་ལས་སྦེ་ཏེ་བཀོ་རྐྱབ་སྤོ་རྐྱབ་སྦེ་འབག་དོ་ལགས། མི་སེར་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཆུ་འདི་ཡང་མོ་ཆུ་ལས་འཐེན་དོ་ཡོདཔ་ད་མི་ཚུ་གིས་སླབ་མི་ནང་ཨ་རིང་ཚུ་གད་པ་གུ་ལུ་འབདཝ་ལས་ཆུ་འདི་ཞིང་ཁར་ལྷོད་ཚུན་ཚོད་ལུ་དུས་ཚོད་ལེ་ཤ་འགོར་མས་ཟེར་ཨིན་མས། དེ་མ་ཚད་ཁོང་ཆ་ཁྱབ་དང་འཁྲིལཝ་ད་ཆུ་འདི་ཁ་ཡར་ད་པམཔ་རྐྱབ་དགོ་པའི་སྒང་ལས་ཆུའི་ཚད་གཞི་དང་ཤུགས་ཚད་གཉིས་ཆ་ར་མར་ཕབ་འགྱོ་མས་ཟེར་བཤད་ཅི། པམཔ་གཅིག་གཉིས་དེ་ཅིག་མེན་མ་གཞི་ནཱ་གཞན་ཁ་ལས་ཀྱི་ཏེ་ད་ལཱ་ཚར་མི་འོང་མས་ལགས། རྫོང་ཁག་གཞན་ཁ་ལས་ཕར། ད་ཨི་པམཔ་འདི་ཚུ་ཏེ་ང་བཅས་ནཱ་ལུ་གནང་པ་ཅིན་ཏེ་ད་ལྟོ་ད་ཨ་ནི་སྦེ་སྡོད་ལགས། ཐལ་གོ་རུ་རུ་སྦེ། ཏེ་ཨ་ནི་སྦེ་སྡོད་དགོཔ་ཅིག་མིན་ནུག། ང་བཅས་ལྔ་པའི་ནང་འཁོད་ནང་ལུ་ཏེ་གཞུང་གིས་རྒྱབ་སྐྱོར་མཛད་དེ་སྦེ་ལྕང་ལཱ་འདི་རྐྱབ་ཚུགས་པ་ཅིན་ང་བཅས་མི་སེར་ལུ་ཁག་ཆེ་དྲགས་འདི་ལྕང་ལཱ་འདི་མས་པ་ལགས། ལོ་གཅིག་གི་ཐོག་འདི། ང་བཅས་ཀྱི་ས་འདི་མར་ཆུ་ཐོན་མི་ས་ཐག་རིང་ས་སྦེ་འབད་ཞིནམ་ལས་ཏེ་པམཔ་བཀལ་བ་ཅིན་པམཔ་ལྔ་དྲུག་དེ་ཅིག་གིས་བདའ་མི་ཚུགས་མས་ལགས། ཏེ་ཨ་ནི་པམཔ་ལྔ་དྲུག་དེ་ཅིག་བཀལ་ཏེ་འབད་བ་ཅིན་ཏེ་དེ་གིས་ང་བཅས་མར་ཁུ་ལུ་དགོ་པས་ལགས། ཏེ་པམཔ་གསུམ་བསྡོམས་ཏེ་ཏེ་1800 900དེ་སྤྲོད་དགོ་པས་ལགས། ཧེ་མ་འབད་བ་ཅིན་མི་ཚུ་གིས་ལྕང་ལཱ་འདི་སྤྱི་ཟླ་ལྔ་པའི་ཟླ་ཕྱེད་ལས་འགོ་བཙུགས་ཏེ་སྤྱི་ཟླ་བདུན་པའི་ཟླ་མཇུག་ཚུན་ཚོད་འབད་དོ་ཡོད་རུང་དུས་ཅི་ཆརཔ་དེ་ཅིག་ར་མ་རྐྱབ་མི་ལུ་བརྟེན་ཁོང་མང་ཤོས་ཅིག་གིས་ར་ལཱ་ཚུ་འགོ་ར་བཙུགས་མ་ཚུགས་པར་འདུག། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་རྡོ་ཆུ་ཁ་འཛོམས་གླིང་ཐང་རི་རྩ་དང་ལྕང་ཡུལ་ལུང་གསེར་སྒང་བཀྲ་ཤིས་ལྗོངས་སྤྱི་འོག་ཚུ་ནང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། གཞུང་གིས་སྤུ་ན་ཁ་རྫོང་ཁག་དགུ་མ་རྒེད་འོག་ནང་འཕྲུལ་ཆས་པམཔ་ལྔ་དང་སྟོད་ཝང་རྒེད་འོག་ནང་གཉིས་བྱིན་ནུག། སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་གཞུང་གི་ཁ་ཐུག་ལས་དགོས་མཁོ་དང་འཁྲིལ་ཏེ་འཕྲུལ་ཆས་པམཔ་ཚུ་མཁོ་སྒྲུབ་འབད་དེ་མི་སེར་ཚུ་ལུ་བཀྲམ་དགོ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་མི་ཚུ་གིས་ཆུ་དེ་ཅིག་ར་མ་དགོ་མི་ལོ་ཐོག་གི་རིགས་ཚུ་བཏབ་ནི་དང་ཆར་ཆུ་ཟད་ནི་གི་ཐབས་ལམ་ཚུ་བཏོན་དགོཔ་འདུག་ཟེར་ཨིན་མས། ཆུ་གཡུར་གྱི་ལས་འགུལ་གྱི་ལྷན་ཐབས་འདི་ཏེ་གཅིག་ང་བཅས་ར་ཆར་ཆུ་གི་ཆུ་གསོག་འཇོག་འབད་ནི་འདི་ཨིན་མས་ལགས། རེན་ཝ་ཊར་ཧར་ཝེསི་ཊིང་། དེ་ལས་འདི་བཟུམ་སྦེ་སོའིལ་མལ་ཆིང་ཟེར་ང་བཅས་ར་ས་གཞི་ནང་སོ་ནམ་གྱི་ལཱ་འབདཝ་ད་ལུ་ཆུ་ཤོག་གིས་སྤུར་ཞིནམ་ལས་སའི་ནང་ན་གི་ཏེ་ཆུ་འདི་ཏེ་ང་བཅས་ར་ཆུའི་ལམ་ལུ་འགྱུར་ཏེ་གིས་སྦེ་ཡར་ཆུ་ཁར་མི་འགྱོ་ནི་གི་མར་བདག་འཛིན་འབད་ནི་འདི་ཨིན་པས་ལགས། ཏེ་གཅིག་འདི་ཌིརིཔ་ཨི་རི་གེ་ཤཱན་དམིགས་བསལ་གྱིས་ང་བཅས་ར་ཚོས་གཞི་སྐམ་གཞི་འདི་བཟུམ་སྦེ་ཤིང་ཐོག་གི་ཏེ་ནེམ་ནང་ལས་ཕར་འབད་བ་ཅིན་ཏེ་ཌིརིཔ་ཨི་རི་གེ་ཤཱན་ཟེར་ཆུ་ཐིགས་པ་སྦེ་འཛག་ཞིནམ་ལས་ཏེ་བདག་འཛིན་འཐབ་སྟེ་གིས་སྦེ་ནེམ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་སྤུ་ན་ཁ་རྫོང་ཁག་གིས་ལོ་ལྟར་བཞིན་དུ་ཆུམ་མེ་ཊིག་ཊོན་11550 དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་སྤ་རོ་རྫོང་ཁག་རྡོ་ཁ་ཤར་པ་འདེམས་ཁོངས་ཀྱི་འདེམས་ངོ་དེ་གསལ་བསྒྲགས་འབད་ཡོདཔ་ཨིན། ཏེ་འདེམས་ངོ་དེ་ཡང་སྐྱེས་ལོ་40ལང་མི་འཇིགས་མེད་ཨིནམ་ད་ཏེ་ཁོ་གིས་University of Western Australia ལས་བཟོ་རིག་གི་གཙུག་ལག་གོང་མའི་ཤེས་ཡོན་ཤེས་ཚད་སྦྱངས་ནུག། ཏེ་ཚོགས་པ་དེ་ནང་མ་འཛུལ་ཧེ་མ་འདེམས་ངོ་འཇིགས་མེད་ཀྱིས་འབྲུག་གློག་མེ་ལས་འཛིན་ནང་ལུ་འཛིན་སྐྱོང་པ་གོངམ་སྦེ་ཕྱག་ཞུ་ཡོདཔ་མ་ཚད་ཏེ་དང་ཞག་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ཡང་དོ་འགྲན་འབད་ཡོདཔ་ཨིན། རྒྱལ་ཁབ་ནང་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་གི་ལམ་ལུགས་དེ་མེདཔ་སྦེ་བཟོ་སྟེ་ཡོདཔ་ལས་ཏེ་ད་ལས་ཕར་ཟ་ཁང་དང་ཚོང་ཁང་ཚུ་གིས་ཆང་དེ་གཟའ་ལྷགཔ་གི་ཚེ་ཡང་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནི་ཨིན་མས། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འཁྲིལཝ་ད་གྲོས་ཐག་དེ་སྦེ་བཅད་མི་དེ་ཡང་ཚོང་པའི་མི་སྡེ་དང་ཏེ་ལྟ་རྟོག་འབད་མི་ལས་སྡེ་ཚུ་གིས་ཞུ་བ་འབད་བའི་གི་ཤུལ་ལུ་ཨིན་ཟེར་བཤད་ཅི། བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་གིས་གསུངས་མི་ནང་ཚོང་ལཱ་འབད་མི་ཚུ་གིས་གཟའ་ལྷགཔ་ལུ་ཆང་བཙོང་མ་ཆོག་པའི་སྲིད་བྱུས་དེ་ཆ་མེད་གཏང་དགོ་པའི་སྐོར་ལས་ལྷན་ཁག་ལུ་ལོ་གཅིག་ལོ་གཅིག་ར་ཞུ་བ་འབད་དེ་ཡོད་ཟེར་ཨིན་མས། དེ་གིས་སྦེ་ལྷན་ཁག་གི་ཁ་ཐུག་ལས་ཞུ་བ་དེ་ངོས་ལེན་འབད་དེ་ཡོདཔ་ཨིན་མས། ད་རུང་བློན་པོ་གིས་གྲོས་ཐག་དེ་སྦེ་བཅད་མི་དེ་ཡང་ཚོང་དང་བཟོ་གྲྭ་གི་སྒྲིག་གཞི་དེ་དུས་མཐུན་དང་ཡར་དྲག་གཏང་ནི་གི་ཆ་ཤས་ལས་རིམ་ཅིག་ཡང་ཨིན་ཟེར་གསུངས་ཡི། ཆང་འཐུང་མི་འདི་འཐུང་སྟེ་ར་སྡོདཔ་མས་ཟེར། ད་ཁོང་གིས་ནཱ་མ་འཐུང་སྟེ་འབད་རུང་ཏེ་ཁྱིམ་ནང་ལས་ཉོ་སྟེ་འབག་སྟེ་འབད་རུང་འཐུང་སྟེ་སྡོདཔ་མས་ཟེར། ད་ང་བཅས་ལྟ་རྟོག་འབད་མི་ཁ་ཐུག་ལས་འབད་དེ་འབད་རུང་ཊིའུསི་ཌེ་འདི་ད་མོ་ནི་ཊར་འབད་ནི་གི་དོན་ལུ་རེ་རེ་རེ་ནང་ཆང་ཁང་རེ་རེ་རེ་ནང་འགྱོ་སྟེ་གིས་ལྟ་ནི་གི་ཏེ་གོ་སྐབས་ཅིག་འདི་འོས་འབབ་ཅིག་རྩ་ལས་མིན་འདུག་ཟེར། ཏེ་མོ་ནི་ཊར་ཡང་གནམ་མེད་ས་མེད་ལེགས་ཤོམ་སྦེ་འབད་མ་ཚུགས་ཁར་ལུ་ལྟ་རྟོག་འབད་མ་ཚུགས་པའི་ཁར་ལུ་ཏེ་འཐུས་ཏེ་ཤོརཝ་མས་ཟེར། ཏེ་ལྟ་རྟོག་སྒྲིང་སྒྲིང་སྦེ་འབད་ནི་གི་གོ་སྐབས་མི་རློབས་ཡང་མི་ལང་མས་ཟེར། ད་ཨ་ནེ་སྦེ་འབདཝ་ད་ཏེ་འཐུང་མི་གིས་འཐུངམ་མས། བཙོང་མི་གིས་བཙོང་སྟེ་ར་འདུག། ཏེ་ང་བཅས་ཀྱིས་ལྟ་རྟོག་འབད་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་མི་རློབས་ཡང་མ་ལང་ནི་འདི་གིས་ད་རུང་ཞུ་བ་ཡང་ཨ་ནེ་སྦེ་འདུག། ཏེ་ལྷན་ཁག་གིས་བཀོད་མི་ནང་སྲིད་བྱུས་གསརཔ་འདི་ད་རིས་ལས་ལག་ལེན་འཐབ་ནི་ཨིན་ཟེར་བཤད་ཅི། དེ་གིས་སྦེ་ཆང་དང་འབྲེལ་བའི་ཚོང་ལཱ་འབད་མི་ཚུ་སེམས་དགའ་སྟེ་འདུག། ཌའི་ཌེ་ཨུན་ད་བུ་གཟའ་ལྷག་པ་ནོ་ཀ་བུ་བཙོང་མི་ཆོག་པའི་བཅོས་ནི་ད་གནམ་མེད་ས་མེད་བཀའ་དྲིན་ཆེ། ཡུདཔ་ཅིག་ལོ་གསུམ་དེ་ཅིག་གི་རིང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་གཞུང་གིས་གཟའ་ལྷགཔ་གི་ཚེ་ཆང་བཙོང་ཆོགཔ་སྦེ་བཟོ་བ་ཅིན་བཀའ་དྲིན་ཆེ་ནི་མས། དེ་གིས་སྦེ་ཁང་གླ་དང་གཞན་མི་གློག་མེ་དང་ཆུ་ཁྲལ་ཚུ་བཏབ་ནི་ནང་ཡང་ཕན་ཐོགས་སྦོམ་འབྱུང་ནི་མས། ཏེ་དྲག་པས་ལགས་ཨ་ནི་ཞུ་ནི་ལགས། ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ་ཁྱིམ་གྱི་ཁང་གླ་འདི་ཡང་ཏེ་དེ་ལས་བརྟེན་ཏེ་ང་བཅས་བཏབ་ཚུགས་པས་ཟེར་ཞུ་ནི། ཏེ་བཙོང་མ་ཆོག་པའི་ད་ལྟོ་ཡང་མ་ཆོག་པའི་ཡོད་མ་པ་ཌའི་ཌེ་ནང་ཏེ་གཟའ་ལྷག་པ་ནང་ཨིན་མས། ཏེ་ཨ་ནི་སྒང་བཙོང་མ་ཆོགཔ་ད་ལུ་ཏེ་ཨ་ཙི་ཅིག་ང་བཅས་ལུ་ཡང་ཏེ་ཁྲེ་ཁྲེ་ང་བཅས་ར་ཅེ་རི་མེདཔ་སྦེ་ཏེ་ཌའི་ཌེ་ནང་ཡང་བཙོང་སྦེ་སྦེ་ཏེ་ཨ་ནི་སྦེ་ཏེ་ཅེ་རི་རྣམ་རྟོག་མེད་པར་ཕྲང་ཕྲང་ས་ར་ཏེ་ང་བཅས་ཀྱིས་ཞལ་ཏ་སྦེ་བྱིན་བྱིནམ་མས། ཏེ་རོགས་འཐུང་གེ་ཟེརཝ་ཅིག་ང་བཅས་ཅེ་རི་མི་འོང་མས། ཏེ་རོགས་འཐུང་བཅུག་སྦེ་ཨ་ནི་སྦེ་འབདཝ་ད་ཏེ་གལ་སྲིད་འབད་རུང་ཅེ་ཀིང་རེ་འོང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག་ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི་ཨིན་པས་ལགས། ད་ང་ཧེ་མ་འབད་བ་ཅིན་མ་པ་བི་ཕོར་ཀོ་བིཌ་འབད་བ་ཅིན་ཌའི་ཌེ་འབད་རུང་ར་གནམ་མེད་ས་མེད་ཁྱད་པར་ཅིག་འདི་མ་མཐོང་ལགས། མི་མང་འདི་གིས་ལགས། ད་ད་ནི་འདི་མི་ཡང་ཉུང་སུ་ཅིག་འདུག། འདི་ཐོག་ཁར་ཌའི་ཌེ་ཡང་བཞག་འབད་ནི་འདི་གིས་ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་མི་ཚུ་གིས་ར་འབད་རུང་གནད་དོན་འདི་ཅོག་ར་འཐདཔ་སྦེ་བཤདཔ་ཨིན་མས། ངེའི་ཁ་ཐུག་ལས་འབད་བ་ཅིན་ད་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད་ངོས་ལེན་ཡོད་ཟེར་ཞུ་ནི་ལགས། ཌའི་ཌེ་མེདཔ་སྦེ་བཟོ་ད་པ་ཅིན་ཏེ་ཆང་འཐུང་མི་གིས་འབད་བ་ཅིན་ཏེ་ནཱ་ ཌའི་ཌེ་ཨིན་ཟེར་འབད་དེ་འབད་ས་ཅིག་རུང་ཆང་འཐུང་ནི་འདི་ཌའི་ཌེ་ཨིན་རུང་ར་ཏེ་ཆང་འདི་ག་དེ་སྦེ་ཕར་དང་ཚུར་རྐྱབ་སྦེ་ཐོབ་སྦེ་འཐུང་དོ་མས་པ་ལགས། ཏེ་ད་ལྟོ་བཟོ་མི་འདི་ལུ་འབད་བ་ཅིན་ཌའི་ཌེ་མེདཔ་བཟོ་ད་པ་ཅིན་ཏེ་འདི་ངེའི་ཁ་ཐུག་ལས་འབད་རུང་ཡང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན་ད་རོགས་ཚོང་དཔོན་འདི་ཚུ་ལུ་ད་རེས་ནངས་པ་གི་དུས་ལུ་ལྷོདཔ་ད་མི་ག་ར་མར་ཕྱི་རྒྱལ་ཁབ་ལུ་ཕར་ཡར་སོང་འདུག་ལགས། ང་བཅས་ཀྱིས་ཤེསཔ་མཐོངམ་ར་ད་མི་འདི་ནང་འབུམ་ལྷག་སྦེ་འགྱོ་ཡི་ལོ་རྒྱུས་སྦེ་ཤེསཔ་ཨིན་མས་པ་ལགས། གཟའ་ལྷགཔ་གི་ཚེས་འདི་ད་ཆང་གི་ཉིནམ་ཨིན་ཟེར་མེད་པའི་སྒང་ལས་དེ་ག་ལས་མི་འདི་ཚུ་ཡར་དང་མར་འགྱོ་མི་བཏུབ་པས་ལགས། ཏེ་ཨིན་དེ་གིས་འབད་རུང་ད་ད་རེས་ཀྱི་སྲིད་བྱུས་དང་འཁྲིལ་སྦེ་འབདཝ་ད་ལུ་ཏེ་ཨ་ནི་སྦེ་སྒོ་ཕྱེ་གནང་མི་འདི་ལུ་ཡང་ཏེ་ང་བཅས་ཁ་ཐུག་ལས་འདི་ཏེ་འདི་ནང་ལུ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ར་གཞུང་ལུ་དེ་སྦེ་ར་ཆ་བཞག་དགོ་པས། ག་ཅི་སྦེ་ཟེར་བ་ཅིན་ཚོང་དཔོན་འདི་ཚུ་ཡང་བཟའ་ཚང་སྐྱོང་དགོཔ་ཡོད་ནི་འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་བྱུངམ་མས་ཟེར་ཨ་ནི་ཞུ་ནི་སྦེ་ཨིན། ཏེ་ཧེ་མ་གི་སྲིད་བྱུས་དང་འཁྲིལཝ་ད་ག་དེམ་ཅིག་སྦེ་ཚོང་ཁང་ག་ཨིན་རུང་གཟའ་ལྷགཔ་གི་ཚེ་ཆང་བཙོང་ས་བདའ་བཟུང་པ་ཅིན་ཟླཝ་དྲུག་གི་རྒྱལ་ཡོངས་ལས་མི་གི་གླ་ཆ་དང་ཡང་ཅིན་ཧེ་མའི་ལོ་གི་ཚོང་འབྲེལ་འབབ་ཁུངས་ཁྲལ་གཉིས་ལས་ག་ཐོབ་མི་འདི་ཉེས་ཆད་བཀལཝ་ཨིན་མས། དེ་བཟུམ་སྦེ་ལོ་གཅིག་ར་ལམ་ལུགས་འདི་ལུ་མ་གནས་པར་བདའ་བཟུང་པ་ཅིན་ཁོང་རའི་ཆོག་ཐམ་འདི་ལོ་གསུམ་གྱི་རིང་ཆ་མེད་བཏངམ་ཨིན་མས། ཏེ་རྒྱལ་ཁབ་ནང་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་ལམ་ལུགས་འདི་སྤྱི་ལོ་1999ལུ་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན་རུང་ལམ་ལུགས་འདི་ག་ཅི་སྦེ་ལག་ལེན་འཐབ་ཡོདཔ་ཨིན་ན་མི་ཤེས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྤ་རོ་ལུ་གནམ་སྲོཝ་ཅིག་ར་ཏེ་ཨམ་སྲུ་མང་སུ་ཡོད་མི་སྡེ་ཚན་ཅིག་གིས་ཁྲོམ་ཁ་ལས་ཕར་ཇ་དང་ཐུགཔ་ཚུ་བཙོང་སྟེ་ཚོང་འབྲེལ་འཐབ་ཨིན་མས། ཏེ་ད་ལྟོ་གི་གནས་ཚུལ་འདི་ནང་སྤ་རོ་ལུ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་ཕྱུག་གིས་ཏེ་ཨམ་སྲུ་ཚུ་གིས་ཐུགཔ་དང་གཞན་མི་བཞེས་སྒོ་ཚུ་བཙོང་སྟེ་མི་ཚེ་ག་དེ་སྦེ་སྐྱོང་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ཐུགཔ་བཙོང་མི་ཚུ་གི་གྲས་ལས་གཅིག་སྐྱེས་ལོ་37ལང་མི་བསོད་ནམས་ལྷ་མོ་ཨིནམ་ད་མོ་གིས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6དེ་ཅིག་ལས་དངུལ་ཀྲམ་5000དེ་ཅིག་ཐོབ་ཚུགས་པའི་ཇ་དང་ཐུགཔ་ཚུ་སྤ་རོ་ཁྲོམ་ཁར་འབག་སྟེ་བཙོངམ་ཨིན་མས། མོ་གིས་མོ་རའི་བུམོ་འདི་དང་གཅིག་ཁར་བཟའ་འཐུང་ཚུ་འབག་སྟེ་མོ་རའི་སྡོད་ས་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་སྤ་རོ་ཁྲོམ་ཁ་ཚུན་ཚོད་འབག་འགྱོཝ་ཨིན་མས། ཏེ་མོ་གིས་ས་སྣུམ་བླུག་སའི་ས་གོ་ནང་ཐུགཔ་བཙོང་སའི་ས་གོ་དྲག་ཤོས་འདི་གདམ་ཁ་རྐྱབ་ནི་གི་དོན་ལུ་ཧ་སུ་ལྷོདཔ་སྦེ་འགྱོཝ་ཨིན་མས། རང་གི་སྤྲོ་བ་ཡོདཔ་ངོ་མ་ཚ་ནི་འབད་བ་ཅིན་ཏེ་རང་གི་ཁྱིམ་ནང་ལས་བཟོ་བའི་རྩ་ནི་གི་གོ་སྐབས་ལེ་ཤ་ཅིག་ར་འདུག། འབདཝ་ད་རུང་ཨི་ཟེ་ལོ་དེ་ལས་མ་འདྲཝ་མ་འདྲཝ་ནི་ཁྱིམ་ནང་གི་བཟོ་ནི་གི་ཁང་པ་ལེ་ཤ་ཅིག་ར་འདུག་པ། ཏེ་ 2000 to 3000 དེ་མེན་ལགས་གོ་དེ། ཏེ་མངམ་སྦེ་སི་ཊོག་སྦེ་ལེན་བཞག་པ་ཅིན་ཏེ་ག་ར་སེལ་བའི་ནང་དེ་ལས་ད་རེས་ཀྱི་ནང་འབད་བ་ཅིན་ཨེབ་ཅིག་སེབེན་ཐར་ཊི་དེ་ཅིག་ཏེ་བཞག་ནི་གི་ཐོབ་པས་ལགས། དེ་བཟུམ་སྦེ་ཚོང་འབྲེལ་འཐབ་མི་སོ་ནམ་རྐྱངམ་གཅིག་གིས་མ་དོ་བར་ཕྱི་རུ་ཡུདཔ་ཅིག་ལས་གཞན་མི་ཆ་རོགས་ཚུ་ཡང་ཐུགཔ་དང་གཞན་མི་བཟའ་འཐུང་ཚུ་བཙོང་པར་འོང་མི་འདུག། ཐུགཔ་བཙོང་སྦེ་འོང་འབབ་དེ་ཚུ་ཚུ་ལགས། ཏེ་རང་ཚོང་ཁང་བཙུགས་ས་ཏི་རུ་ཡར་སོ་དཀའ་ངལ་ཐོན། ཏེ་ས་ཉོ་གེ་ཟེར་ན་ས་ཡར་སོ། ཉིནམ་གཅིག་ནང་2000ཉུང་ཤོས་ར་2000། ཏེ་མང་ཤོས་ར་ཅིག་ཏེ་ཕོར་ཕའིབ་ཨིན་ཅི་ཐོབ། ཨ་ལུ་ཚུ་ལུ་ཟེར་ར་ཁ་རུ་ཁ་རུ་ཉོ། ཏེ་ཁྱིམ་ནང་ཟེར་ཅ་ལ་ཉོ། ཏེ་ཨ་ཙི་ལི་མི་ཏེ་ཚུ་ཏེ་བེང་ནང་ཟེར། ཏེ་ཁོང་ཨམ་སྲུ་ཚུ་བཟའ་འཐུང་ཚུ་བཙོང་སྡོད་པའི་སྐབས་མི་དག་པ་ཅིག་ཇ་དང་ཐུགཔ་ཚུ་འཐུང་པར་ལྷོད་དེ་ཁོང་ཆ་ཁྱབ་ཀྱིས་ཨམ་སྲུ་ཚུ་གིས་དེ་སྦེ་དཀའཝ་སྤྱད་དེ་ཚོང་འབྲེལ་འཐབ་མི་འདི་ལུ་དགའ་ཚོར་བསྐྱེདཔ་ཨིན་མས། སེམས་ཤུགས་བསྐྱེད་དེ་འབད་བ་ཅིན་འདི་གོ་སྐབས་འདི་མ་པ་ལས་མེད་དེ་མེན་མས་ཟེར་མནོཝ་མས་ལགས། ཨ་ནི་འབད་བ་ཅིན་ང་བཅས་ཡང་ནཱ་ཨོ་རེ་འུ་སྡུག་སྦེ་ད་ད་རུང་ཨ་ཙི་ཙི་ཚ་ཏོག་ཏོ་སྦེ་ལྟོ་ཁོག་ཁོག་སྦེ་ཨེ་ཟེར་ཞུ་ནི། འགྱོ་མ་དགོ་པར་ཏེ་ནཱ་ལས་ཕར་བཟོ་གྲྭ་བཟོ་ཁ་འབད་རུང་ཨ་རྟག་ར་ཏེ་ང་བཅས་མི་མང་གི་དོན་འབད་རུང་ཟ་ཁང་ཐག་རིང་ནང་ཐག་རིང་ས་འགྱོ་མ་དགོ་པར་ཏེ་ཁོང་ནཱ་སྒོ་ར་ཁར་ཨིན་ཏེ་ང་བཅས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཏེ་བསོད་ནམས་ཀྱིས་ནུབ་མོ་ཆུ་ཚོད་2དེ་ཅིག་ལས་ཐུགཔ་བཙོང་སའི་ས་གོ་ནང་ཧིང་སངས་ས་སྦེ་བཟོ་སྟེ་ཁྱིམ་ནང་ལུ་ལོག་འགྱོཝ་ཨིན་མས། ད་རུང་མོ་གིས་དེ་གི་ནངས་པ་ཡང་དུས་ཚོད་དེ་ཅིག་ཁར་ར་འོང་འབབ་དུམ་གྲ་རེ་བཟོ་ཚུགས་པའི་རེ་བ་ལུ་ལོག་སྟེ་ར་ཇ་དང་ཐུགཔ་བཙོང་པར་འོངམ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་སྤྱི་རྒྱུད་ཀྱི་དུས་དང་བསྟུན་རྒྱལ་ཡོངས་ཀྱི་རྩེདམོ་མདའ་རྩེད་འདི་ཡང་ཏེ་གོང་འཕེལ་འགྱོ་དོ་ཡོདཔ་ལས་རྩེདམོ་འདི་དང་འབྲེལ་བའི་གི་ཉེན་སྲུང་གི་ཚ་གྱང་ཡང་སྐྱ་སེང་འགྱོ་དོ་ཡོདཔ་ཨིན་མས། ཏེ་དེ་ཡང་པ་ཤི་དང་ཤེབ་དང་ཕྱི་རྒྱལ་གྱི་མདའ་གཞུ་ལག་ལེན་འཐབ་མི་མང་སུ་ཐོན་དོ་ཡོདཔ་ལས་རྐྱེན་ངན་གྱི་གྱངས་ཁ་ཚུ་ཡང་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དེ་གིས་སྦེ་བསམ་གྲུབ་ལྗོངས་མཁར་ཁེ་སང་ཏི་རི་གཡུས་ཁ་གི་མི་ཚུ་གིས་ཏེ་ཁོང་གི་གཡུས་ཀྱི་རྩ་བར་ཡོད་མི་མདའི་འབའ་ཆུ་འདི་ས་གོ་གཞན་ཅིག་ཁར་སྤོ་དགོཔ་འདུག་ཟེར་བཤད་ཅི། ཨ་ནི་འདི་ཁེ་སང་ཏེ་རི་ལུ་ཡོད་པའི་མདའི་བ་ཆུ་ཅིག་ཨིནམ་ད་བ་ཆུ་འདི་ཁར་ཡུདཔ་ཅིག་ཉིནམ་ཨ་རྟག་ར་མདའ་རྐྱབ་མི་ཚུ་འོང་དོ་ཡོདཔ་ཨིན་མས། ཏེ་བ་ཆུ་འདི་ཡང་འཁོར་ལམ་གྱི་ཟུར་ཁར་ར་ཡོདཔ་ལས་སྣུམ་འཁོར་བཏང་མི་དང་རྐང་སྟོང་སྦེ་འགྱོ་མི་ཚུ་ལུ་ཉེན་ཁ་ཡོདཔ་མ་ཚད་བ་ཆུ་འདི་གི་འོག་ལས་ར་ཁྱིམ་ཚུ་ཡང་ཡོདཔ་ལས་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མ་གཞི་ད་ལྟོ་ཚུན་ཚོད་སྟབས་མ་བདེཝ་ཚུ་ཐོན་ཡོད་པའི་སྙན་ཞུ་མེད་རུང་མི་ཚུ་དང་འཁྲིལཝ་ད་མདའ་ཕོག་འོང་མནོ་བའི་ཚ་གྱང་ལང་སྟེ་ར་སྡོད་དགོ་པས་ཟེར་བཤད་ཅི། མདའ་མི་ཕོག་ག་མནོ་སྟེ་ཚ་གྱང་ལང་སྟེ་ར་སྡོད་དགོ་པས། ནཱ་ལུ་སྒོ་ནོར་སེམས་ཅན་ཚུ་ཡང་ཡོདཔ་ལས་དེ་ཚུ་ལུ་ཡང་ཉེན་ཁ་སྦོམ་འདུག། དེ་གིས་སྦེ་ཁྲོམ་སྡེ་ཁ་ཐུག་ལས་བ་ཆུ་འདི་ཉེན་སྲུང་དང་ལྡན་པའི་ས་གོ་ཅིག་ནང་རྐྱབ་བྱིན་པ་ཅིན་བཀའ་དྲིན་ཆེ་ནི་མས། ཁྲོམ་གྱི་ཨ་ནཱ་གཏོང་གནང་ནི་ལས་གནམ་མེད་ས་མེད་བཀའ་དྲིན་ཆེ་ལགས། གོ་མ་དང་ཐིམ་ནམ་གཉིས་ཀ་ཐིམ་ནམ་གཉིས་ཀ་ཐིབ། མི་ལེ་ཤ་ཅིག་གིས་ར་མདའ་རྩེད་ནི་ནང་དང་འདོད་བསྐྱེདཔ་ཨིན་པས། ནཱ་ལུ་མི་ཁལ་གཅིག་དེ་ཅིག་གིས་མདའ་འདི་ཕྱི་རྒྱལ་གྱི་མདའ་གཞུ་ཚུ་ལག་ལེན་འཐབ་སྟེ་རྩེད་དོ་ཡོདཔ་མ་ཚད་བ་ཆུ་ལེགས་ཤོམ་ཅིག་ཡོད་པ་ཅིན་ཧེང་སྐལ་ར་མང་སུ་ཅིག་སྦེ་འོང་ནི་ཨིན་པས། འཁོར་ལམ་བདའ་སྟེ་མི་ཚུ་ཕར་ཚུར་འགྱོ་ས་མཐོང་བའི་སྐབས་ཁོང་ཆ་ཁྱབ་རྒྱབ་མ་ཐོན་ཚུན་ཚོད་སྒུག་སྡོད་དོ། བ་ཆུ་འདི་འཁོར་ལམ་ཟུར་ཁར་འབདཝ་ལས་མི་དང་རྩེད་མི་གཉིས་ཆ་ར་ལུ་སྟབས་མི་བདེ་བས། དེ་གིས་སྦེ་རང་ལུགས་དང་ཕྱི་རྒྱལ་གྱི་མདའ་གཞུ་གཉིས་ཆ་རའི་དོན་ལས་བ་ཆུ་རེ་ཡོད་པ་ཅིན་སྟབས་བདེ་ནི་མས། ཅོས་ནི་གནང་ནི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས་ཞུ་ནི་ལགས། ཏེ་ཁེ་སང་ཏེ་རི་གཡུས་ཚན་འདི་བསམ་གྲུབ་ལྗོངས་མཁར་ཁྲོམ་སྡེའི་ཉེ་འདབས་ལུ་ཆགས་ཏེ་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་ཁེ་སང་ཏེ་རི་གི་བ་ཆུ་འདི་བཟོ་སྟེ་ལོ་ངོ་བཅུ་ཕྲག་ལས་ཅིག་ལང་དོ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་མི་ཚུ་གིས་བ་ཆུ་འདི་ཁར་མདའ་འདི་པགས་ཤིང་གུ་རྐྱབ་དོ་ཡོད་རུང་ད་རེས་མང་ཤོས་ཅིག་གིས་ར་ཕྱི་རྒྱལ་གྱི་མདའ་གཞུ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་བཀོད་མིའི་ནང་ཁྲོམ་སྡེ་བདག་སྐྱོང་གི་ཁ་ཐུག་ལས་བ་ཆུ་ཅིག་བཟོ་ནིའི་འཆར་གཞི་ཡོད་མི་དང་བསྟུན་ས་གོ་ཅིག་འཚོལ་བའི་བསྒང་ར་ཡོད་ཟེར་ཨིན་མས། ཏེ་བ་ཆུ་འདི་ཡང་ཉེན་ཁ་མེད་པའི་ས་གོ་ཅིག་ནང་ད་རེས་ཀྱི་རྩིས་ལོ་ནང་ར་རྐྱབ་ནི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་2023ཅན་མ་དེ་ཆ་འཇོག་གནང་ཡི། ཐིམ་ཕུག་ལུ་ཕྱགས་སྙིགས་འཛིན་སྐྱོང་གི་སྦྱོང་བརྡར་ལྟེ་བ་ཅིག་སྒོ་འབྱེད་འབད་ཡོདཔ་ཨིན་མས། གཞུང་གིས་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་གི་ལམ་ལུགས་འདི་མེདཔ་སྦེ་བཟོ་ནི་སྦེ་ཐག་བཅད་དེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། བི་ཨེན་བི་ཨིན་པེ་གི་རིམ་ལུགས་ལག་ལེན་གྱི་ཐོག་ལས་ས་ཡ་བདག་པོ་ཨོ་ཌི་ཡེནསི་གེམ་ཟེར་མི་འདི་བདུན་ཕྲག་རེ་བཞིན་དུ་རྩེད་ནི་ཡོད་མི་འདི་ག་ར་གིས་འདི་ནང་བཅའ་མར་གཏོགས་ཏེ་འོང་ཟེར་མནོ་བའི་གི་རེ་བ་ཡོད། སྟོང་ཕྲག་20གི་དོན་ལུ་ལགས། ད་རིས་ཀྱི་དྲི་བ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ཞབས་དྲུང་ངག་དབང་རྣམ་རྒྱལ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ཁར་བྱོན་ནུག་ཟེར་ཨིན་པས། In which year did Zhabdrung Ngawang Namgyal first come to Bhutan? Options ལགས། A 1616, B 1717 ལགས། C 1515 or D 1414 ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་འཐེན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་དེ་སྤྱི་ཟླ་བདུན་པའི་སྤྱི་ཚེས་8ལུ་སྒོ་བསྡམ་བཞག་འོང་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་མས། བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BPG་B8472་Hyundai Tucson GLS Full Option མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་2324604 དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་མས། སྤྱོད་འཕྲུལ་དགོངས་ཡངས་ཨང་158། དགེ་ལེགས་ཕུག་ལུང་ཕྱོགས་ཡིག་ཚང་ཀླད་ཀོར་625145། མོང་སྒར་ལུང་ཕྱོགས་ཡིག་ཚང་ཀླད་ཀོར་461058། ཕུན་ཚོགས་གླིང་ཀླད་ཀོར་525196། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་ཁེངས་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ད་ECCD ཟེར་འདི་ནང་ལུ་ད་གཙོ་བོ་ར་ང་བཅས་ར་ཏེ་ཨ་ལུ་གཅེས་སྐྱོང་དང་ཏེ་ཡར་རྒྱས་ལྟེ་བ་གི་སྐོར་ལས་ཏེ་དྲི་ལན་གྱི་ལས་རིམ་འདི་ཚུ་ནཱ་ལས་མར་ཕུལ་ཏེ་གིས་སྦེ་ཏེ་ནཱ་ལས་མར་ཏེ་དེ་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་མགྱོནམ་སྦེ་བྱོན་གནང་མི་འདི་ཏེ་ང་བཅས་ར་དགེ་ལེགས་ཕུག་སྒེར་སྡེ་གི་ཏེ་ཨ་ལུ་གཅེས་སྐྱོང་ལྟེ་བ་ནང་ལས་ཏེ་སློབ་དཔོན་རྒྱ་མཚོ་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ཁོ་ར་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་ཏེ་རྒྱ་གར་གྱི་རྒྱལ་ཁབ་ནང་ལུ་སྦེ་ཏེ་འདི་ནང་ལུ་ཏེ་South Asia International Association for ECCD ཟེར་ཏེ་འདི་ནང་ལུ་ཏེ་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ད་འདི་ནང་ལུ་ཏེ་ཨ་ལུ་གཅེས་སྐྱོང་དང་ཏེ་ཡར་རྒྱས་ལྟེ་བ་གི་སྐོར་ལས་འདི་ནང་ལུ་ཏེ་ང་བཅས་ར་རྒྱལ་ཁབ་ཀྱི་ཁ་ཐུག་ལས་འབད་རུང་ཏེ་ཁོ་ར་ཏེ་སློབ་དཔོན་རྒྱ་མཚོ་ཁོ་ར་འདི་ནང་ལུ་བྱོན་ཏེ་གིས་སྦེ་ཏེ་ངོ་ཚབ་བཟུམ་ཅིག་སྦེ་འདི་ནང་ལུ་བྱོན་ཏེ་གིས་སྦེ་ད་འདི་ནང་ལུ་དེ་སྦེ་ཏེ་ཞལ་འཛོམས་ནང་ཡང་བཅའ་མར་གཏོགས་ཏེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ཟེརཝ་ད་ལུ་འདི་ཏེ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ལྷག་པར་དུ་སློབ་དཔོན་སྐལ་བཟང་ཁྱོད་ར་གིས་ཏེ་ད་ང་ལུ་གོ་སྐབས་ཅིག་དེ་སྦེ་གནང་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་གཅེས་སྐྱོང་ལྟེ་བ་འདི་ག་དེམ་ཅིག་ཁག་ཆེཝ་ཨིན་ན། ཨ་ལུ་གཅེས་སྐྱོང་འདི་ཏེ་ད་ང་བཅས་ར་གི་ཁྱིམ་འབད་བ་ཅིན་ཏེ་ད་གཞི་བྱམས་འདི་མས་པ་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་འདི། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཏེ་ད་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་མེན་པར་ཕྱི་རྒྱལ་ཁབ་ལས་འབད་དེ་འབད་ཟེར་རུང་ཡང་ཏེ་ང་བཅས་ར་གི་ཨ་ལུ་གི་ཡོན་ཏན་འདི་གནམ་མེད་ས་མེད་ཅིག་བརྩི་མཐོང་མེདཔ་བཟུམ་ཅིག་སྦེ་ལུས་སོཔ་བཟུམ་ཅིག་སྦེ་འདུག་པ་ལགས། ལགས། ད་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་སྟེ་ཕྱི་རྒྱལ་ཁབ་ཀྱི་གཅིག་ཁར་འབྲེལ་བ་འཐབ་སྦེ་འགྱོཝ་ད་ལུ་ ཏེ་གཅེས་སྐྱོང་ལྟེ་བ་འདི་གནམ་མེད་ས་མེད་ཁག་ཆེཝ་སྦེ་གཟིགས་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ད་གནམ་མེད་ས་མེད་ཤུགས་ལངམ་སྦེ་ང་ར་ཡོད་ཟེར་ཞུ་ནི་ལགས། ད་ཤེས་རིག་ལྷན་ཁག་གི་ཁ་ཐུག་ལས་འབད་དེ་འབད་ཟེར་རུང་ང་བཅས་ར་སྒེར་སྡེ་དང་གཞུང་ལུ་ད་སྒེར་སྡེ་འབད་རུང་འདྲ་གཞུང་གིས་འབད་རུང་འདྲ་ཏེ་གོ་སྐབས་འདི་ཚུ་འདྲ་མཉམ་སྦེ་གནང་སྟེ་གིས་སྦེ་ཏེ་ང་བཅས་ཀྱི་གཅེས་སྐྱོང་ལྟེ་བ་འདི་ཚུ་ག་ར་རབ་རུབ་བཏང་སྟེ་གིས་སྦེ་ཏེ་ཨ་ལོ་འདི་ཚུ་ཏེ་མ་འོངས་པ་ཆུང་ཀུ་སྒང་ལས་ར་སྒྲིང་སྒྲིང་བཟོ་ད་པ་ཅིན་མ་འོངས་པ་ལུ་ལེགས་ཤོམ་འགྱོ་ནི་མས་ཟེར་ཏེ་ཨ་ནི་ཐུགས་བསམ་བཞེས་ཏེ་གིས་སྦེ་ཏེ་ང་བཅས་ཀྱི་ད་ལྟོ་གཅེས་སྐྱོང་ལྟེ་བ་འདི་ཚུ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་གནང་བའི་སྒང་ར་ཡོད་ལགས། ཏེ་དེ་བཟུམ་སྦེ་ང་བཅས་ར་སྒེར་སྡེ་གི་ཁ་ཐུག་ལས་འབད་དེ་འབད་ཟེར་རུང་ད་གཅེས་སྐྱོང་ལྟེ་བ་ལུ་གནམ་མེད་ས་མེད་ཀྱི་ལཱ་འདི་ཚུ་ཏེ་ད་རྣམ་པ་སྣ་ཚོགས་སྦེ་ཨ་ལུ་ལུ་ཕན་ཐབས་ཡོད་པའི་གི་ལཱ་འགན་འདི་ཚུ་ཏེ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ཏེ་ནཱ་གི་ཁ་ཐུག་ལས་ཏེ་ང་བཅས་ར་ཨ་ལུ་གཅེས་སྐྱོང་ལྟེ་བ་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་དེའི་སྐོར་ལས་གསུངས་གནང་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་འཕྲལ་ཁམས་ཅིག་ཁར་ལུ་ཏེ་ནཱ་སློབ་དཔོན་རྒྱ་མཚོ་ཁྱོད་ར་ཏེ་རྒྱ་གར་གྱི་རྒྱལ་ཁབ་དང་ང་བཅས་ར་ཏེ་ཨིན་ཌི་ཡ་ནང་ལུ་ཏེ་བྱོན་ཏེ་གིས་སྦེ་ཏེ་ནཱ་ལུ་ཏེ་ང་བཅས་ར་ལྷོ་ཨེ་ཤི་ཡ་གི་ཏེ་རྒྱལ་སྤྱི་གི་གནས་ཚད་ནང་ལུ་འདི་ཚུ་ཏེ་ཨ་ལུ་གཅེས་སྐྱོང་ལྟེ་བ་གི་སྐོར་ལས་ཏེ་ནཱ་ལུ་ཏེ་ཞལ་འཛོམས་ཅིག་ཏེ་ཚོགས་པའི་གི་ནང་ལུ་ནཱ་གི་ངོ་ཚབ་སྦེ་ཏེ་ནཱ་ལུ་ཏེ་བྱོན་སྦེ་འབདཝ་ད་ལུ་ཏེ་ནཱ་ལུ་གསུང་གྲོས་ད་ག་ཅི་ག་ཅི་བཟུམ་ར་ཏེ་བྱུང་ཡི་ག་ཏེ་ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ང་བཅས་ནི་ད་ད་ལྟོ་འབྲུག་རྒྱལ་ཁབ་ནང་ལས་འབད་བ་ཅིན་འགོ་དང་པ་ཨིན་པས་ཟེར་ཞུ་ནི་ལགས། ལགས། ད་ང་བཅས་ར་ཤེས་རིག་ལྷན་ཁག་གི་ཁ་ཐུག་ལས་རོགས་འགོ་དཔོན་འདི་ཚུ་དང་ཤེས་རིག་ལྷན་ཁག་ནང་ལས་འབད་བ་ཅིན་ཏེ་ཧེ་མ་ཕྱི་རྒྱལ་ཁབ་ལས་ཕར་འགྱོ་སྟེ་ར་འདུག་ལགས། ཏེ་ད་ལྟོ་རྒྱལ་སྤྱི་གི་གནས་ཚུལ་ནང་ལུ་ང་བཅས་སྒེར་སྡེ་གི་ཁ་ཐུག་ལས་ཏེ་ད་South Asia International Association for ECCD ཟེར་ཏེ་ད་ཕར་ཏེ་ད་ཡིག་ཚང་འདི་ལྟེ་བ་འདི་འབད་བ་ཅིན་སྲི་ལང་ཀ་ལུ་སྦེ་ཨིན་པས་ལགས། ལགས། ཏེ་ཁོང་གིས་ཏེ་ད་རྒྱལ་ཁབ་ནང་ལུ་ང་བཅས་ར་གི་ཉེ་འདབས་ཀྱི་རྒྱལ་ཁབ་འདི་ཚུ་ཏེ་ད་ག་ར་ཏེ་ད་ལྟོ་གཅེས་སྐྱོང་ལྟེ་བ་འདི་ཚུ་ཏེ་ཤུགས་ལངམ་སྦེ་གང་འབད་འབདཝ་ད་ལུ་ཏེ་ད་སྒྲིང་སྒྲིང་ཅིག་བཟོ་དགོཔ་འདྲཝ་ཅིག་འབད་བ་ཅིན་ག་ར་གཅིག་ཁར་སྦེ་འབག་འོང་ཞིནམ་ད་མཉམ་འབྲེལ་གྱི་ཐོག་ལས་སྦེ་ལཱ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་ད་རང་རང་ས་གི་ཏེ་ད་རྒྱལ་ཁབ་ནང་འབད་ཐངས་འདི་སོ་སོ་ཅིག་འདུག་པ་ལགས། ལགས། དེ་འབདཝ་ད་སྤྱིར་བཏང་འཛམ་གླིང་ནང་ལུ་ཨ་ལུ་ཟེར་བའི་སྒང་ལས་འདི་ཏེ་འོ་ཆུང་ཀུ་སྒང་ལས་ག་དེ་སྦེ་འབག་ནི་ཨིན་ན་སྦོམ་འགྱོཝ་ད་ག་དེ་སྦེ་བཟོ་ནི་ཨིན་ན་འདི་ག་ར་ཅོག་ར་གཅིག་པས་པ་ལགས། ལགས། ད་ཨ་ནི་འབད་ནི་འདི་གིས་ཏེ་ད་ང་བཅས་ར་South Asia International Association ECCD གི་ཁ་ཐུག་ལས་ཏེ་ང་ར་ལུ་གོ་སྐབས་ཅིག་གནང་སྦེ་སྦེ་ཏེ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་བཟུམ་ཅིག་སྦེ་ལགས། ལགས། ཏེ་ང་ར་གི་ཕྱི་རྒྱལ་ཁབ་ནང་ལུ་འགྱོ་ནི་གི་གོ་སྐབས་ཏེ་ད་དེ་ནང་ལུ་ང་ར་གི་སྒེར་སྡེ་དང་གཞུང་ང་བཅས་ར་ག་ར་གི་ECCD ཏེ་ད་གཅེས་སྐྱོང་ལྟེ་བ་འདི་ཚུ་ཏེ་ཕྱི་རྒྱལ་ཁབ་ལུ་ཏེ་ད་ང་བཅས་ར་རྒྱལ་ཁབ་ཀྱི་སྐོར་ལས་དེ་ལས་ECCD འདི་ག་དེ་སྦེ་ཡར་རྒྱས་འགྱོ་དོ་ཨིན་ན་ཕྱི་རྒྱལ་ཁབ་ཀྱི་དེ་ལས་གནས་སྐབས་གསརཔ་འདི་ཚུ་དང་དེ་ལས་ཡོན་ཏན་གསརཔ་འདི་ཚུ་བརྗེ་སོར་འབད་ནི་གི་དོན་ལས་སྦེ་ཁོང་གིས་ཨ་ནི་ལོ་ལྟར་བཞིན་དུ་འབྲེལ་འཛོམས་ཅིག་འགོ་འདྲེན་འཐབ་ནི་འདུག་པ་ལགས། ད་ན་ཧིང་བཟུམ་ཅིག་འབད་བ་ཅིན་ཕར་ལག་ནའུ་ལུ་སྦེ་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་ལག་ནའུ་ལུ་འགྱོ་སྦེ་སྦེ་དེ་སྒང་ལུ་ང་ར་དང་དེ་ལས་ང་བཅས་ཆ་རོགས་ཅིག་འགྱོ་ཡི་ལགས། ད་དུས་ཅི་འབད་བ་ཅིན་ཏེ་ཁོང་གིས་གོ་སྐབས་གནང་སྦེ་སྦེ་ཏེ་ད་ང་རྒྱལ་ཁབ་ཀྱི་ཨིང་སྐད་ནང་འབད་བ་ཅིན་country manager ཟེར་ཏེ་ཁོང་གིས་ང་ལུ་གོ་སྐབས་ཅིག་གནང་སྦེ་ཞིནམ་ད་ཏེ་ད་ང་ར་གི་ཁ་ཐུག་ལས་ཏེ་ང་ར་གི་སྒེར་སྡེ་གི་ཏེ་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་དང་ག་ར་ལུ་ཞུ་ཞིནམ་ད་ཏེ་ང་དང་གཅིག་ཁར་ཏེ་མར་འཁྱིད་སྦེ་སྦེ་ཏེ་ཡོན་ཏན་འདི་ཚུ་བརྗེ་སོར་འབད་ནི་དང་དེ་ལས་ཏེ་ཁོང་གིས་ཕར་གྱི་ཡོན་ཏན་གསརཔ་འདི་ཚུ་ནཱ་འབག་འོང་ཞིནམ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་གཅེས་སྐྱོང་ལྟེ་བ་ཐེམ་ཐེ་ཁ་ལས་ཕར་བཀྲམ་སྤེལ་འབད་ནི་གི་མནོ་བསམ་ལགས། ཡོན་ཏན་འདི་ཚུ་དེ་ལས་དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་ནང་ལུ་ཡང་ཨ་ནི་བཟུམ་འབད་ནི་གི་གོ་སྐབས་ཅིག་འདུག་པ་ལགས། ཨ་ནི་South Asia ཟེར་མི་འདི་གི། ད་གནས་སྟངས་ཅིག་འོང་ག་དེ་སྦེ་འདུག་ལགས། ད་འདི་ནང་ལུ་ཏེ་ཞལ་འཛོམས་ཅིག་ཚོགས། ད་འདི་ནང་ལུ་ཏེ་རང་རང་སོ་སོ་གི་ཡོན་ཏན་འདི་ཚུ་ཡང་ཏེ་ང་བཅས་ར་རྒྱལ་ཁབ་ད་མ་ཧེ་ཟེབ་ཅིག་འདི་ནང་ལུ་འཛོམས། ཏེ་འདི་ནང་ལུ་ད་ཡོན་ཏན་འདི་ཚུ་ཡང་ཕར་ཚུར་བརྗེ་སོར་འབད་ནི་གི་གོ་སྐབས་ཐོབ་པའི་བར་ད་ལུ་གཞན་གྱི་རྒྱལ་ཁབ་ནང་ལས་བཟུམ་ཅིག་འབད་བ་ཅིན་ཏེ་གཅེས་སྐྱོང་ལྟེ་བ་ནང་ལས་ཕར་ཁོང་གིས་ག་དེ་སྦེ་ར་མཛད་དོ་ཨིན་མས་ག། ད་རེས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གཅེས་སྐྱོང་ལྟེ་བ་ནང་ལས་ཕར་ག་དེ་སྦེ་གནས་སྟངས་ཅིག་ག། འདི་ཚུ་འདི་ནང་ལུ་ཞལ་འཛོམས་རེ་ཚོགས་གསུང་གྲོས་རེ་གནང་སྦེ་འབད་བའི་སྐབས་ལུ་ཏེ་ང་བཅས་ར་གི་ནང་ལུ་འབད་དགོཔ་རེ་ག་དེ་སྦེ་འདུག་ག། ནཱ་ལས་ཡོད་པའི་གི་ཡོན་ཏན་འདི་ཚུ་འབད་རུང་ཏེ་ཕར་ཚུར་བརྗེ་སོར་ག་དེ་སྦེ་འབད་ཚུགས་ཅི་ག། ཨ་ནི་སྐོར་ལས་ཅིག་གསུང་གནང་བ་ཅིན། ལགས་ལགས། ད་ང་བཅས་ར་གི་སྤྱིར་བཏང་འབད་དགོཔ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། འབད་ཐངས་འདི་ཧ་ལམ་འདྲ་སུ་ཅིག་འདུག་པ་ལགས། ལགས། དེ་འབདཝ་ད་ལུ་ང་བཅས་ཀྱི་ནང་ལུ་ཁྱད་ཆོས་ག་ཅི་འདུག་ཟེར་བ་ཅིན་ང་བཅས་ཀྱི་ཨ་ནི་ད་རང་ལུགས་ཀྱི་ཁྱད་ཆོས་ཅིག་དང་ཨ་ནི་spiritual and cultural values ཟེར་མི་འདྲ་མིན་ཅིག་འདུག་པ་ལགས། ལགས། ཨ་ནི་འདི་ཁོང་གིས་ཕར་ལུ་གནམ་མེད་ས་མེད་ཅིག་བརྩི་མཐོང་མིན་འདུག་ལགས། ལགས། ད་ཨ་ནི་བཟུམ་གྱི་ཏེ་ང་བཅས་ར་རྒྱལ་ཁབ་ནང་ཡོད་ཟེར་ཁོང་ལུ་སླབ། ཏེ་ཁོང་གིས་ཕར་ལས་རོགས་ད་ཨ་ལུ་འདི་ལོ་གཉིས་ལས་ཡར་ཐལ་ཏེ་ཁོང་གིས་སྦེ་ཨ་ནི་གཅེས་སྐྱོང་ལྟེ་བ་ནང་བཙུགསཔ་མས་པ་ལགས། ལགས། ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ལོ་གསུམ་ལས་ཡར་ཐལ་བཙུགས་དོ་པ་ལགས། ལགས། ལགས། ཏེ་རོགས་ཁོང་མ་གིས་འདི་འབད་བ་ཅིན་ད་མར་ལོ་གཉིས་ལས་བཙུགསཔ་ཅིག་དེ་ལས་ཏེ་ད་ཨ་ལུ་གི་ཏེ་ད་brain development ཟེར་ཞུཝ་མས་སྨོ་ལགས། ལགས། ཨ་ལུ་འདི་ཚུ་གི་ཏེ་ཨ་ནི་འདི་ཚུ་འདི་ཏེ་ལོ་གཉིས་ལས་ར་འགོ་བཙུགས་ཏེ་གིས་སྦེ་ཏེ་ཁྱད་པར་ཅིག་ཨ་ནི་འདུག་ལགས། ཏེ་གཅིག་འདི་འདི་ང་བཅས་ཀྱི་ནང་ལུ་ད་ཨ་ནི་differently abled ཟེར་ཏེ་ད་ཨ་ནི་བཟུམ་གྱི་ནང་ལུ་ཨ་ཙི་ཙི་ད་ལྟོ་ཡོན་ཏན་ང་བཅས་སློབ་དཔོན་འབད་རུང་འདྲ་ ཏེ་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་འབད་དེ་འབད་རུང་ད་ཨ་ནི་ནང་ལུ་ཨ་ལུ་འབྲེལ་བ་འཐབ་ད་ལུ་ཨ་ཙི་ཙི་ལཱ་ཁག་བཏང་སྟེ་འདུག་པ་ལགས། ཏེ་རོགས་ཁོང་མ་བཟུམ་ཅིག་འབད་བ་ཅིན་ཁྱད་ཆོས་འདི་ཏེ་མར་སློབ་གྲྭ་གི་ཁ་ཐུག་ལས་དང་གཞུང་གི་ཁ་ཐུག་ལས་ར་ཏེ་ཨ་ནི་བཟུམ་གྱི་གོ་སྐབས་འདི་ཚུ་གནང་སྟེ་གི་སྦེ་ཏེ་ང་བཅས་ལུ་ཡང་ཏེ་ད་ཨ་ནི་བཟུམ་གྱི་ཡོན་ཏན་གསརཔ་ལེ་ཤ་གནང་སྦེ་སྦེ། དེ་ལས་རོགས་ཁོང་ར་གི་སློབ་གྲྭ་འདི་ཚུ་ར་ཏེ་ད་ཨ་ནི་བཟུམ་གྱི་ཨ་ལུ་ཏེ་ད་དབང་པོ་སྐྱོན་ཅན་ལུ་ཐོ་ཕོག་མི་འདི་ཚུ་གི་དོན་ལས་ར་ལོ་ཆུང་ཀུ་སྒང་ལས་ར་ཏེ་ད་ཨ་ནི་བཟུམ་ནང་བཙུགས་ཏེ་གི་སྦེ་ཏེ་འདྲ་མཉམ་སྦེ་མི་སེར་སྤྱིར་བཏང་འདྲ་མཉམ་བཟོ་ནི་གི་དོན་ལས་ཨ་ནི་བཟུམ་གྱི་གོ་སྐབས་རེ་བཟོ་སྟེ་འདུག་པ་ལགས། ཏེ་ཨ་ནི་བཟུམ་གྱི་གནས་སྐབས་གསརཔ་འདི་ཚུ་ཡང་ཏེ་ང་བཅས་ཀྱིས་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ད་འདི་ནང་ལུ་འབྲེལ་བ་ག་དེ་སྦེ་འཐབ་ནི་ཨིན་ན་གི་སྐོར་ལས་ཡོན་ཏན་གསརཔ་དེ་ལས་ང་བཅས་ར་གི་ནང་གི་ཡོན་ཏན་འདི་ཚུ་ཡང་ཁོང་ལུ་སླབ། ཏེ་ཁོང་གི་ཡོན་ཏན་འདི་ཚུ་ང་བཅས་ལུ་འབད་སྦེ་ཨ་ནི་བཟུམ་གྱི་གོ་སྐབས་ཐོབ་ནི་གི་ཨ་ནི་བརྗེ་སོར་འབད་ནི་གི་གོ་སྐབས་ཅིག་འདུག་ལགས། ཨ་ནི་ས་གོ། ད་ཨ་ནི་ཞུ་དགོ་པས། ཏེ་ད་ལྟོ་ནཱ་གིས་ད་ང་བཅས་ར་གི་ཏེ་དབང་པོ་སྐྱོན་ཅན་འདི་ཚུ་ལུ་ད་ཐོ་ཕོག་མི་འདི་ཚུ་གི་དོན་ལས་ད་ང་བཅས་ར་གི་ཨ་ནི་བཟུམ་མའི་གི་གཅེས་སྐྱོང་ལྟེ་བ་འདི་ཚུ་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་འདི་ཚུ་གཅེས་སྐྱོང་ལྟེ་བ་འདི་ཚུ་ཡོདཔ་ཨིན་ན་མེན་ན་འདི་ཚུ་ག་དེ་སྦེ་ཡོད་ལགས། ལགས། ང་བཅས་ར་གི་ཨ་ནི་སྤྱིར་བཏང་ང་བཅས་ར་གི་རྒྱལ་ཁབ་ནང་ལུ་ཡོད་ནི་འདི་ཡོད་ལགས། ད་ཅིག་འབད་བ་ཅིན་ཡང་ལྕང་ཁང་བཟུམ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་ཁྱད་ཆོས་འདི་ཚུ་ག་ར་ཚངམ་སྦེ་འདུག་པ་ལགས། ད་ང་བཅས་ར་གི་སྒེར་སྡེ་གི་གཅེས་སྐྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་ད་ཕམ་གྱི་ཁ་ཐུག་ལས་འདི་ང་བཅས་ཀྱི་གཅེས་སྐྱོང་ལྟེ་བ་ནང་འབག་འོངམ་མས་ལགས། ཏེ་འབག་འོངམ་དང་བཅས་པ་ལུ་ད་ང་བཅས་ར་གི་རང་ལུ་ཡོན་ཏན་ཅིག་མེད་ཕར་འབྲེལ་བ་འཐབ་ནི་གི་གནས་སྐབས་དང་ཡོན་ཏན་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལུ་ཕན་མི་ཐོགས་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་ད་སྒེར་སྡེ་གི་ནང་ལས་ཕར་གནམ་མེད་ས་མེད་འབག་འོང་ནི་འདི་ཡོད་ལགས། ཨ་ནི་བཟུམ་གྱི་ཏེ་ད་ཕམ་འདི་ཚུ་གི་ཁ་ཐུག་ལས་ལགས། ཕམ་འདི་ཚུ་གི་ཁ་ཐུག་ལས་ལགས། ཏེ་ཕམ་འདི་ཚུ་གིས་ད་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་དབང་པོ་སྐྱོན་ཅན་གྱི་ཨ་ལུ་འདི་ཚུ་ལོ་ཆུང་ཀུ་སྒང་པུ་ར་ཡིབ་སྟེ་བཞགཔ་མས་པ་ལགས། ཕྱི་ཁར་མ་བཏོན་པ་ལགས། ད་ཨ་ལུ་འདི་ལོ་འདི་ཡར་ཡར་ཡར་འགྱོ་བའི་སྒང་ལས་དེ་ལས་ཏེ་ཨ་ལུ་གིས་ཕྱི་ཁར་ཐོན་འབདཝ་ད་ཕམ་ཡང་སྟབས་མ་བདེ་ཨ་ལུ་ཡང་སྟབས་མ་བདེཝ་སྦེ། ད་ང་བཅས་ར་ཕམ་འདི་ཚུ་ཡང་ག་ར་ད་ཡོན་ཏན་ཐོབ་ཕྱི་རྒྱལ་ཁབ་ལས་ཏེ་ཨ་ནི་བཟུམ་གྱི་གནས་སྐབས་གསརཔ་ཡོན་ཏན་ཐོབ་ནི་འདི་གིས་ལགས། ད་ཨ་ནི་བཟུམ་གྱི་ནང་ལས་ལོ་ཆུང་ཀུ་སྒང་ལས་ར་གཅེས་སྐྱོང་ལྟེ་བ་ནང་འབག་འོངམ་མས་ལགས། ད་འབག་འོངམ་ད་ལུ་ཡང་ང་བཅས་ར་གི་གཅེས་སྐྱོང་ལྟེ་བ་གི་ཇོ་བདག་ལ་ལུ་གིས་ལེན་ཏེ་ཡོད་ལགས། ད་ཅིག་འབད་བ་ཅིན་ང་ར་གི་གཅེས་སྐྱོང་ལྟེ་བ་ནང་བཟུམ་ཅིག་འབད་དེ་འབད་རུང་ང་བཅས་ཀྱིས་ལེན་མི་ལགས། ད་ལེནམ་ད་ལུ་གནམ་མེད་ས་མེད་ཏེ་ད་ཨ་ནི་ལེན་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ད་ཕར་འབད་ནི་གི་ལཱ་འབད་དགོཔ་བྱ་དགོཔ་ཨ་ལུ་འདི་ལུ་ཕན་ཐོགས་པའི་གི་ཡོན་ཏན་སྤྲོད་ནི་ལས་འགོ་བཙུགས་ཏེ་ཨ་ལུ་འདི་ག་དེ་སྦེ་སྐྱོང་བཞག་འབད་ནི་གི་ཁ་ཐུག་ལས་ར་རོགས་ཡོན་ཏན་མ་འདྲཝ་དགོ་པས་པ་ལགས། ད་ཁྱད་ཆོས་མ་འདྲཝ་ཅིག་ད་སོ་སོ་སྦེ་ར་འདི་ནང་ལུ་ད་སྦྱོང་བརྡར་འབད་རུང་ད་ང་བཅས་ར་ད་ཨ་ནི་བཟུམ་མའི་གི་དབང་པོ་སྐྱོན་ཅན་འདི་ཚུ་ད་འདི་ཚུ་གི་དོན་ལས་འབད་བ་ཅིན་ད་རང་གི་ཁྱད་ཆོས་ར་མ་འདྲཝ་ཅིག་སྦྱོང་བརྡར་ར་མ་འདྲཝ་སྦེ་འབད་དགོཔ་བཟུམ་ཅིག་ཚོར་ཡི་ལགས། ཨ་ནི་འབད་རུང་ག་དེ་སྨོ་ལགས་ཨ་ནི་ཚུ། ཨ་ནི་འདི་སྦྱོང་བརྡར་འདི་མ་འདྲཝ་ཅིག་ར་འོང་དགོ་ལགས། ག་ཅི་སྨོ་ཟེར་ན་ད་ང་བཅས་ཀྱི་སྤྱིར་བཏང་ཨ་ལུ་གཞན་མི་དང་ཨ་ནི་ང་བཅས་དབང་པོ་སྐྱོན་ཅན་ལུ་ཐོ་ཕོག་མི་གི་ཨ་ལུ་གི་བར་ན་ཁྱད་པར་འདུག་པ་ལགས། ད་ཕར་ང་བཅས་ར་གི་ཨ་ལུ་སྤྱིར་བཏང་འབད་བ་ཅིན་ད་སླབ་ད་ལུ་ཧ་གོ་སྨོ་ལགས། ད་ལ་ལུ་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ད་ཕྱི་རྒྱལ་ཁབ་སྤྱིར་བཏང་ང་བཅས་ར་གི་རྒྱལ་ཁབ་ནང་ལུ་ད་འདི་འབད་རུང་ཡང་ཨ་ལུ་ད་ལྟོ་ཨ་ནི་ད་བློ་སླབ་མ་ཤེས་པར་ད་ཨ་ལུ་ལོ་ལྔ་ལྔ་དྲུག་དྲུག་ཡར་སོང་སྟེ་འབད་རུང་ཡང་ཁ་ཐོན་མ་ཚུགས་པར་ད་ཨོ་ཊི་ཛམ་ཟེར་སྨོ་ལགས། ཨ་ནི་བཟུམ་གྱི་སྟབས་མ་བདེཝ་ད་ཊེ་ལི་བི་ཤཱན་བལྟ་སྟེ་གི་སྦེ་དེ་ལས་ཏེ་ལ་ལུ་མོ་བཱའིལ་དཀྲོག་སྟེ་གི་སྦེ་ཨ་ལུ་ཁ་ཐོན་མ་ཚུགས་པར་ཨ་ནི་ད་ཝན་ཝེ་ཟེར་སླབ་མས་པ་ལགས། ཀོ་མིའུ་ནི་ཀེ་ཤཱན་འདི་ལགས། ད་ཨ་ནི་ནང་ལུ་ཏེ་ཨ་ལུ་འདི་གིས་ཕར་ལས་ཁ་ཐོན་མ་ཚུགས་པར་ཨ་ནི་བཟུམ་གྱི་ནང་ལུ་ད་ང་བཅས་ཀྱི་ཁྱད་ཆོས་ཅིག་མེདཔ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལུ་ཕན་མི་ཐོགས་ལགས། ད་ང་བཅས་ཀྱིས་ཨ་ནི་ག་ར་ཁྱད་ཆོས་འདི་ཚང་དགོཔ་འདྲཝ་ཅིག་འབད་བ་ཅིན་ཨ་ནི་ནང་ལུ་འདི་སྦྱོང་བརྡར་འདི་རང་ཨ་ནི་སོ་སོ་སྦེ་ར་གནམ་མེད་ས་མེད་ཨ་ནི་ལེགས་ཤོམ་སྦེ་ར་རྐྱབ་དགོ་ཟེར་ཞུ་ནི་ལགས། ད་ཅི་ད་རིས་ད་གཞུང་གི་ཁ་ཐུག་ལས་མ་པ་ཏེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་གི་ནང་ལུ་ཏེ་ང་བཅས་ར་གི་ནང་དེ་སྦེ་བལྟཝ་ད་ལུ་མ་འབདཝ་འདི་མེན་པས་ལགས། ལེ་ཤ་ཅིག་ར་ཏེ་སྦྱོང་བརྡར་འདི་ཚུ་ཡང་འགོ་འདྲེན་འཐབ་སྟེ་གི་སྦེ་རྫོང་ཁག་ནང་དེ་སྦེ་འབད་ས་མཐོང་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ཅིག་ཨ་ནི་བཟུམ་གཞུང་གི་ཁ་ཐུག་ལས་ཏེ་ང་བཅས་ར་ཏེ་འགོ་འདྲེན་འཐབ་སྟེ་གི་སྦེ་སྦྱོང་བརྡར་འདི་ཚུ་འབད་བའི་གི་ནམ་དུས་ལུ་ད་སྒེར་སྡེ་གི་ཨ་ལུ་གཅེས་སྐྱོང་ལྟེ་བ་འདི་ཚུ་ཡང་དེ་ནང་ལུ་ག་དེ་སྦེ་ར་གོ་སྐབས་རེ་ཐོབ་པས་ག། ཁོང་གི་ཁ་ཐུག་ལས་ཏེ་ཆ་རོགས་རེ་ག་དེ་སྦེ་མཛད་དེ་གི་སྦེ་སྦྱོང་བརྡར་རེ་འབད་ནི་གི་གོ་སྐབས་རེ་ཐོབ་དོ་ག། ག་དེ་སྦེ་ཨིན་ལགས་གནས་སྟངས་ཅིག། ལགས། ད་ལྟོ་གནས་སྟངས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ད་ཤེས་རིག་ལྷན་ཁག་གི་ཁ་ཐུག་ལས་ད་ECCD and SEN Division ཟེར་ཌི་བི་ཤཱན་ར་སོ་སོ་ཅིག་འདུག་པ་ལགས། ད་ཨ་ནི་གི་འོག་ལུ་ཏེ་ང་བཅས་ཀྱི་སྒེར་སྡེ་འདི་ཚུ་ཚུདཔ་མས་ལགས། ད་ཨ་ནི་གི་ནང་ལུ་ཏེ་སྦྱོང་བརྡར་གྱི་གཅེས་སྐྱོང་ལྟེ་བ་ནང་ལུ་ཁག་ཆེ་བའི་གི་སྦྱོང་བརྡར་འདི་ཚུ་འདི་ཏེ་རོགས་ཁོང་ར་གིས་ལོ་ལྟར་བཞིན་དུ་གནང་ནི་འདུག་ལགས། ད་ང་བཅས་ཀྱི་སྒེར་སྡེ་ལུ་ཡང་ཏེ་གོ་སྐབས་གནང་སྦེ་སྦེ་ཏེ་ང་བཅས་ར་སྒེར་སྡེ་གི་ཇོ་བདག་འདི་ཚུ་གི་ཁ་ཐུག་ལས་ཏེ་རོགས་ང་བཅས་ར་ནཱ་གི་གཅེས་སྐྱོང་ལྟེ་བ་ནང་ལཱ་འབད་མི་སློབ་དཔོན་འདི་ཚུ་ལུ་ཏེ་ང་བཅས་ཀྱིས་གོ་སྐབས་སྤྲོད་དེ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཨ་ནི་ང་བཅས་ཀྱི་ད་ཁག་ཆེ་ཤོས་ར་ཏེ་ད་ ང་བཅས་ར་ཌི་ཕ་རེནཊ་ལི་ཨེ་བཱལ་གྱི་སི་པེ་ཤལ་ཨེ་ཇུ་ཀེ་ཤཱན་ནིཌ་གི་ནང་ལུ་སྦྱོང་བརྡར་འདི་འབད་བ་ཅིན་ཏེ་ད་ལྟོ་ཚུན་ཚོད་འབད་བ་ཅིན་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་གནང་བ་གནང་བཞིན་དུ་འདུག་ལགས། རོགས་ལ་ལུ་ཁར་འབད་བ་ཅིན། དེ་འབདཝ་ད་སྒེར་སྡེ་ལུ་ཨ་ཙི་ཙི་གོ་སྐབས་མ་ཐོབ་པར་ཡོད་ཟེར་ཞུ་ནི་ལགས། ཏེ་གོ་སྐབས་མ་ཐོབ་ཟེརཝ་ད་ལུ་ཏེ་ད་ང་བཅས་ཀྱི་རོགས་ཤེས་རིག་གི་འགོ་དཔོན་འདི་ཚུ་རྫོང་ཁག་གི་འབད་རུང་འདྲ་ཁྲོམ་སྡེ་གི་འབད་རུང་འདྲ་གོ་སྐབས་གནང་སྟེ་འདུག་པ་ལགས། ད་ཨ་ནི་ནང་ལུ་ང་བཅས་ཀྱི་སྒེར་སྡེ་གི་ཇོ་བདག་འདི་ཚུ་ཡང་གཅིག་ཁར་སྦེ་ཚུད་དཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནི་ཡོན་ཏན་འདི་ཐོབ་པའི་སྒང་ལས་ཨ་ལུ་ལུ་ཕན་ཐོགས་ནི་མས་པ་ལགས། དེ་ལས་ཏེ་ཨ་ལུ་ལུ་ཏེ་ར་ཕམ་ལུ་ཡང་ཕན་ཐོགས་པས། རྫོང་ཁག་ཐེམ་ཐེ་ཁ་ལས་ཕར་འགྱོ་བའི་སྒང་ལས་སྒེར་སྡེ་བཅོལ་སྐྱོང་ལྟེ་བ་ལེ་ཤ་འདུག་སྨོ་ལགས། ད་ཨ་ནི་གི་ནང་ལས་ང་བཅས་ཀྱི་ཨ་ལུ་ཨ་ནི་བཟུམ་ལུ་ཕན་ཐོགས་ནི་གི་གོ་སྐབས་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ཤེས་རིག་ལྷན་ཁག་དང་ད་ལྟོ་ཚུན་ཚོད་གོ་སྐབས་གནང་སྟེ་ར་ཡོད། ད་ལས་ཕར་འབད་དེ་འབད་རུང་ཡང་ང་བཅས་ཀྱིས་ཨ་ནི་སི་པེ་ཤལ་ཨེ་ཇུ་ཀེ་ཤཱན་ནིཌ་གི་ཌི་ཕ་རེནཊ་ལི་ཨེ་བཱལ་ཨ་ལུ་ལུ་རྒྱབ་སྐྱོར་འབད་ནི་གི་འདི་ད་སྦྱོང་བརྡར་འདི་ཏེ་མ་བཏུབ་བཏུབ་སྦེ་ར་དགོ་པས་ཟེར། ཏེ་ད་ང་བཅས་ཀྱིས་ད་ལས་ཕར་འབད་བ་ཅིན་ཤེས་རིག་གི་འགོ་དཔོན་དང་ཁྲོམ་སྡེ་འབད་རུང་འདྲ་རྫོང་ཁག་འབད་རུང་འདྲ་འགོ་དཔོན་འདི་ཚུ་གཅིག་ཁར་སྦེ་ང་བཅས་ཀྱི་སྒེར་སྡེ་གི་བཅོལ་སྐྱོང་ལྟེ་བ་གི་ཇོ་བདག་འབད་རུང་འདྲ་དེ་ནང་ཕྱག་ལཱ་གནང་མི་སློབ་དཔོན་འདི་ཚུ་ལུ་གོ་སྐབས་ཅིག་གཅིག་ཁར་སྦེ་འདྲ་མཉམ་སྦེ་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་ལུ་གནམ་མེད་ས་མེད་ཕན་ཐོགས་ཚུགས་ནི་མས་ཟེར། ད་ཨ་ནི་ཅིག་ཨིན་ལགས། ད་ད་རིས་ང་བཅས་ར་སྒེར་སྡེ་གི་ད་བཅོལ་སྐྱོང་ལྟེ་བ་འདི་ཚུ་ཏེ་མ་པ་རྫོང་ཁག་ཏེ་ག་ར་ནང་ར་ད་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྒེར་སྡེ་གི་བཅོལ་སྐྱོང་ལྟེ་བ་ཅིག་གཞི་བཙུགས་འབད་དེ་ལས་གཞུང་གི་ཁ་ཐུག་ལས་བཅོལ་སྐྱོང་ལྟེ་བ་འདི་ཚུ་གཞི་བཙུགས་འབད་འབདཝ་ད་ལུ་གདོང་ལེན་འདྲཝ་ག་ཅི་ག་ཅི་ར་བྱུང་དོ་ལགས། ལགས། ཏེ་ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ག་ཅི་ར་འབད་དེ་འབད་རུང་ཧེ་མ་ད་ང་བཅས་ར་གི་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་གི་སྐབས་ལས་སྨོ་ལགས། ལགས། ང་བཅས་ལུ་ག་ཅི་གོ་སྐབས་གནང་སྟེ་འདུག་ཟེར་བ་ཅིན་སྒེར་དང་གཞུང་ཟེར་ཏེ་ཟུང་འབྲེལ་སྦེ་འགྱོ་དགོ་པས་པ་ལགས། ལགས། ལགཔ་གཡས་དང་གཡོན་བཟུམ་སྦེ་མིག་ཏོ་གཡསཔ་དང་གཡོན་བཟུམ་སྦེ་ཏེ་ང་བཅས་ར་སྒེར་གྱི་ནང་ལུ་གོ་སྐབས་ཅིག་སྤྲོད་དཔ་འདྲཝ་ཅིག་འབད་བ་ཅིན་གཞུང་ལུ་ཡང་ནམ་ཅིག་བྱིན་མི་ཕོག་པས་པ་ལགས། ལགས། གཞུང་གི་ཁ་ཐུག་ལས་ལོགས་ཅིག་ཁ་ལས་གཟིགས། སྒེར་སྡེ་གི་ཁ་ཐུག་ལས་ལོགས་ཅིག་ཁ་ལས་གཟིགས། དེ་ནང་ལུ་ལམ་ལུགས་འདི་གཅིག་སྦེ་བཞག་ཞིནམ་ད་གོ་སྐབས་འདི་འདྲ་མཉམ་འདྲ་འདྲ་སྦེ་གནང་ད་པ་ཅིན་ང་བཅས་ར་ག་ར་ལཱ་འབདཝ་ད་ལུ་དེ་ལས་འདི་བཟུམ་སྦེ་ཏེ་ཕར་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ང་བཅས་ཀྱིས་འབད་ཚུགས་པས་པ་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་གི་སྒེར་དང་གཞུང་ཟེར་ཏེ་བཅོལ་སྐྱོང་ལྟེ་བ་ནང་འབད་དེ་འབད་རུང་ཡང་པ་རའི་ཝེཊ་ECCD ཟེར་ཡོད་ལགས། དེ་ལས་ཝརཀ་པི་ལེསི་ ECCD ཟེར་འདུག་སྨོ་ལགས། ད་ད་ལས་ཕར་ད་ཁྲོམ་སྡེ་ནང་ལས་ཕར་འབད་བ་ཅིན་ད་རུང་ཕན་བདེ་ ECCD ཟེར་མི་ཅིག་འགོ་བཙུགས་ཏེ་འདུག་པ་ལགས། ཏེ་ད་ཨ་ནི་བཟུམ་སྦེ་དེ་ལས་ཀོ་མིའུ་ནི་ཊི་ ECCD ཟེར་འདུག་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་གི་ ECCD བཅོལ་སྐྱོང་ལྟེ་བ་རྣམ་པ་སྣ་ཚོགས་བཙུགས་ཏེ་འདུག་པ་ལགས། ད་སྒེར་སྡེ་ལུ་ཡང་གོ་སྐབས་འདི་སྤྲོད་དེ་ཡོད་ལགས། དེ་འབདཝ་ད་ལུ་ད་སྒེར་སྡེ་མང་ཆེ་ཤོས་ཅིག་ལ་ལུ་འདི་སྒོ་བསྡམ་དགོཔ་ཐོན་ཏེ་འདུག་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་སྒེར་སྡེ་གིས་འབད་ཚུགས་ས་གི་ས་གོ་ནང་ལུ་ཡང་ཏེ་གཞུང་གི་ཀོ་མིའུ་ནི་ཊི་ ECCD བཟུམ་སྦེ་ཕན་བདེ་ ECCD འདི་ཚུ་ཡང་ལྷོད་དེ་འདུག་པ་ལགས། ལགས། ད་ཨ་ནི་འབདཝ་ད་ལུ་ཨ་ཙི་ཙི་སྟབས་མ་བདེཝ་ཅིག་འདི་ཨ་ནི་ཡོད་ལགས། དེ་འབདཝ་ད་གོ་སྐབས་འདི་འདྲ་མཉམ་གནང་སྟེ་ཡོད་ལགས། འདྲ་མཉམ་གནངམ་དང་བཅས་པ་ལུ་ང་བཅས་ར་སྒེར་སྡེ་གིས་སྒེར་སྡེ་ར་འབད། དེ་ལས་སྒེར་སྡེ་གིས་མ་ལྷོད་ས་ལུ་གཞུང་གིས་འབད། གཞུང་གིས་མ་ལྷོད་ས་ལུ་སྒེར་སྡེ་གིས་འབད་དཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ང་བཅས་ར་གི་རྒྱལ་ཁབ་ནང་ལུ་ག་ར་ལུ་ཕན་ཐོགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ་སྦེ་འབད་ཚུགས་ནི་མས། དེ་ལས་ཏེ་དུས་ཚོད་གུ་ང་བཅས་ཀྱིས་ཏེ་ཨ་ལུ་ལུ་འབད་དེ་འབད་རུང་ཡང་ད་གོ་སྐབས་འདི་ཕུལ་ཚུགས་ནི་མས་པ་ལགས། ཕམ་དང་ཨ་ལུ་ལུ། ལགས། ད་སྒེར་སྡེ་གི་ནང་ལུ་ཏེ་བཅོལ་སྐྱོང་ལྟེ་བ་ནང་ལས་ཕར་བཟུམ་ཅིག་འབད་བ་ཅིན་ད་ཁོང་སློབ་སྟོན་པ་འདི་ཚུ་ག་དེ་སྦེ་ལགས། ཏེ་ཁོང་ཡང་འདི་ནང་ལུ་ཏེ་ང་བཅས་ར་ཏེ་སྦྱོང་བརྡར་འབད་དེ་གིས་སྦེ་ར་ཏེ་ལ་ལུ་དེ་སྦེ་ར་བཙུགས་དོ། ལ་ལུ་ཕར་ལྷོད་དེ་གིས་སྦེ་སྦྱོང་བརྡར་འབད་དོ་ག། འདི་ཚུ་ག་དེ་སྦེ་ལགས། གནས་སྟངས་ཅིག་ལགས། ཨ་ནི་ཚུ་ག་དེ་སྦེ་མཛད་དོ་ལགས། ནཱ་བུ་གི་ཁ་ཐུག་ལས། ལགས། ད་ང་བཅས་ཀྱི་སྒེར་སྡེ་གི་ནང་བཟུམ་ཅིག་འབད་བ་ཅིན་ཏེ་སློབ་རིམ་12་འདི་རྫོགསཔ་ཅིག་ཏེ་ད་རུང་ཨ་ནི་བེ་སིཀ་ ECCD ཊེ་རེ་ནིང་འདི་ཤེས་རིག་ལྷན་ཁག་གི་ཁ་ཐུག་ལས་གནང་སྟེ་ཡོད་པ་ལགས། ད་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་འདི་བཟུམ་སྦེ་ཏེ་ད་རེས་ནངས་པ་པ་རའི་ཝེཊ་གི་ཨིན་སི་ཊི་ཊིའུཊ་འདི་ཚུ་གི་ཁ་ཐུག་ལས་ཏེ་ད་བཅོལ་སྐྱོང་ལྟེ་བ་གི་ནང་ལུ་སྦྱོང་བརྡར་འདི་ཚུ་གནང་སྟེ་འདུག་ལགས། ལགས། ད་ཨ་ནི་བཟུམ་འདི་ང་བཅས་ཀྱི་སྒེར་སྡེ་གི་ནང་ལུ་བཙུགས་དོ་ལགས། ལྷོད་སྦེ་སྦེ། དེ་ལས་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ཉམས་མྱོང་ཐོབ་ཅི་ཐོབ་ཅི་ཐོབ་ཅི་སྦེ་འབདཝ་ད་ང་ར་གི་བཅོལ་སྐྱོང་ལྟེ་བ་བཟུམ་ཅིག་འབད་བ་ཅིན་ལོ་11་ཡར་སོ་ཡི་པ་ལགས། ད་འདི་བཟུམ་སྦེ་ངེ་གི་ནང་ལུ་ཏེ་ལཱ་འབད་མི་སློབ་དཔོན་འདི་ཚུ་འབད་དེ་འབད་རུང་ཏེ་ཉམས་མྱོང་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ད་ཉམས་མྱོང་ཡོདཔ་དང་བཅས་པ་ལུ་ཏེ་ང་བཅས་ཀྱིས་ཏེ་ད་གོ་སྐབས་འདི་ཡང་ཏེ་ད་འདྲ་མཉམ་སྦེ་བྱིན་དགོ་པས་པ་ལགས། ད་སློབ་དཔོན་ཟེར་ཞིནམ་ད་ཡོན་ཏན་འདི་གཅིག་རྐྱངམ་གཅིག་ལྷབ་སྡོད་པ་ཡང་མི་བཏུབ་པས་ལགས། ད་ཨ་ལུ་འདི་ད་རེས་ཨ་ལུ་སོ་སོ་ཅིག་ལྷོད་པ་ཅིན་ད་རུང་ནངས་པ་ཨ་ལུ་སོ་སོ་ཅིག། འབྲེལ་བ་འཐབ་ཐངས་སོ་སོ་ཅིག། མི་འབདཝ་ལས་བརྟེན་ཏེ་གིས་སྦེ་མི་རེ་རེ་ལུ་ང་བཅས་ཀྱིས་ད་མ་འདྲཝ་མ་འདྲཝ་ཨ་ནི་ཁྱད་ཆོས་འདི་སྟོན་དགོ་པས་པ་ལགས། ད་སྤྱིར་བཏང་ནོར་སེམས་ཅན་བཟུམ་སྦེ་ག་ར་གཅིག་ཁར་བཙུགས་སྦེ་སྦེ་བསྡམས་བཞག་དཔ་འདྲཝ་ཅིག་འབད་བ་ཅིན་འདི་མི་བཏུབ་པས་པ་ལགས། ད་ང་བཅས་ཀྱི་ཨ་ལུ་འདི་ཚུ་འདི་ཏེ་ཆུང་ཀུ་སྒང་ལས་གནམ་མེད་ས་མེད་ཡོན་ཏན་ཚ་དྲགས་ལགས། ཏེ་རིག་པ་ཚ་དྲགས། ཏེ་ཨ་ནི་འབད་བའི་སྒང་ལས་ཏེ་ཁོང་ལུ་འབྲེལ་བ་འཐབ་ནི་གི་དོན་ལས་སློབ་དཔོན་འདི་ལུ་ལྕོགས་གྲུབ་གནམ་མེད་ས་མེད་དགོ་པས་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ཏེ་ད་ཤེས་རིག་ལྷན་ཁག་གི་ཁ་ཐུག་ལས་གནང་མི་འདི་མེན་པར་ད་རུང་ད་ཕྱི་རྒྱལ་ཁབ་ལས་འབག་འོང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོ་ཞིནམ་ད་ཏེ་ང་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་སའུཐ་ཨེ་ཤི་ཡ་ཨིན་ཊར་ནེ་ཤ་ནཱལ་ཨེ་སོ་སི་ཨེ་ཤཱན་གྱི་ཁ་ཐུག་ལས་ཏེ་ཕར་ལས་ཕྱི་རྒྱལ་ཁབ་ལས་ཊེ་རེ་ནིང་འདི་ཚུ་ཏེ་སྦྱོང་བརྡར་འདི་ཚུ་འབག་འོང་ནི་གི་ཏེ་ད་དེ་ལས་འདི་བཟུམ་སྦེ་སྒེར་སྡེ་འདི་ཚུ་ལུ་ ཏེ་སྒེར་སྡེ་གི་ཇོ་བདག་འདི་ཚུ་དང་གཅེས་སྐྱོང་ལྟེ་བ་ལས་ཕར་ཕུལ་ནི་གི་དེ་ལས་ནཱ་ལས་ཕར་ཁོང་འདི་ཚུ་ཕར་ལྟ་སྐོར་ནང་ལུ་འབག་ཞིནམ་ད་ཕར་གྱི་ཏེ་ད་ཨ་ནི་ང་བཅས་ཀྱི་ལཱ་འབད་ས་གི་ས་གོ་ནང་ལུ་འགྱོ་ཞིནམ་ད་དེ་ལས་ཨ་ནི་ཨ་ལུ་དང་གཅིག་ཁར་འབྲེལ་བ་འཐབ་པ་ཅིན་ཡོན་ཏན་གསརཔ་ཐོབ་པས་ལགས། ད་ཨ་ནི་བཟུམ་སྦེ་གི་ད་ནཱ་གི་ཁ་ཐུག་ལས་ཏེ་དུས་ཅི་གི་ལོ་ནང་ལུ་ཏེ་ང་བཅས་ར་ཏེ་ལྷོ་ཨེ་ཤི་ཡ་གི་ད་རྒྱལ་སྤྱི་གི་གནས་ཚད་ནང་ལུ་དེ་སྦེ་ཏེ་བཅའ་མར་གཏོགས་སྦེ་འབདཝ་ད་ལུ་ད་ཨ་ནི་བཟུམ་སྦེ་གི་ཞལ་འཛོམས་འདི་ཚུ་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ར་ཏེ་དེ་བཟུམ་སྦེ་གི་ནཱ་བུ་གི་ཁ་ཐུག་ལས་གསུང་གྲོས་རེ་གནང་སྦེ་འབད་ཚུགས་ནི་བཟུམ་ཅིག་འདུག་ག་ལགས། ད་དེ་གིས་དེ་སྦེ་འབད་ཚུགས་པ་ཅིན་ཁེ་ཕན་སྦོམ་འབྱུང་ནི་མས་པ་ལགས། ང་བཅས་ར་གི་ཏེ་གཞུང་ཟེར་ནི་མེད། དེ་ལས་སྒེར་སྡེ་གི་ནང་ལུ་ཟེར་ནི་མེད། ག་ར་གཅིག་ཁར་འོང་འདི་ནང་ལུ་ཏེ་ཞལ་འཛོམས་རེ་ཚོགས་ཚུགས་པ་ཅིན་དེ་གིས་ཕན་སྦོམ་སྦེ་ཐོགས་ནི་མས། ད་ཨ་ནི་འབདཝ་ད་ལུ་ད་རེས་རྒྱལ་ཁབ་ཀྱི་ཁ་ཐུག་ལས་ནཱ་ངོ་ཚབ་སྦེ་ཕར་བྱོན་གསུང་གྲོས་རེ་གནང་སྦེ་འབདཝ་ད་ལུ་ག་དེ་སྦེ་གོ་སྐབས་ཅིག་ག་དེ་སྦེ་གཟིགས་ཡི་ལགས། ལགས། ཨ་ནི་ནཱ་གི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ང་བཅས་ཨ་ནི་ཕར་སའུཐ་ཨེ་ཤི་ཡ་གི་ཁ་ཐུག་ལས་ཏེ་རོགས་སི་རི་ལང་ཀ་ལས་འབད་རུང་ད་ཨིན་ཌི་ཡ་ལས་འབད་རུང་བང་ལ་དེཤ་ལས་འབད་རུང་མཱལ་དིབསི་ལས་འབད་རུང་ཏེ་ང་བཅས་ཀྱིས་ཨ་ནི་བཟུམ་འབད་རུང་རྒྱལ་ཁབ་ཀྱི་ལོ་ལྟར་བཞིན་དུ་རྒྱལ་ཁབ་སོ་ཡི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 ་སྦེ་འགྱོ་ཞིནམ་ད་ཏེ་ད་ཨ་ནི་གིས་སྦེ་ཏེ་ཨ་ནི་བཟུམ་གྱི་གྲལ་འཛོམས་འདི་ང་བཅས་ཀྱིས་འགོ་འདྲེན་འཐབ་དགོཔ་སྦེ་ཨིན་པས་ལགས། ལགས་ལགས། ད་ང་བཅས་ཀྱིས་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་འདི་ཏེ་ང་བཅས་ཨ་ནི་བཟུམ་གྱི་འདི་མ་འབད་ཟེར་ཞུ་ནི། ལགས། ད་ཨ་ནི་བཟུམ་འབདཝ་ད་ད་ང་ར་ལུ་གོ་སྐབས་ཅིག་ཕར་ལས་ད་ང་བཅས་ར་གི་ཤེས་རིག་ལྷན་ཁག་ལུ་གནང་བ་ལེན་ཞིནམ་ད་སྦེ་ཏེ་ད་ཨ་ནི་བཟུམ་གྱི་གོ་སྐབས་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཁོང་ཕར་ལས་འབད་དེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་ནང་ལུ་ཡོན་ཏན་འདི་ཚུ་ནཱ་འབག་འོང་ཞིནམ་ད་ལཱ་ཁག་སྦེ་ང་བཅས་ཕར་ཟད་འགྲོ་བཏང་སྟེ་སྦེ་ཕྱི་རྒྱལ་ཁབ་འགྱོ་མ་དགོ་པས་ལགས། ལགས། ད་ཁོང་འདི་ཚུ་ནཱ་བྱོན་ཏེ་ཁོང་གིས་སྦེ་ཏེ་ང་བཅས་ཀྱི་ཡོདཔ་ཅིག་བདུན་ཕྲག་གཅིག་དེ་ཅིག་གི་ཏེ་ཨ་ནི་བཟུམ་གྱི་ད་ང་བཅས་ཀྱི་སྦྱོང་བརྡར་དང་དེ་ལས་ཏེ་གཅིག་གཅིག་འབྲེལ་བ་འཐབ་ཨ་ལུ་འདི་ཚུ་ལུ་ཡོན་ཏན་སྤྲོད་ནི་སློབ་དཔོན་འདི་ཚུ་ལུ་ཡོན་ཏན་སྤྲོད་ནི་དེ་ལས་ཨ་ནི་བཟུམ་གྱི་གནས་སྐབས་བརྗེ་སོར་འབད་ནི་གི་འདི་གོ་སྐབས་ཡོད་ལགས། ད་ཨ་ནི་ཕར་ལས་ད་རྩ་བ་ར་ང་བཅས་ར་གི་ཤེས་རིག་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་དགོ་པས་སྨོ་ལགས། ལགས། ད་ཨ་ནི་བཟུམ་སྦེ་ཤེས་རིག་གི་ཁ་ཐུག་ལས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ད་ང་བཅས་ལུ་ད་ང་ར་ལུ་སྦེ་ཏེ་ད་ཁོང་གིས་གོ་སྐབས་གནང་སྟེ་སྦེ་ཡོད། ཏེ་འཆར་གཞི་ཡོད་ཟེར་ཞུ་ནི་སྦེ་ཨིན། ལགས། ད་འཆར་གཞི་འདི་ད་དུས་ཅི་འབད་ཚུགས་པ་ཅིན་དུས་ཅི་དེ་མེན་པ་ཅིན་སང་ཕོད་འདི་ཐད་རི་བ་རི་ཏེ་ད་གནང་བ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཕར་ལས་ཕྱི་རྒྱལ་ཁབ་ཀྱི་སབ་ཀོན་ཊི་རི་གི་རྒྱལ་ཁབ་ག་ར་ནཱ་བྱོན་ཞིནམ་ད་ཏེ་ཁྱད་ཆོས་འདི་ཚུ་ནཱ་འོང་སྟེ་ང་བཅས་འབྲེལ་བ་གཅིག་ཁར་འབྲེལ་བ་འཐབ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ད་ང་བཅས་ར་ད་ཅི་ཨ་ནི་ཞུ་དགོ་པས། ད་ཨ་ལུ་ཆུང་ཀུ་སྒང་ལས་ར་ད་ཨ་ལུ་གཅེས་སྐྱོང་ལྟེ་བ་ནང་ལུ་ཏེ་ང་བཅས་ར་གིས་བཙུགས་དགོཔ་ཁག་ཆེ་ཡི། ད་དེ་ལས་ད་ཕམ་འདི་ཚུ་གི་ཁ་ཐུག་ལས་འབད་རུང་དེ་ནང་ལུ་འགན་ཁུར་ཅིག་ག་ཅི་བཟུམ་འབག་སྟེ་གི་སྦེ་མནོ་བསམ་ཅིག་ག་ཅི་བཟུམ་བཏང་སྟེ་གི་སྦེ་དེ་ལས་ང་བཅས་ར་གི་གཅེས་སྐྱོང་ལྟེ་བ་ནང་ལས་ཕར་བཙུགས་དགོཔ་ཅིག་ཏེ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ཨ་ནི་འདི་ང་བཅས་ཀྱི་ཕམ་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་གཅེས་སྐྱོང་ལྟེ་བ་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཁྱིམ་འབད་བ་ཅིན་ཁྱིམ་གྱི་བྱམ་འདི་མས་པ་ལགས། ལགས། ཕའུན་ཌེ་ཤཱན་འདི་ག་དེམ་ཅིག་སྒྲིང་སྒྲིང་བཟོ་ཚུགསཔ་ཅིག་ཁྱིམ་ཐོག་བཀལ་ཚུགས་པས་པ་ལགས། ལགས། ཏེ་དེ་བཟུམ་སྦེ་ང་བཅས་ཀྱི་ཨ་ལུ་འདི་འབད་དེ་འབད་ཟེར་རུང་ལོ་ཏེ་ད་ཆུང་ཀུ་སྒང་ལས་ལོ་2་ལས་འབད་དེ་འབད་རུང་འདྲ་གསུམ་ལས་འབད་དེ་འབད་རུང་འདྲ་གཅེས་སྐྱོང་ལྟེ་བ་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ལགས། ཨ་ལུ་གིས་ཕར་སློབ་རིམ་བློ་གསར་ནང་ལྷོད་པའི་སྒང་ལས་ཨ་ནི་འབད་ཐངས་འདི་ཚུ་དང་ཡོན་ཏན་འདི་ཚུ་མ་འདྲཝ་ཅིག་སྦེ་ར་ཁྱད་པར་ཐོནམ་མས་ལགས། ཏེ་ད་ང་བཅས་ཀྱི་གཞུང་གི་ཁ་ཐུག་ལས་གོ་སྐབས་གནང་སྟེ་ཡོད་སྨོ་ལགས། ཏེ་འབད་མ་ཚུགས་པ་ཅིན་ཀོ་མིའུ་ནི་ཊིས་ECCD ཟེར་ལགས། རྒེད་འོག་ནང་ལས་ཕར་བཙུགས་ཏེ་འདུག་སྨོ་ལགས། ད་ཁྲོམ་སྡེ་ནང་ལས་ཕར་འབད་བ་ཅིན་ང་བཅས་སྒེར་སྡེ་གི་ལེ་ཤ་འདུག་ལགས། ཏེ་དེ་བཟུམ་སྦེ་ཏེ་ད་ང་བཅས་ར་ཏཱ་ར་ཡ་ཎི་གི་ཁ་ཐུག་ལས་བཙུགས་ཏེ་འདུག། ཏེ་རེ་ཌིའོ་གི་ཁ་ཐུག་ལས་བཙུགས་ཏེ་འདུག། ཏེ་ཨ་ནི་འབདཝ་ད་གོ་སྐབས་འདི་ལེ་ཤ་ཕུལ་ཏེ་འདུག་པ་ལགས། ད་ཕམ་འདི་ཚུ་གིས་གོ་སྐབས་འདི་བཞེས་དགོ་པས་ལགས། བཞེས་ཞིནམ་ད་ཨ་ལུ་འདི་ད་རང་གི་ཨ་ལུ་འདི་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་གཅེས་སྐྱོང་ལྟེ་བ་ནང་ལུ་མང་ཆེ་ཤོས་ཅིག་གིས་ཐུགས་བསམ་ག་ཅི་བཞེསཔ་མས་ཟེར་བ་ཅིན་ད་ལྟོ་ལོ་3་ཨིན་ཟེར། ལགས། ལོ་2་ཨིན། ལོ་3་4་ཨིན། ད་ལྟོ་འདི་ཏེ་ད་སྤྲོ་བ་སྟོན་པའི་གི་དུས་ཚོད་ཨིན། ཏེ་ད་ཨ་ལུ་འདི་ལུ་ཕར་བཙུགས་དཔ་འདྲཝ་ཅིག་འབད་བ་ཅིན་ཡོན་ཏན་གྱི་གནམ་མེད་ས་མེད་ཡོན་ཏན་སྤྲོད་ཞིནམ་ད་ཏེ་ཨ་ལུ་འདི་ཏེ་ད་ཆུང་ཀུ་སྒང་ལས་ར་གནམ་མེད་ས་མེད་ཨ་ནི་བོང་ཀུ་གུ་སྐྱེ་དོ་བཟུམ་སྦེ་འགྱོ་ནི་མས་ཟེར། ལགས། ཁུར་ཆ་སྐྱེ་དོ་བཟུམ་སྦེ་ཨ་ནི་བཟུམ་གྱི་ཐུགས་བསམ་བཞེས་མི་འདུག་པ་ལགས། ཏེ་དེ་སྦེ་མེན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་གཅེས་སྐྱོང་ལྟེ་བ་ནང་འབག་འོང་པའི་སྒང་ལས་ཕར་ལྷོདཔ་ཅིག་ཀ་ཁ་ག་ང་སྟོན་དེ་ལས་ཏེ་ཨ་ནི་སྦེ་སྟོན་ནི་མེད་པ་ལགས། ད་ང་བཅས་ཀྱི་རྩེདམོ་གི་ཁ་ཐུག་ལས་སྦེ་ཏེ་ཨ་ལུ་ལུ་དཔེ་ཆ་སྟོན་སྟོན་དོ་པ་ལགས། ལགས། ད་ཨ་ནི་སྦེ་སྒང་ལས་ཨ་ལུ་འདི་ལོ་3་4་5་6་འབད་བའི་སྒང་ལས་ད་སློབ་རིམ་བློ་གསར་ནང་འགྱོ་བའི་སྒང་ལས་ཏེ་ཡུདཔ་ཅིག་ཁ་ལས་ག་ར་ཤེས་ཚར་འོང་པ་ལགས། ལགས། ད་སློབ་རིམ་བློ་གསར་ནང་ལྷོདཔ་ཅིག་ཕར་འབྲི་ཤོག་འབད་ཡར་འགྱོ་ལགས། ད་ཨ་ནི་འབདཝ་ད་ལུ་གོ་སྐབས་འདི་ག་ར་ལུ་ཕུལ་ཏེ་ཡོད་ལགས། ཕམ་འདི་ཚུ་གིས་ཏེ་ད་ཕམ་འདི་ཚུ་ག་ར་གིས་བཞེས་དགོཔ་འདི་ད་སྒེར་གཞུང་དེ་ལས་ཏེ་ད་NGOs གི་ལེ་ཤ་འདུག་པ་ལགས། ལགས། ཨ་ནཱ་ལས་ཏེ་ད་ཁོང་ར་གིས་གོ་སྐབས་བཞེས་དགོཔ་འདི་གལ་ཆེ་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ང་བཅས་ར་ད་ཚོང་བཟུམ་ཅིག་རྐྱབ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ད་མ་རྩ་འདི་གཞི་བཙུགས་འབད་དགོ་པས་ལགས། ད་ཨ་ནི་བཟུམ་སྦེ་ད་མ་འོངས་པ་ནང་ལུ་ང་བཅས་ར་གི་ཨ་ལུ་འདི་ཚུ་ད་ཁོ་ར་གི་ཏེ་རིག་པ་གི་ཐད་ཁར་ལས་འབད་རུང་འདྲ་ཏེ་འདི་ཚུ་གོང་འཕེལ་འགྱོ་དགོ་པ་ཅིན་ཡར་རྒྱས་གཏང་དགོ་པ་ཅིན་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་གཅེས་སྐྱོང་ལྟེ་བ་ནང་ལས་ཕར་བཙུགས་ཏེ་གི་སྦེ་འདི་ཚུ་ཏེ་འཇམ་འདི་ར་ཏེ་ལེགས་ཤོམ་སྦེ་བཙུགས་དགོཔ་འདི་ཡང་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་ ཁག་ཆེན་ག་དེ་སྦེ་ཡོདཔ་ཨིན་ན། ཨ་ལུ་ཆུང་ཀུ་སྒང་ལས་ར་ཏེ་ད་ལྟོ་ནཱ་གིས་གསུངས་མི་བཟུམ་སྦེ་ར་ཨིན་ལགས། ད་ཆུང་ཀུ་སྒང་ལས་འདི་ནང་ལུ་ཏེ་གཅེས་སྐྱོང་ལྟེ་བ་ནང་ལས་ཕར་བཙུགས། དེ་ལས་བོང་གུ་གུ་ཏེ་ཁུར་ཆ་བཀལ་དོ་བཟུམ་སྦེ་ཚོར་ནི་མེན་པར་འབད་ཞིནམ་ལས་ནཱ་བུ་གི་ཁ་ཐུག་ལས་ཏེ་ག་ཅི་ག་ཅི་དྲག་ར་ཁོང་ཨ་ལུ་འདི་ཏེ་ལོ་ན་ཆུང་ཀུ་སྒང་ལས་ར་ཁོང་གི་ཀླདཔ་ནང་ལུ་རིག་པ་འབད་བ་ཅིན་ག་ཅི་བཟུམ་བཙུགས་དོ་ག། ཤུལ་ལས་མ་འོངས་པ་ནང་ལུ་ཕན་ཐོགས་ནི་གི་དོན་ལས་ད་རེས་ཞིབ་སྦྱང་བཙུགས་ནི་གི་དོན་ལས་འདི་ཚུ་ག་དེ་སྦེ་མཛད་དོ་ག། ཨ་ནི་ཅིག་གསུང་གནང་པ་ཅིན་ལགས། ལགས་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ར་སྤྱིར་བཏང་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་འདྲ་ཕྱི་རྒྱལ་ཁབ་ལས་གཟིགས་ཏེ་བཞུགས་མི་འབད་བ་ཅིན་མཁྱེན་ལགས། ཨ་ལུ་གཅེས་སྐྱོང་ལྟེ་བ་ནང་བཙུགས་མི་འདི་ཚུ་གི་ཕམ་འདི་ཚུ་གིས་ཏེ་ང་བཅས་ལུ་ཏེ་ད་ལོ་འདི་ཚང་སྦེ་འགྱོཝ་ད་ལུ་ལགས་ལོ་གསུམ་སྦེ་སྦེ་ཏེ་ང་བཅས་ཀྱིས་གི་རེ་ཇུ་ཨེ་ཤཱན་བཏངམ་འབད་དོ་བ་ལགས། ལོ་གསུམ་བཞི་ལྔ་དེ་ལས་ཏེ་ལྔ་ཟེར་སྒང་ལས་སློབ་རིམ་སློབ་གསར་ནང་འགྱོ་བའི་སྒང་ལས་ཨ་ལུ་འདི་ཏེ་གནམ་མེད་ས་མེད་མ་འདྲཝ་ཅིག་སྦེ་ར་ཡོན་ཏན་ཐོབ་པས་ཟེར། ད་ཁྱིམ་ནང་མ་བཞག་པར་ཏེ་ད་གཅེས་སྐྱོང་ལྟེ་བ་ནང་བཙུགས་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར། ཏེ་ཕམ་གྱི་ཁ་ཐུག་ལས་ཏེ་རོགས་ཁོང་ར་གིས་ཨ་ནི་བཟུམ་གྱི་བསམ་འཆར་འདི་ཚུ་གནམ་མེད་ས་མེད་བཀོདཔ་མས་པ་ལགས། ཏེ་དེ་བཟུམ་སྦེ་སློབ་གྲྭ་གི་ཁ་ཐུག་ལས་གཟིགས་ཏེ་འབད་དེ་འབད་ཅི་རུང་འདྲ་སློབ་གྲྭ་ཁ་ཐུག་ལས་ཏེ་ང་བཅས་ཀྱི་ཏེ་ད་གཅེས་སྐྱོང་ལྟེ་བ་གི་ཕན་ཡོན་ག་དེ་སྦེ་འདུག་ག་ཟེར་ཁོང་ལུ་དྲི་བལྟ་འབདཝ་ད་ལུ་ཏེ་ཁོང་གིས་གནམ་མེད་ས་མེད་ཏེ་ད་སློབ་རིམ་སློབ་གསར་ནང་ལུ་ཨ་ལུ་གཅེས་སྐྱོང་ལྟེ་བ་ལས་འོང་མི་འདི་དང་མ་འོངས་པ་བཙུགས་མི་འདི་གི་བར་ན་ལུ་ས་དང་གནམ་གྱི་ཁྱད་པར་འདུག་ཟེར། ད་ཕར་ལས་གཅེས་སྐྱོང་ལྟེ་བ་ནང་བཙུགསཔ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཕར་ལྷོདཔ་ཅིག་སློབ་གྲྭ་ནང་འཛུལཝ་ཅིག་ཏེ་འགྲིག་ཆོགཔ་སྦེ་ལགས། སློབ་ཁང་ནང་ལྷོདཔ་ཅིག་ལགས། ཏེ་ད་གཅེས་སྐྱོང་ལྟེ་བ་ནང་མ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཨ་ལུ་ལོ་དྲུག་ལང་སྟེ་འབད་དེ་འབད་ཅི་རུང་ཡང་ཨ་ལུ་འདི་གིས་ཏེ་ཕར་གྱི་ཏེ་ཡོན་ཏན་འདི་ཕར་བཞག་སྨོ་ལགས། ད་སློབ་ཁང་ནང་ལུ་སྡོད་ནི་གི་ནང་ལས་ར་ཏེ་གནམ་མེད་ས་མེད་ལཱ་ཁག་བཏང་སྟེ་ལགས་ཡོདཔ་ཅིག་ཟླཝ་སྦེ་ཏེ་གཅིག་འདི་གིས་སྦེ་ཏེ་ད་ང་བཅས་ཀྱི་ད་ཨ་ནི་ཨ་ལུ་འདི་ཚུ་གིས་ཕར་སློབ་གྲྭ་ནང་སློབ་ཁང་ནང་སྡོད་མ་བཏུབ། སློབ་གྲྭ་ནང་སྡོད་མ་བཏུབ། ཨ་ནི་བཟུམ་སྦེ་གི་སྟབས་མ་བདེཝ་ལེ་ཤ་ཐོནམ་མས་པ་ལགས། གཅེས་སྐྱོང་ལྟེ་བ་ནང་ལས་འོང་མི་ཨ་ལུ་འདི་ཚུ་འབད་བ་ཅིན་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ལགས། ཡོན་ཏན་འབད་རུང་ཡང་ཏེ་ད་ཨ་ནི་ཕར་སྟོནམ་ཅིག་ཨ་ལུ་འདི་ཚུ་གིས་ཧ་གོ་སྟེ་དེ་ལས་ཕར་འདྲི་རུང་ཡང་འདྲི་ཆོགཔ་སྦེ་ཨ་ནི་བཟུམ་གྱི་ཁྱད་པར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས་སོ། ད་དྲི་བ་མཇུག་ཅིག་ནང་ལུ་ཏེ་གོ་སྐབས་ཅིག་ཕུལ་ཏེ་གིས་སྦེ་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ལུང་ཕྱོགས་ཀྱི་ང་བཅས་ར་ཏེ South Asia International Association for ECCD ད་འདི་ནང་ལུ་ཏེ་ནཱ་གི་ཏེ་ཞལ་འཛོམས་ནང་ལུ་བཅའ་མར་གཏོགས་མི་འདི་གིས་ཏེ་འདི་ནང་ལུ་ཁེ་ཕན་ཅིག་ག་དེ་སྦེ་འབྱུང་ནི་ཨིན་ན་ཏེ་གཞན་ཏེ་ག་ཅི་ར་གསུང་ནི་ཡོད་རུང་ད་ECCD དང་འབྲེལ་བའི་གི་ད་འདི་ནང་ལུ་ག་ཅི་ར་གསུང་ནི་ཡོད་རུང་གོ་སྐབས་ཅིག་མཇུག་ཅིག་ཕུལ་གེ་ལགས། ལགས་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་ང་ར་གིས་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་མི་ཚེ་ནང་ལུ་ནམ་ཡང་བརྗེད་པར་ཕངས་མི་གི་ཏེ་གོ་སྐབས་ཅིག་ཐོབ་ཅི་ཟེར་ཞུ་ནི་ཨིན་ལགས། དེ་ཡང་ཏེ་ད་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་གདོང་དེབ་ཕེསི་བུཀ་ལས་འབད་དེ་འབད་རུང་ད་རྣམ་པ་སྣ་ཚོགས་སྦེ་ཏེ་ང་བཅས་གཅེས་སྐྱོང་ལྟེ་བ་འདི་ཁག་ཆེ་ཟེར། གཅེས་སྐྱོང་ལྟེ་བ་ནང་ལུ་གནམ་མེད་ས་མེད་ཕན་པ་ཡོད་ཟེར། ཏེ་གནམ་མེད་ས་མེད་ང་བཅས་ཀྱིས་ད་ལས་ཕར་ཨ་ནི་སྦེ་བྲིས་ཏེ་ར་ཡོད་ལགས། ཏེ་ད་རིས་ང་བཅས་ར་འབྲུག་རྒྱང་བསྒྲགས་ཀྱིས་ཏེ་ད་གོ་སྐབས་ཅིག་གནང་། དེ་ལས་སྦེ་ཁྱོད་ར་གིས་གོ་སྐབས་ཅིག་གནང་འབདཝ་ད་ལུ་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་མ་ཚད་ཕྱི་རྒྱལ་ཁབ་ལུ་ཡང་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་གཅེས་སྐྱོང་ལྟེ་བ་འདི་ཡང་ཁག་ཆེཝ་འདུག་ཟེར། གཅེས་སྐྱོང་ལྟེ་བ་འདི་ཡང་ཡར་རྒྱས་འགྱོ་དེས་ཟེར་མི་ཅིག་ཧ་གོ་ནི་མས་པ་ལགས། ཏེ་དེ་བཟུམ་སྦེ་ཏེ་ང་ར་གིས་ཕར་ཕྱི་རྒྱལ་ཁབ་འགྱོ་འབདཝ་ད་ལུ་ཡང་ཏེ་ད་ཕར་South Asia International Association for Early Childhood Care and Development ཟེར་སླབ་མས་པ་ལགས། ཨ་ནི་ནང་ལུ་ཏེ་ཀན་ཊི་རི་གི་མེ་ནེ་ཇར་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་ངོ་ཚབ་སྦེ་ཕར་འགྱོ། ཏེ་ཕར་ལུ་རྒྱལ་ཁབ་ཀྱི་སྐོར་ལས་གཅེས་སྐྱོང་ལྟེ་བ་གི་སྐོར་ལས་སླབ་འབདཝ་ད་ལུ་ཏེ་གནམ་མེད་ས་མེད་ཏེ་རོགས་ཁོང་ཕར་ལས་ཏེ་ངོས་ལེན་ལེགས་ཤོམ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ད་ཧེ་མ་བཟུམ་ཅིག་འབད་བ་ཅིན་ཏེ་ད་ག་ཅི་འབད་དེ་འབད་རུང་ད་ཅི་འབད་བ་ཅིན་ཏེ་རྐང་རྩེད་ཅིག་རྩེད་དེ་འབད་དེ་འབད་རུང་ཡང་ད་སློབ་རིམ་10ནང་ལས་12ནང་ལས་སྦེ་ཨ་ནི་བཟུམ་གྱི་ནང་ལས་ཕར་འདུག་པ་ལགས། ཏེ་ད་དེ་སྦེ་མེན་པས་ཟེར། ད་ཨ་ལུ་ཆུང་ཀུ་ལས་ར་འགོ་བཙུགས་པ་ཅིན་སྦོམ་འགྱོཝ་ད་འདི་ལེགས་ཤོམ་འགྱོ་ནི་མས་ཟེར། ཏེ་ཨ་ནི་བཟུམ་རྩེད་རིགས་ཀྱི་ཁ་ཐུག་འབད་དེ་འབད་རུང་འདྲ། ཞབས་ཁྲ་གི་ཁ་ཐུག་འབད་དེ་འབད་རུང་འདྲ། ཡོན་ཏན་གྱི་ཁ་ཐུག་འབད་དེ་འབད་རུང་འདྲ། ཆུང་ཀུ་སྒང་ལས་ར་ང་བཅས་ཀྱིས་ཏེ་ད་ཨ་ནི་བཟུམ་གྱི་གོ་སྐབས་འདི་སྤྲོད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་འདུག་ཟེར། ད་ག་ར་གིས་མཁྱེན། ད་ཕམ་འདི་ཚུ་གིས་འབད་དེ་འབད་རུང་མང་ཤོས་ཅིག་གིས་མཁྱེན་ལགས། ད་ཨ་ནི་འབདཝ་ད་ལུ་ཏེ་ཕྱི་རྒྱལ་ཁབ་ལས་འབད་དེ་འབད་རུང་ཡང་ཏེ་ང་བཅས་ལུ་ངོས་ལེན་ཅིག་མཛད་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་གཅེས་སྐྱོང་ལྟེ་བ་འདི་འབད་དེ་འབད་ཟེར་ཅི་རུང་ཡང་ཏེ་ད་ཡར་རྒྱས་འགྱོ་འགྱོ་བཞིན་དུ་ར་ཡོད་པ་ལགས། ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་ཕྱག་ལཱ་གནང་། ང་བཅས་སྒེར་སྡེ་གི་ཁ་ཐུག་ལས་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་གནང་། ཕྱི་རྒྱལ་ཁབ་ལུ་འབག་འོང་། ཕྱི་རྒྱལ་ཁབ་ལས་ཡོན་ཏན་གསརཔ་དེ་ལས་འབྲེལ་བ་འདི་ཚུ་བཟོ་སྟེ་གིས་སྦེ་ཏེ་འགྱོ་ནི་གི་གོ་སྐབས་ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ནཱ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཨ་ལུ་གཅེས་སྐྱོང་དང་ཏེ་ཡར་རྒྱས་ལྟེ་བ་གི་གནས་སྟངས་ག་དེ་སྦེ་ཨིན་ན། དེ་ལས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་ནཱ་སློབ་དཔོན་རྒྱ་མཚོ་གི་ཁ་ཐུག་ལས་སྦེ་དེ་ནང་ལུ་ཏེ་ང་བཅས་ར་ལྷོ་ཨེ་ཤི་ཡ་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཏེ་དེ་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་ཞལ་འཛོམས་ཚོགས་མི་གི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ། ཏེ་དེ་ནང་ལུ་ཡོན་ཏན་འདི་ཚུ་ཕར་ཚུར་བརྗེ་སོར་འབད་དེ་གིས་སྦེ་ཏེ་དེ་གི་ཕན་ཐོགས་ཚུ་ག་དེ་སྦེ་ར་བྱུང་ཡི་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། བི་ཨེན་བི་ཨིན་པེ་གི་རིམ་ལུགས་ལག་ལེན་གྱི་ཐོག་ལས་ས་ཡ་བདག་པོ་ཨོ་ཌི་ཡེནསི་གེམ་ཟེར་མི་འདི་བདུན་ཕྲག་རེ་བཞིན་དུ་རྩེད་ནི་ཡོད་མི་འདི་ག་ར་གིས་འདི་ནང་བཅའ་མར་གཏོགས་ཏེ་འོང་ཟེར་མནོ་བའི་གི་རེ་བ་ཡོད། སྟོང་ཕྲག་20་གི་དོན་ལུ་ལགས། ད་རིས་ཀྱི་དྲི་བ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ཞབས་དྲུང་ངག་དབང་རྣམ་རྒྱལ་འབྲུག་ལུ་འགོ་དང་པ་སྤྱི་ལོ་ག་དེ་ཅིག་ཁར་བྱོན་ནུག་ཟེར་ཨིན་པས། In which year did Zhabdrung Ngawang Namgyal first come to Bhutan? Options ལགས། A 1616, B 1717, C 1515, or D 1414 ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐལ་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་འཐེན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་གྱི་བཙག་འཐུ་འགོ་འདྲེན་འཐབ་མི་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་བདུན་པའི་སྤྱི་ཚེས་8་ལུ་སྒོ་བསྡམ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་ཚེས་གྲངས་ཁར་ཐོན་སྐྱེད་ཚུ་འབག་མ་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་བི་པི་ཇི་B8472ཧུན་ཌའི་ཊུག་སོན་ཇི་ཨེལ་ཨེསི་ཕུལ་ཨོབ་ཤཱན་མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་23246་4དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱེར་ཏེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ། Kuzuzangpo, you're watching BBS News with me, Kulaoti Guragai. In the headlines. National Assembly passes Pay Revision Bill of Bhutan 2023. Waste Management Training Center opens in the capital. And government decides to do away with dry day policy. The National Assembly has passed the Pay Revision Bill of Bhutan 2023. The House today re-deliberated and adopted the bill with a new section on 21 days of annual leave for civil servants and revoked the National Council's recommendation on reinstating duty-free membership for members of parliament. The chairperson of the Economic and Finance Committee of the National Assembly said the NA recommended a 21-day annual leave for civil servants after consulting with the Royal Civil Service Commission and the government. Other members of parliament also supported the recommendation of increasing the annual leave from 12 days to 21. The Royal Civil Service Commission recently introduced the annual leave of 12 days to promote periodic rejuvenation and work-life balance for civil servants. The NA recommended increasing the annual leave to 21 days, but it was rejected by the National Council. The National Council's Good Governance Committee had said that the RCSC is an autonomous institution and that the Parliament should not meddle with the civil service rules and regulations. ད་ཧེ་མ་ཀེ་ཞུ་ཨལ་ལིབ་དང་ཨརནཌ་ལིབ། Earlier, when we add 30 days of earned leave and 10 days of casual leave, it is 40 days. Now there is no earned leave, and when we add casual leave and annual leave of 10 days, it comes to 31 days. So the leave has not amounted to the previous total leave, but it has in turn decreased. Therefore, I feel like an increase from 12 to 21 days is deserving. The National Assembly also rejected the National Council's recommendation on reinstating duty-free membership for members of parliament. The duty-free membership was discontinued at the beginning of this year in line with the Pay Structure Reform Act of Bhutan 2022. ཆང་གི་ཐབས་ལམ་འདི་ཚུ་གི་ཁྲལ་མེད་པ་སྦེ་ཡངས་ཆག་གི་ཐབས་ལམ་འདི། We have not witnessed any act where it says there will be tax exemptions on alcohol. In the past, after issuing an executive order by the government, the duty-free membership came into existence. Moreover, it is also not mentioned in the Pay Revision Bill or Tax Acts. Therefore, if it is needed in the future, the government can reinstate it with an executive order. So we found it not necessary in this bill. ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གི་སྦེ། The bill was passed with 44 members of parliament voting in favour of the bill. It will now be submitted to His Majesty the King for royal assent. Kinzang Lhadon, BBS News. A single mother and her son at Kangpa village in Trashigang have been left homeless after their one-storey traditional house was completely burned down today. The fire broke out at around 10 this morning. There was no one in the house during the time of the accident. The family had left to work in a garden. While the cause of the fire has yet to be ascertained, the owner suspects the fire to have started from a butter lamp. The Dzongkhag Kyidug office handed over royal semso and relief kits to the affected family. In addition, the Gewog office also provided essential supplies and basic necessities. And Bhutan now has its first academy to train people on waste management. People will now be able to get various waste recycling trainings at the academy. However, the project is targeting housing colonies currently. Called the Changjiji Waste Academy, it was launched today at the Changjiji Housing Colony in Thimphu. In the future, the academy will also develop a basic curriculum to educate people on waste management. The project, initiated by Clean Bhutan, is implemented in collaboration with the National Housing Development Corporation. The Changjiji Housing Colony is chosen as the first area to implement the project, as it has the highest number of residents in the capital with over 750 households. People can now visit the academy to get trained on recycling and reusing waste. Trainers at the academy will inform the people to collect the type of waste they want to recycle or reuse a month before the training begins. The trainings are expected to help the people generate income from the sale of reused waste. Trainings will be provided for free, but a nominal fee will be charged in the future. The whole modality about this is to educate the community. We wanted them to learn that how to segregate waste practically. And we'll be teaching them how to segregate different types of waste in different boxes. We will be training some people, some families from different housing colonies to set up similar programs so that they can have a segregation unit. The next level for the community is to even find out the uses of the waste they have. Slowly, if the current approach is successful, the project is planning to replicate it in the Armed Force housing colonies and the National Provident and Pension Funds housing colonies. It will also be implemented in NHDCL's housing colonies in other districts. The ultimate aim is, once this facility is fully functional, we are also targeting to bring in women group from other housing areas, housing areas so that they come here and then they get it trained la. And then once they go back, they can also sensitize and advocate their colleagues in the dzongkhags to segregate the waste and then put in better use. The project, worth over 10 million ngultrum, is funded by the Bhutan Trust Fund for Environmental Conservation. According to the National Waste Inventory Survey, the country produces more than 170 metric tons of waste every day. This is Ugyen Dorji for BBS News. In a recently concluded waste recycling training program, women were given the opportunity to empower themselves in Pemagatshel. Over the course of 3 weeks, the women learned to craft a variety of items using plastics, acquiring valuable skills to generate additional income for themselves and their families. With newfound skills, these women can now transform plastic waste into beautifully crafted bags. A total of 21 women participated in the training, embracing the opportunity to secure their income and the future of their families. If you do this, it will help us raise our children and maintain a clean environment. It can also provide income during difficult times. So waste ki ve product juni do. We can recycle waste into products, sell them and earn money while keeping the environment clean. Environment ya le shumo ni. We can weave these products at night since we have electricity. As farmers, we can work during the day and engage in weaving plastic bags at night. So I seized this opportunity. Chogyal Lhamo, the founder of Women Waste Recycler of Bhutan, said the women will have the opportunity to sell their recycled products through the outlet established in Bumthang and Trongsa. Soon we will have outlets in Bumthang and Trongsa where we will collect the products and facilitate their sale. Moreover, we will collaborate with Pemagatshel Economic Development Office and sell the products through the Chalinkor CSI outlet. We are also working towards signing MOUs with the district's economic development and marketing offices. རྫོང་ཁག་གི་EDO དང་ང་བཅས་ཡང་MOU ཅིག་སའིན་རྐྱབ་པས། The Women Waste Recycler of Bhutan, a non-profit organization, aims to empower women through such trainings. With funding support from the UNDP and Global Environment Facility Small Grant Program, the organization has also provided similar training to women in Chukha, Dagana, Paro, Thimphu, and Trongsa. For Thinley Dorji in Pemagatshel, Sonam Pem for BBS News. Amid irrigation water shortages faced by farmers across the country, the government has been providing pumps to draw water from rivers and streams to solve the problem. But in some places, the initiative has been unable to solve the water crisis completely. In Punakha, the issue has only been addressed partially, and farmers are requesting for the government to provide more pumps to fully solve the water crisis. These days, farmers of Dochukha Zomlingthang Ritsa Chiwog of Guma Gewog are busy in the fields transplanting paddy. They are using the four water pumps provided by the district administration, taking turns to irrigate the fields. པམ་ཅིག་ཨ་ནི་སྦེ་རུང་གཞུང་ལས་ཨ་ནི་སྦེ་རྒྱབ་སྐྱོར་ཨ་ནི་སྦེ་གནང་སྟེ་ང་བཅས་གནམ་མེད་ས་མེད་ཕན་ཐོགས་ཅི་ལགས། The government supported us with water pumps and it is benefiting us a lot. Otherwise, there was no way to transplant the paddy this year. So I have transplanted paddy on some fields. We are thankful to the government as this will be our ration for next year. We would be grateful if we are provided with some more water pumps. ཆུ་འཐེན་གྱི་པམ་གསུམ་བསྐྱལ་ཏེ་ཡོད་ལགས། ཨ་ནི་གིས་ཏེ། We have three water pumps here. It has immensely benefited us. We had a meeting among ourselves and decided to take turns. All the villagers are happy. Water is pumped from the Mochu, but farmers say the fields are located on a slope and it takes a lot of time for the water to reach the area. Moreover, they said the water level of fors decreases when water is pumped uphill. པམ་གཅིག་གཉིས་དེ་ཅིག་མེན་མ་ཤེས་ན་གཞན་ One or two water pumps are not sufficient for us. I think the works in other districts might have been completed. So if they can provide it to us. Our land is still dry, and if government can support us to complete the works by the fifth month of the Bhutanese calendar. ལོ་གཅིག་གི་ཐོག་འདི། ང་བཅས་ས་འདི་ཡང་ཆུ་ཐང་མེད། Even five to six water pumps cannot reach our fields as it is located far away from the river. But it will be expensive for us as we have to spend around 1,800 to 1,900 ngultrum for fuel. That is just for three water pumps. པམ་གསུམ་བསྡོམས་ཏེ་ད་1800 900ཅིག་སྤྲོད་དགོ། In the past, farmers used to start the paddy transplantation work by mid-May and it would go on till the end of July. But this year, due to less rainfall, most of the farmers have yet to start the work. According to the district administration, Dochukha Zomlingthang Ritsa and Chanyi Lungsigang Tashijong Chiwuks are facing acute water shortage. The government provided five water pumps to Guma Gewog and two to Tewang Gewog in Punakha district. According to the Agriculture and Livestock Minister, the government might have to procure and provide water pumps depending on the genuine requirement. The minister added that farmers need to focus on growing crops which require less water, harvesting rainwater and using drip irrigation system. ཆུ་གི་ལས་འགུལ་གྱི་ལྷན་ཐབས་འདི་ཏེ་ཅིག་ང་བཅས་ར་ཆར་ཆུ་གི་ཆུ། One of the additional irrigation water supply alternatives is to do rainwater harvesting. The other one is mulching, where plants can absorb the moisture. And another one is to drip irrigation system. ཏེ་ནེམ་ནང་ལས་ཕར་འབད་བ་ཅིན་ཏེ་ཌིརིཔ་ཨི་རི་གེ་ཤཱན་ཟེར་ཆུ་ཐིགས་པ་སྦེ་འཛག་ཞིནམ་ལས་ཏེ་བདག་འཛིན་འཐབ་སྟེ་གི་སྦེ་ནེམ་འབད་ནི་འདི་ཨིན་པས་ཟེར་ཞུ་ནི་ལགས། According to the district administration, Punakha alone produces almost 11,550 metric tons of paddy every year. For Changa Dorji in Punakha, Tshering Zam, BBS News. In politics, the Bhutan Tendrel Party has declared its candidate for Paro Dokar Shaba constituency. 40-year-old Jigme has a master's in engineering from the University of Western Australia. Before joining the party, Jigme served as the senior manager of Bhutan Power Corporation. He also participated in the recent National Council elections as a candidate for Paro. Tuesdays will no longer be observed as dry days in the country. This means alcohol can be freely sold by restaurants, hotels, and other licensed businesses even on Tuesdays. The Ministry of Industry, Commerce and Employment says this decision has been made following requests from the business community as well as from the monitoring stakeholders. The Minister for Industry, Commerce and Employment says the ministry has been receiving requests from businesses all the time pleading to do away with the dry day policy. He shared this at the monthly meeting with business entities held last Friday, where the same appeal was proposed yet again. The minister shared that the request has been acknowledged. He added that this move is part of its initiative to update and improve the trade and industries regulations. People drink on Tuesday. It is just that they buy and take and drink. And also from our people working in that sector that who have to monitor, they were also expressing that it is very difficult to monitor because we do not have that many people to monitor and enforce. And meanwhile, what the seller and buyers are saying is on Tuesday also they are able to get alcohol, they are able to go and buy alcohol because strict monitoring has not been done. And then also because of the economic situation right now. According to the ministry, the new policy comes into effect from today. The news has been warmly received by businesses dealing in alcohol. For almost 3 years in the past, I have been struggling. So if the government allows us to sell alcohol on dry days, we would be really grateful since it will benefit us in paying the rent and utility bills like water and electricity bills. ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ། In my opinion, permitting the sale of alcohol during dry days is very beneficial for us. Firstly, we can pay the house rent from extra income we generate from selling alcohol. Secondly, when we accidentally sell alcohol on Tuesdays without realizing it's a dry day, we get fined an amount equivalent to 6 months' worth of our income, resulting in a significant loss. ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག་ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི། We are very happy with the lifting of the dry day. I don't feel the difference before the pandemic because we have more customers. However, with the fewer people visiting us today, we are facing difficulties. ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི། A few members of the public BBS talked to also shared similar views. ངེའི་ཁ་ཐུག་ལས་འབད་བ་ཅིན་ད་ཨ་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད་ From my perspective, I feel it's okay that there are no longer any dry days because people who drink manage to consume alcohol even during the dry days. Therefore, I support this decision. བཟོ་ད་པ་ཅིན་འདི་ངེའི་ཁ་ཐུག་ལས་འབད་རུང་ཡང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན། In my opinion, I feel that this decision will be beneficial for the bars and shopkeepers because I have witnessed those businesses being affected by a large number of people moving abroad. Therefore, if the dry day is lifted, I think the bar owners and shopkeepers can generate extra income. འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་འབྱུངམ་མས་ཟེར་ཨ་ནི་ཞུ་ནི་ཨིན། According to the old rule, any business entity selling alcohol on a dry day was liable to pay a fine equivalent to a daily minimum wage of 6 months or the previous year's business income tax, whichever is higher. Repeated offenders had their licenses cancelled for 3 years. The policy to observe every Tuesday as a dry day was put in place in 1999, but the reasons as to why are not known. For Karma Wangdi, this is Sherab Dorji, BBS News. As dusk settles over Paro, a group of street hawkers, mostly women, embark on their daily routine, ready to turn servings of tea and porridge into a thriving business. In this story, our Paro correspondent Namgay Wangchuk takes a look into the lives of these women and how a bowl of porridge has transformed lives and become the key to a brighter future. Among them is 37-year-old Sonam Lhamo, whose routine starts at 6 p.m. and takes tea and porridge worth 5,000 ngultrum to sell in Paro town. With her daughters by her side, they carry the goods to their stall, which is 3 kilometers from their home. Sonam arrives early to secure the best spot among the five vendors near the fuel station. རང་གི་སྤྲོ་བ་ཡོད་ངོ་མ་ཚ་ནི་འབད་བ་ཅིན་ཏེ་རང་གི་ཁྱིམ་ནང་ལས་བཟོ། With a little bit of hard work and determination, we can earn a decent income. We can make homemade delicacies like pickles and chili paste for sale. After considering our expenses, we manage to save about 3,000 daily, allowing me to save 30,000 monthly. ད་རེས་ཀྱི་ནང་འབད་བ་ཅིན་ཨེབ་ཅིག་སེབ་ཝེན་30་དེ་ཅིག་དེ་བཞག་ནི་གི་ཐོབ་པས་ལགས། Sonam is not alone in this venture. As the night unfolds, other street hawkers join her near the fuel station. ཐུགཔ་བཙོང་སྦེ་འོང་འབབ་དེ་ཚུ་ཚུ་ལགས། དེ་ར་ཚོང་ཁང་བཙུགས་ཙང་། Selling porridge has become a lucrative venture for us. Sometimes we make up to 5,000 ngultrum, while on other days we can still earn a minimum of 2,000 ngultrum daily. These earnings support our households and provide savings for the future. ཏེ་ཁྱིམ་ནང་ཅ་ལ་ཉོ། ཏེ་ཨ་ཙི་ལི་མི་དེ་ཚུ་ཏེ་འབད་ནི་ཟེར། And these enterprising women have found loyal customers who appreciate and enjoy the tea and porridge. Drinking porridge is a treat, and thanks to these street hawkers, we can indulge more often. It is a win-win situation for both parties. They can make money while we enjoy hot porridge and tea. After enduring exhausting trips, having the option to sip hot porridge is refreshing. Their closeness to the taxi stand is a great advantage. ཏེ་ཁོང་ནཱ་སྒོ་ར་ཁར་ཡོད་ནི་དེ་གིས་ང་བཅས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་དོ། As the night progresses, Sonam finishes her shift at around 2 in the morning, diligently cleaning her area before heading home to rest. And tomorrow, she will rise again, ready to repeat the cycle, fueled by the belief that little things can bring prosperity. For Namgay Wangchuk in Paro, Kinzang Lhaden, BBS News. Safety is becoming a growing concern in archery ever since the modernization of the national sport, with more and more people taking interest in compound bows that have more force and convenience than the traditional bamboo bows. Mishaps in the sport have also been on the rise. At Khesang Teri village in Samdrup Jongkhar, worried residents are calling for a new archery field to replace the one located right next to their community. This is the archery ground at Khesang Teri, which remains occupied almost every day, mostly after office hours. The ground is located just beside the road, making it risky while driving by and for people walking along the road. And at one end of the ground, just below the target, are a few houses which are also at risk. Although there hasn't been any fatal incident, residents say they are always afraid of getting hit by stray arrows. We are always worried that we may be hit by a stray arrow anytime. We also have domestic animals here. It is risky for them as well. It would be nice if the Thromde could construct a proper archery stadium. Many people are interested in playing archery. More than 20 people play archery here using compound bows. And more will take interest if we have a proper archery ground. People go for walks along this road, so we pause our game and wait till they have to pass by. Since the archery ground is located near the road and school vehicles ply from here, it is not convenient for them and to us as well. We would be grateful if we get a proper archery ground for both traditional and compound games. Khesang Teri is located on the outskirts of the Samdrup Jongkhar Thromde. Locals say the archery ground at Khesang Teri has been here for decades. People used traditional bows in the past, but games are now mostly played using compound bows. Meanwhile, Samdrup Jongkhar Thrompe Thinley Namgyal says the Thromde administration has plans to construct an archery ground and is currently looking for an ideal location to construct it. The arena will be located at a safe location and will be constructed within this financial year. For Kinley Wangchuk in Samdrup Jongkhar, this is Samten Dolkar for BBS News. Reminder of the headlines. National Assembly passes Pay Revision Bill of Bhutan 2023. Waste Management Training Center opens in the capital. And government decides to do away with dry day policy. Weather update from the National Center for Hydrology and Meteorology. The next three days will be partly cloudy to cloudy with light rain across the country. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. The Food Corporation of Bhutan notifies all the growers that auction yard Phuentsholing will be remaining closed on 8th of July 2023 owing to West Bengal election. Therefore, all are requested to refrain from bringing the R&R goods on the aforementioned date. They regret for the inconvenience caused. The Office of the Attorney General informs that they will be auctioning a Hyundai Tucson GLS full option model 2010 bearing the vehicle number BP1B 8472. Therefore, all interested bidders wishing to participate in the auction may call 02324604 or 77391992. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the Million Fruit Tree Plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་གླུ་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། ཨ་ནི་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་སྒར་ཕུབ་མི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་སྒར་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་ཌ་ལའི་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་འདི་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞྭམོ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་སྡེ་ཚན་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞྭམོ་གི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私はケンチョです。ケンチョと呼んでください。 Soy de Difensora de Paz. Y sto studiando l'italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkha Lum Trongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla Cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་དང་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐལ་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་ད་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ཏེ་ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལངས་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་གིས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིན་ན་སྦེ་ཏེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོཔ་སྦེ་བཀའ་གྲོས་ཞིན་ན་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། ཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུས་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་སྤྲོད་ཨ་ཙི་ཙི། ག་དེ་སྦེ་ཡུས་ཕུལ་ག་དེ་སྦེ་ཅིག་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ག་ར་ང་བཅས་ལུ་བརྟེན་ཏེ་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་རྐྱངམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རིམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་འདི་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese, now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. The Food Corporation of Bhutan notifies all the growers that auction yard Phuentsholing will be remaining closed on 8th of July 2023 owing to West Bengal election. Therefore, all are requested to refrain from bringing the R&R goods on the aforementioned date. They regret for the inconvenience caused. The Office of the Attorney General informs that they will be auctioning a Hyundai Tucson GLS full option model 2010 bearing the vehicle number BP1B8472. Therefore, all interested bidders wishing to participate in the auction may call 02324604 or 77391992. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, you're watching BBS News with me, Kulaoti Guragai. In the headlines. National Assembly passes Pay Revision Bill of Bhutan 2023. Waste Management Training Center opens in the capital. And government decides to do away with dry day policy. The National Assembly has passed the Pay Revision Bill of Bhutan 2023. The House today re-deliberated and adopted the bill with a new section on 21 days of annual leave for civil servants and revoked the National Council's recommendation on reinstating duty-free membership for members of parliament. The chairperson of the Economic and Finance Committee of the National Assembly said the NA recommended a 21-day annual leave for civil servants after consulting with the Royal Civil Service Commission and the government. Other members of parliament also supported the recommendation of increasing the annual leave from 12 days to 21. The Royal Civil Service Commission recently introduced the annual leave of 12 days to promote periodic rejuvenation and work-life balance for civil servants. The NA recommended increasing the annual leave to 21 days, but it was rejected by the National Council. The National Council's Good Governance Committee had said that the RCSC is an autonomous institution and that the parliament should not meddle with the civil service rules and regulations. ད་ཧེ་མ་ཀེ་ཞུ་ཨལ་ལིབ་དང་ཨརན་ལིབ། Earlier, when we add 30 days of earned leave and 10 days of casual leave, it is 40 days. Now there is no earned leave, and when we add casual leave and annual leave of 10 days, it comes to 31 days. So the leave has not amounted to the previous total leave, but it has in turn decreased. Therefore, I feel like an increase from 12 to 21 days is deserving. The National Assembly also rejected the National Council's recommendation on reinstating duty-free membership for members of parliament. The duty-free membership was discontinued at the beginning of this year in line with the Pay Structure Reform Act of Bhutan 2022. ཨ་ནི་ཆང་གི་ཐོབ་ལམ་འདི་ཚུ་གི་ཁྲལ་མེད་པ་སྦེ་ཡངས་ཆག་གི་ཐོབ་ལམ་འདི། We have not witnessed any act where it says there will be tax exemptions on alcohol. In the past, after issuing an executive order by the government, the duty-free membership came into existence. Moreover, it is also not mentioned in the Pay Revision Bill or Tax Acts. Therefore, if it is needed in the future, the government can reinstate it with an executive order. So we found it not necessary in this bill. ཏེ་ཤུལ་ལས་མཛད་པའི་གི་འོས་འབབ་ཅིག་འདུག་ཟེར་མནོ་སྟེ་གི་སྦེ། The bill was passed with 44 members of parliament voting in favour of the bill. It will now be submitted to His Majesty the King for royal assent. Kinzang Lhaden, BBS News. A single mother and her son at Kangpa village in Trashigang have been left homeless after their one-storey traditional house was completely burned down today. The fire broke out at around 10 this morning. There was no one in the house during the time of the accident. The family had left to work in a garden. While the cause of the fire has yet to be ascertained, the owner suspects the fire to have started from a butter lamp. The Dzongkhag Kyidug office handed over royal semso and relief kits to the affected family. In addition, the Gewog office also provided essential supplies and basic necessities. And Bhutan now has its first academy to train people on waste management. People will now be able to get various waste recycling trainings at the academy. However, the project is targeting housing colonies currently. Called the Changjiji Waste Academy, it was launched today at the Changjiji Housing Colony in Thimphu. In the future, the academy will also develop a basic curriculum to educate people on waste management. The project, initiated by Clean Bhutan, is implemented in collaboration with the National Housing Development Corporation. The Changjiji Housing Colony is chosen as the first area to implement the project, as it has the highest number of residents in the capital, with over 750 households. People can now visit the academy to get trained on recycling and reusing waste. Trainers at the academy will inform the people to collect the type of waste they want to recycle or reuse a month before the training begins. The trainings are expected to help the people generate income from the sale of reused waste. Trainings will be provided for free, but a nominal fee will be charged in the future. The whole modality about this is to educate the community. We wanted them to learn that how to segregate waste practically, and we'll be teaching them how to segregate different types of waste in different boxes. We will be training some people, some families from different housing colonies to set up similar programs so that they can have a segregation unit. The next level for the community is to even find out the uses of the waste they have. Slowly, if the current approach is successful, the project is planning to replicate it in the Armed Force housing colonies and the National Provident and Pension Funds housing colonies. It will also be implemented in NHDCL's housing colonies in other districts. The ultimate aim is, once this facility is fully functional, we are also targeting to bring in women group from other housing areas, so that they come here and then they get it trained la. And then once they go back, they can also sensitize and advocate their colleagues in the dzongkhags to segregate the waste and then put in better use. The project, worth over 10 million ngultrum, is funded by the Bhutan Trust Fund for Environmental Conservation. According to the National Waste Inventory Survey, the country produces more than 170 metric tons of waste every day. This is Ugyen Dorji for BBS News. In a recently concluded waste recycling training program, women were given the opportunity to empower themselves in Pema Gatshel. Over the course of 3 weeks, the women learned to craft a variety of items using plastics, acquiring valuable skills to generate additional income for themselves and their families. With newfound skills, these women can now transform plastic waste into beautifully crafted bags. A total of 21 women participated in the training, embracing the opportunity to secure their income and the future of their families. If you do this, it will help us raise our children and maintain a clean environment. It can also provide income during difficult times. So waste ཀྱི་སྦེ་པོརོ་ཌཀཊ་བཟོ་ནི་འདུག། We can recycle waste into products, sell them and earn money while keeping the environment clean. ཨེན་ཝའི་རོན་མེནཊ་ཡང་ལེགས་ཤོམ་འོང་ནི་འདུག། We can weave these products at night since we have electricity. As farmers, we can work during the day and engage in weaving plastic bags at night. So I seized this opportunity. Chogyal Lhamo, the founder of Women Waste Recycler of Bhutan, said the women will have the opportunity to sell their recycled products through the outlet established in Bumthang and Trongsa. Soon we will have outlets in Bumthang and Trongsa where we will collect the products and facilitate their sale. Moreover, we will collaborate with Pema Gatshel Economic Development Office and sell the products through the Chalinkor CSI outlet. We are also working towards signing MOUs with the district's economic development and marketing offices. རྫོང་ཁག་གི་EDO དང་ང་བཅས་ཡང་MOU ཅིག་སའིན་རྐྱབ་སྦེ། The Women Waste Recycler of Bhutan, a non-profit organization, aims to empower women through such trainings. With funding support from the UNDP and Global Environment Facility Small Grant Program, the organization has also provided similar training to women in Chukha, Dagana, Paro, Thimphu and Trongsa. For Thinley Dorji in Pema Gatshel, Sonam Pem for BBS News. Amid irrigation water shortages faced by farmers across the country, the government has been providing pumps to draw water from rivers and streams to solve the problem. But in some places, the initiative has been unable to solve the water crisis completely. In Punakha, the issue has only been addressed partially, and farmers are requesting for the government to provide more pumps to fully solve the water crisis. These days, farmers of Dochukha Zomlingthang Ritsa Chiwog of Guma Gewog are busy in the fields transplanting paddy. They are using the four water pumps provided by the district administration, taking turns to irrigate the fields. The government supported us with water pumps and it is benefiting us a lot. Otherwise, there was no way to transplant the paddy this year. So I have transplanted paddy on some fields. We are thankful to the government as this will be our ration for next year. We would be grateful if we are provided with some more water pumps. We have three water pumps here. It has immensely benefited us. We had a meeting among ourselves and decided to take turns. All the villagers are happy. Water is pumped from the Mochu, but farmers say the fields are located on a slope and it takes a lot of time for the water to reach the area. Moreover, they said the water level of fors decreases when water is pumped uphill. One or two water pumps are not sufficient for us. I think the works in other districts might have been completed, so if they can provide it to us. Our land is still dry, and if government can support us to complete the works by the fifth month of the Bhutanese calendar. ལོ་གཅིག་གི་ཐོག་འདི། ང་བཅས་ས་འདི་མར་ཆུ་འཐུང་མི། Even five to six water pumps cannot reach our fields as it is located far away from the river. But it will be expensive for us as we have to spend around 1,800 to 1,900 ngultrum for fuel. That is just for three water pumps. པམཔ་གསུམ་བསྡོམས་ཏེ་ད་1800 900ཅིག་སྤྲོད་དགོ། In the past, farmers used to start the paddy transplantation work by mid-May and it would go on till the end of July. But this year, due to less rainfall, most of the farmers have yet to start the work. According to the district administration, Dochukha Zomlingthang Ritsa and Chanyi Lungsigang Tashijong Chiwuks are facing acute water shortage. The government provided five water pumps to Guma Gewog and two to Tewang Gewog in Punakha district. According to the Agriculture and Livestock Minister, the government might have to procure and provide water pumps depending on the genuine requirement. The minister added that farmers need to focus on growing crops which require less water, harvesting rainwater and using drip irrigation system. ཆུ་གི་ལས་འགུལ་གྱི་ལྷན་ཐབས་འདི་ཏེ་ཅིག་ང་བཅས་ར་ཆར་ཆུ་གི་ཆུ། One of the additional irrigation water supply alternatives is to do rainwater harvesting. The other one is mulching, where plants can absorb the moisture. And another one is to drip irrigation system. ཆུ་གི་ཏེ་ནེམ་ནང་ལས་ཕར་འབད་བ་ཅིན་ཏེ་ཌིརིཔ་ཨི་རི་གེ་ཤཱན་ཟེར་ཆུ་ཐིགས་པ་སྦེ་འཛག་ཞིནམ་ལས་ཏེ་བདག་འཛིན་འཐབ་སྟེ་གི་སྦེ་ནེམ་འབད་ནི་འདི་ཨིན་པས་ཟེར་ཞུ་ནི་ལགས། According to the district administration, Punakha alone produces almost 11,550 metric tons of paddy every year. For Changa Dorji in Punakha, Tshering Zam, BBS News. In politics, the Bhutan Tendrel Party has declared its candidate for Paro Dokar Shaba constituency. 40-year-old Jigme has a master's in engineering from the University of Western Australia. Before joining the party, Jigme served as the senior manager of Bhutan Power Corporation. He also participated in the recent National Council elections as a candidate for Paro. Tuesdays will no longer be observed as dry days in the country. This means alcohol can be freely sold by restaurants, hotels, and other licensed businesses even on Tuesdays. The Ministry of Industry, Commerce and Employment says this decision has been made following requests from the business community as well as from the monitoring stakeholders. The Minister for Industry, Commerce and Employment says the ministry has been receiving requests from businesses all the time pleading to do away with the dry day policy. He shared this at the monthly meeting with business entities held last Friday, where the same appeal was proposed yet again. The minister shared that the request has been acknowledged. He added that this move is part of its initiative to update and improve the trade and industries regulations. People drink on Tuesday. It is just that they buy and take and drink. And also from our people working in that sector that who have to monitor, they were also expressing that it is very difficult to monitor because we do not have that many people to monitor and enforce. And meanwhile, what the seller and buyers are saying is on Tuesday also they are able to get alcohol, they are able to go and buy alcohol because strict monitoring has not been done. And then also because of the economic situation right now. According to the ministry, the new policy comes into effect from today. The news has been warmly received by businesses dealing in alcohol. For almost 3 years in the past, I have been struggling. So if the government allows us to sell alcohol on dry days, we would be really grateful since it will benefit us in paying the rent and utility bills like water and electricity bills. ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ། In my opinion, permitting the sale of alcohol during dry days is very beneficial for us. Firstly, we can pay the house rent from extra income we generate from selling alcohol. Secondly, when we accidentally sell alcohol on Tuesdays without realizing it's a dry day, we get fined an amount equivalent to 6 months' worth of our income, resulting in a significant loss. ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ ཉེས་བྱ་རེ་ཕོག་ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི། We are very happy with the lifting of the dry day. I don't feel the difference before the pandemic because we have more customers. However, with the fewer people visiting us today, we are facing difficulties. ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི། A few members of the public BBS talked to also shared similar views. ངེའི་ཁ་ཐུག་ལས་འབད་བ་ཅིན་ད་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད། From my perspective, I feel it's okay that there are no longer any dry days because people who drink manage to consume alcohol even during the dry days. Therefore, I support this decision. བཟོ་ད་པ་ཅིན་འདི་ངེའི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན། In my opinion, I feel that this decision will be beneficial for the bars and shopkeepers because I have witnessed those businesses being affected by a large number of people moving abroad. Therefore, if the dry day is lifted, I think the bar owners and shopkeepers can generate extra income. འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་འབྱུངམ་མས་ཟེར་ཨ་ནི་ཞུ་ནི་ཨིན། According to the old rule, any business entity selling alcohol on a dry day was liable to pay a fine equivalent to a daily minimum wage of 6 months or the previous year's business income tax, whichever is higher. Repeated offenders had their licenses cancelled for 3 years. The policy to observe every Tuesday as a dry day was put in place in 1999, but the reasons as to why are not known. For Karma Wangdi, this is Sherab Dorji, BBS News. As dusk settles over Paro, a group of street hawkers, mostly women, embark on their daily routine, ready to turn servings of tea and porridge into a thriving business. In this story, our Paro correspondent Namgay Wangchuk takes a look into the lives of these women and how a bowl of porridge has transformed lives and become the key to a brighter future. Among them is 37-year-old Sonam Lhamo, whose routine starts at 6 p.m. and takes tea and porridge worth 5,000 ngultrum to sell in Paro town. With her daughters by her side, they carry the goods to their stall, which is 3 kilometers from their home. Sonam arrives early to secure the best spot among the five vendors near the fuel station. རང་གི་སྤྲོ་བ་ཡོད་ངོ་མ་ཚ་ནི་འབད་བ་ཅིན་ཏེ་རང་གི་ཁྱིམ་ནང་ལས་བཟོ། With a little bit of hard work and determination, we can earn a decent income. We can make homemade delicacies like pickles and chili paste for sale. After considering our expenses, we manage to save about 3,000 daily, allowing me to save 30,000 monthly. ད་རེས་ཀྱི་ནང་འབད་བ་ཅིན་ཨེབ་ཅིག་སེབ་ཐར་ཊི་དེ་ཅིག་དེ་བཞག་ནི་གི་ཐོབ་པས་ལགས། Sonam is not alone in this venture. As the night unfolds, other street hawkers join her near the fuel station. ཐུགཔ་བཙོང་སྦེ་འོང་འབབ་དེ་ཚུ་ཚུ་ལགས། དེ་ར་བཙོང་བཙོང་ཙ། Selling porridge has become a lucrative venture for us. Sometimes we make up to 5,000 ngultrum, while on other days we can still earn a minimum of 2,000 ngultrum daily. These earnings support our households and provide savings for the future. ཏེ་ཁྱིམ་ནང་ཅ་ལ་ནི་ཏེ་ཨ་ཙི་ལི་མི་དེ་ཚུ་ཏེ་བེང་ལགས་སོ། And these enterprising women have found loyal customers who appreciate and enjoy the tea and porridge. Drinking porridge is a treat, and thanks to these street hawkers, we can indulge more often. It is a win-win situation for both parties. They can make money while we enjoy hot porridge and tea. After enduring exhausting trips, having the option to sip hot porridge is refreshing. Their closeness to the taxi stand is a great advantage. ཏེ་ཁོང་ནཱ་སྒོ་ར་ཁར་ཡོད་ནི་དེ་གིས་ང་བཅས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་དོ། As the night progresses, Sonam finishes her shift at around 2 in the morning, diligently cleaning her area before heading home to rest. And tomorrow, she will rise again, ready to repeat the cycle, fueled by the belief that little things can bring prosperity. For Namgay Wangchuk in Paro, Kinzang Lhaden, BBS News. Safety is becoming a growing concern in archery ever since the modernization of the national sport, with more and more people taking interest in compound bows that have more force and convenience than the traditional bamboo bows. Mishaps in the sport have also been on the rise. At Kesang Theri village in Samdrup Jongkhar, worried residents are calling for a new archery field to replace the one located right next to their community. This is the archery ground at Kesang Theri, which remains occupied almost every day, mostly after office hours. The ground is located just beside the road, making it risky while driving by and for people walking along the road. And at one end of the ground, just below the target, are a few houses which are also at risk. Although there hasn't been any fatal incident, residents say they are always afraid of getting hit by stray arrows. We are always worried that we may be hit by a stray arrow anytime. We also have domestic animals here. It is risky for them as well. It would be nice if the Thromde could construct a proper archery stadium. Many people are interested in playing archery. More than 20 people play archery here using compound bows. And more will take interest if we have a proper archery ground. People go for walks along this road, so we pause our game and wait till they have to pass by. Since the archery ground is located near the road and school vehicles ply from here, it is not convenient for them and to us as well. We would be grateful if we get a proper archery ground for both traditional and compound games. Kesang Theri is located on the outskirts of the Samdrup Jongkhar Thromde. Locals say the archery ground at Kesang Theri has been here for decades. People used traditional bows in the past, but games are now mostly played using compound bows. Meanwhile, Samdrup Jongkhar Thrompe Thinley Namgyal says the Thromde administration has plans to construct an archery ground and is currently looking for an ideal location to construct it. The arena will be located at a safe location and will be constructed within this financial year. For Kinley Wangchuk in Samdrup Jongkhar, this is Samten Dolkar for BBS News. Reminder of the headlines. National Assembly passes Pay Revision Bill of Bhutan 2023. Waste Management Training Center opens in the capital. And government decides to do away with dry day policy. Weather update from the National Center for Hydrology and Meteorology. The next three days will be partly cloudy to cloudy with light rain across the country. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. The Food Corporation of Bhutan notifies all the growers that auction yard Phuentsholing will be remaining closed on 8th of July 2023 owing to West Bengal election. Therefore, all are requested to refrain from bringing the R&R goods on the aforementioned date. They regret for the inconvenience caused. The Office of the Attorney General informs that they will be auctioning a Hyundai Tucson GLS full option model 2010 bearing the vehicle number BP1B 8472. Therefore, all interested bidders wishing to participate in the auction may call 02324604 or 77391992. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ཏེ་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the million fruit tree plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་ལུ་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། སྔོན་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་སྒར་ཕུབ་མི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་སྒར་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་ཌ་ལའི་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་འདི་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞྭམོ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་སྡེ་ཚན་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞྭམོ་གི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私はケンチョです。ケンチョと呼んでください。 Soy de Difensora de Paz. Y estoy estudiando el italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkha Lum Trongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་ད་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་བཅས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིནམ་ལས་ཏེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོ་པའི་བཀའ་གྲོས་ཞིནམ་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། ཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུས་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨ་ཙི་ཙི་ག་དེ་སྦེ་ཡུས་ཕུལ་ག་དེ་སྦེ་ཅིག་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོད་པ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ཊི་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuuns in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རནམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest national service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་དེ་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མེན། དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གརེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ར་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuun skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our King country, and people. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. The Food Corporation of Bhutan notifies all the growers that auction yard Phuentsholing will be remaining closed on 8th of July 2023 owing to West Bengal election. Therefore, all are requested to refrain from bringing the R&R goods on the aforementioned date. They regret for the inconvenience caused. The Office of the Attorney General informs that they will be auctioning a Hyundai Tucson GLS full option model 2010 bearing the vehicle number BP1B8472. Therefore, all interested bidders wishing to participate in the auction may call 02324604 or 77391992. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child